རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ས་གནས་ཐེམ་ཐད་ཁ་ལས་ཕར་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ཅི་ཁར་གནས་ཚུལ་འདི་ཞུ་གེ། ན་ཧིང་སྤྱི་ཟླ་བདུན་པ་ལས་དགུ་པ་ཚུན་དང་ཕྱདཔ་ད་སྤྱི་ཟླ་བཅུ་པ་ལས་12 པའི་གི་ནང་ལུ་རྒྱལ་ཁབ་མི་མང་གི་བུ་ལོན་འདི་ཏེ་དངུལ་ཀྲམ་ཐེར་འབུམ་བདུན་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གིས་ཟླཝ་གསུམ་གྱི་བར་ན་ཚར་རེ་བཏོན་མི་མི་མང་བུ་ལོན་གྱི་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་གི་སྤྱི་ཚེས་31ཚུན་མི་མང་གི་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་280དེ་ཅིག་ཡོདཔ་ཨིན་མས། ཏེ་བུ་ལོན་ཡོངས་བསྡོམས་ལས་བརྒྱ་ཆ་90འདི་ཕྱིའི་བུ་ལོན་ཚུ་ཨིན་མས། མི་མང་བུ་ལོན་ཟེར་མི་འདི་མི་ངོ་རྐྱང་དང་ཚོང་སྡེ་དེ་ལས་གཞན་མི་རྒྱལ་ཁབ་ཚུ་ལུ་གཞུང་གིས་ལོག་སྤྲོད་དགོ་པའི་མ་དངུལ་ལུ་གོ་ནི་ཨིནམ་ད་དེ་ཡང་ལས་འགུལ་ཚུ་འགོ་འདྲེན་འཐབ་ནི་གི་དོན་ལུ་ལེན་མི་འགན་ལེན་ཤོག་འཛིན་དང་སྐྱིན་འགྲུལ་ཚུ་ཚུདཔ་ཨིན་མས། ད་རེས་མི་མང་བུ་ལོན་ཡར་སེང་འགྱོ་མི་འདི་ཡང་ཕྱིའི་བུ་ལོན་དང་ནང་འཁོད་ཀྱི་བུ་ལོན་ཚུ་ཡར་སེང་འགྱོ་མི་དེ་གིས་ཨིན་མས། དེ་ཡང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་ལྔ་མ་ལངམ་ཅིག་དང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་གཉིས་ཀྱིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་250ལྷགཔ་ཅིག་ཡོད་མི་འདི་ནང་གཞུང་གི་བུ་ལོན་དངུལ་ཀྲམ་ཐེར་འབུམ་230མ་ལངམ་ཅིག་དང་མི་མང་ལས་འཛིན་གྱི་བུ་ལོན་དངུལ་ཀྲམ་ཐེར་འབུམ་13དེ་ཅིག་དེ་ལས་དངུལ་ཁང་ལྟེ་བ་གི་བུ་ལོན་དངུལ་ཀྲམ་ཐེར་འབུམ་10ཚུ་ཚུདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གཞུང་གི་བུ་ལོན་འདི་འཆར་དངུལ་ལས་སྣ་དང་གློག་མེ་ལས་འཛིན་དེ་ལས་གཞན་མི་སྐྱིན་འགྲུལ་ཚུ་ཚུད་དོ་ཡོདཔ་སྦེ་ཨིན་མས། མ་གཞི་གློག་མེ་དང་འབྲེལ་བའི་སྐྱིན་འགྲུལ་དངུལ་ཀྲམ་ཐེར་འབུམ་167ཡོད་མི་འདི་སྤྱི་ཟླ་བདུན་པ་ལས་དགུ་པ་ཚུན་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཕྱིའི་བུ་ལོན་འདི་གཙོ་བོ་ར་དངུལ་ཁང་ལྟེ་བ་གི་སྐྱིན་འགྲུལ་སྦེ་ཐེར་འབུམ་གསུམ་ལེན་མི་འདི་གིས་ཡར་སེང་སོང་སྟེ་ཡོདཔ་སྦེ་ཨིན་མས། ཏེ་ཕྱིའི་བུ་ལོན་མང་ཤོས་ཅིག་ར་རྒྱ་གར་གཞུང་ལས་ལེན་ཏེ་ཡོདཔ་ད་དེ་ཡང་རྒྱ་གར་གྱི་རུ་པི་ཐེར་འབུམ་160ལྷགཔ་ཅིག་ཡོད་མི་འདི་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་65མ་ལངམ་ཅིག་གི་རྩིས་ཨིན་མས། དེ་ལས་གཞན་མི་ཕྱིའི་བུ་ལོན་ཚུ་བརྗེ་སོར་འབད་བཏུབ་པའི་ཏི་རུ་ཚུ་ཨིནམ་ད་དེ་ཡང་ཡུ་ཨེསི་ཌོ་ལར་ཐེར་འབུམ་གཅིག་ལྷགཔ་ཅིག་གི་རྩིས་ཡོདཔ་ཨིན་མས། ཏེ་ན་ཧིང་ལོ་མཇུག་བསྡུ་བའི་སྐབས་འབྲུག་རྒྱལ་ཁབ་ཀྱི་བརྗེ་སོར་འབད་བཏུབ་པའི་ཏི་རུ་ཡོངས་བསྡོམས་ལས་མཐོ་ཤོས་ར་ཨེ་ཤི་ཡ་གོང་འཕེལ་མ་དངུལ་ལས་བརྒྱ་ཆ་16དང་འཛམ་གླིང་དངུལ་ཁང་ལས་བརྒྱ་ཆ་15ལེན་མི་འདི་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023དང་2024ལུ་ངོ་བོ་དང་སྐྱེད་སྦྲགས་ཏེ་བུ་ལོན་དངུལ་ཀྲམ་ཐེར་འབུམ་15དེ་ཅིག་ལོག་བཏབ་ཚུགས་པའི་རེ་བ་ཡོདཔ་སྦེ་ཨིན་མས། ཏེ་དེ་བཟུམ་སྦེ་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་28ལྷགཔ་ཅིག་ཡོད་ས་ལས་དངུལ་ཀྲམ་ཐེར་འབུམ་22ལྷགཔ་ཅིག་འདི་གཞུང་གི་འགན་ལེན་ཤོག་འཛིན་ཚུ་ཨིནམ་ད་དེ་ཡང་ལོ་གསུམ་དང་12ཀྱི་བར་ན་དུས་ཡུན་ཚང་དོ་ཡོདཔ་ཨིན་མས། དེ་བཟུམ་སྦེ་གཞན་མི་དངུལ་ཀྲམ་ཐེར་འབུམ་དྲུག་འདི་མཛོད་དངུལ་ཤོག་འཛིན་ཚུ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ད་རེས་མི་མང་བུ་ལོན་འདི་ཡར་སེང་སོང་སྟེ་ཡོད་རུང་ཕྱིའི་བུ་ལོན་མང་ཤོས་ཅིག་ར་གློག་མེ་དང་འབྲེལ་བའི་བུ་ལོན་ཚུ་འབདཝ་ལས་བུ་ལོན་གྱི་ཉེན་ཁ་འདི་འཛིན་སྐྱོང་འབད་ཚུགས་པའི་གནས་སྟངས་ནང་ཡོདཔ་སྦེ་ཨིན་མས། ད་རེས་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་བརྒྱ་ཆ་103ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལྕམ་སྒང་གི་བཙོན་ཁང་ལྟེ་བའི་ནང་ལས་བཙོན་པ་དྲུག་གིས་ཁོང་ར་གི་ཉལ་ཁང་གི་ཉལ་ཁྲི་གི་འོག་ལས་ས་དོང་སྤེལ་ཏེ་བྱོག་འགྱོ་ནི་གི་དཔའ་བཅམ་སྟེ་ཡོདཔ་ཨིན་མས། ཏེ་ཁྲིམས་གསུམ་འགག་པ་དང་འཁྲིལཝ་ད་བྱ་ངན་འདི་ཡང་སྤྱི་ཟླ་འདི་གི་སྤྱི་ཚེས་14ལུ་བྱུང་བའི་གི་ཤུལ་མ་དེ་གི་ནངས་པ་ར་ཧ་གོ་སྟེ་ཡོདཔ་ཨིན་མས། སྐྱེས་ལོ་30དང་50གི་བར་ན་འབད་མི་བཙོན་པ་ཚུ་གིས་ས་དོང་མི་ཊར་2བཏོན་ཏེ་འདུག་ཟེར་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་གནད་དོན་དེ་གི་སྐོར་ལས་གཞན་མི་བཙོན་པ་ཚུ་གིས་དབང་འཛིན་ཚུ་ལུ་གསང་བའི་སྙན་ཞུ་འབད་ནུག་ཟེར་ཨིནམ་ད་ད་རེས་གནད་དོན་དེ་གི་སྐོར་ལས་ཞིབ་དཔྱད་འབད་བའི་བསྒང་ར་འདུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་ཁྲིམས་མཐུན་དོ་དམ་ལས་བྲོས་བྱོལ་གྱི་གནོད་འགེལ་དེ་ཧེ་མ་གི་ཁྲིམས་ཚད་ལྷག་ལུས་ག་ཡོད་མི་གུ་ལུ་ཉེས་ཁྲབ་མི་དགོ་ཟེར་བཀོད་དེ་ཡོདཔ་ཨིན་མས། ནམ་རྒྱུན་ཕུན་ཚོགས་གླིང་ཁྲོམ་འདི་ཚ་དྲོད་རན་ཏོག་ཏོ་སྦེ་ཡོད་མི་དང་ཚོང་འབྲེལ་འཐབ་ས་གི་ས་གོ་གཙོ་བོ་ཅིག་ཨིནམ་ད་རྒྱལ་ཁབ་ནང་འཁོད་ཀྱི་ས་གནས་ཐེམ་ཐེ་ཁ་ལས་མི་ལེ་ཤ་ཅིག་ར་ཁྲོམ་འདི་ནང་འོང་དོ་ཡོདཔ་ཨིན་མས། དེ་གིས་སྦེ་ཕུན་ཚོགས་གླིང་ཁྲོམ་སྡེ་གིས་ད་རེས་ཀྱི་གཟའ་སྤེནམ་དང་ཉིམ་ལུ་ཕྱི་རུ་བཟའ་ཚང་གི་སྤྲོ་སྟོན་ལས་རིམ་ཅིག་འགོ་འདྲེན་འཐབ་ནི་སྦེ་འདུག། ཏེ་ལས་རིམ་འདི་ཡང་སོ་ནམ་དང་འབྲེལ་བའི་ལྟ་བཤལ་དང་ཆུ་ཁ་གི་སྤྲོ་སྟོན་ལས་རིམ་འདི་གིས་མི་ཚུ་གི་བར་ན་མཐུན་ལམ་དང་འབྲེལ་བ་ཡར་དྲག་བཏང་ནི་དང་ཆུ་ཁ་རྫོང་ཁག་གི་རྒེད་འོག་11ནང་ལས་ཐོན་མི་བཟའ་འཐུང་གི་ཐོན་སྐྱེད་ཚུ་སྟོན་ནི་གི་དོན་ལུ་དམིགས་གཏད་བསྐྱེདཔ་ཨིན་མས། ཕུན་ཚོགས་གླིང་ཁྲོམ་སྡེ་དང་འཁྲིལ་བ་ཅིན་ཕུན་ཚོགས་གླིང་གི་ཁྲོམ་འདི་རྒྱ་གར་གྱི་ས་མཚམས་དང་གཅིག་ཁར་འབྲེལ་ཏེ་ཡོདཔ་ལས་ཚོང་འབྲེལ་གྱི་ཐད་ཁར་རྒྱ་གར་གྱི་ཚོང་པ་ཚུ་དང་གཅིག་ཁར་དོ་འགྲན་འབད་དགོཔ་ཡོདཔ་སྦེ་བཤད་ཅི། དེ་གིས་སྦེ་ཕུན་ཚོགས་གླིང་ཁྲོམ་སྡེ་དང་ལུང་ཕྱོགས་ཚོང་དང་བཟོ་གྲྭ་ཚོགས་སྡེ་དེ་ལས་སོ་ནམ་ཚོང་འབྲེལ་ཡིག་ཚང་གི་ཧོངས་ལས་ལས་རིམ་འདི་འགོ་བཙུགས་ནི་སྦེ་མཉམ་འབྲེལ་འབད་དོ་ཡོདཔ་ཨིན་མས། ང་བཅས་ཀྱིས་འདི་འགྲན་བསྡུར་འབདཝ་ད་ལུ་ང་བཅས་རྐྱངམ་ཅིག་མ་ད་ཉེ་འདབས་ཀྱི་ཁྲོམ་ཨིན་ལགས། རྒྱལ་གོང་རྒྱལ་གོང་དང་གཅིག་ཁར་འབད་དགོ་པས། འབདཝ་ད་ལུ་མ་པ་ལས་སཱས་ཊེན་འབད་མི་ཚུགས་པས་ལགས། ཨ་ནི་འབདཝ་ད་ལུ་ང་བཅས་བལྟ་དགོ་མི་འདི་ར་ད་ལྟོ་ཧེ་མ་བཟུམ་སྦེ་ར་ལུག་འདི་གིས་སྦེ་ཆ་ཅིག་ནཱ་པ་ཙམ་འབད་ད་གེ་ལགས་མི་འདི་ལགས། ཊ་རའི་འབད་ད་གེ་ལགས་མི་འདི་FNO ལགས། ཏེ་ཕེ་མི་ལི་ནའིཊ་ཨའུཊ་སླབ་ད་ལུ་ང་བཅས་སྤྲོ་སྟོན་གྱི་ལས་རིམ་འབད་རུང་ག་ཅི་ར་འབད་རུང་ཨ་པ་ཨ་པ་སོ་སོ་སྦེ་འགྱོ་ནི། ཨའི་ཨའི་སོ་སོ་སྦེ་འགྱོ་མི། ཨ་ལུ་འདི་ཚུ་ཡང་ཅིན་ཁྱིམ་ནང་བཀོ་བཞག་ནི། ཡང་ཅིན་ཨ་ལུ་རྐྱངམ་ཅིག་བཏང་ད་ལུ་ཏེ་ཇ་ཆང་ནང་གནམ་མེད་ས་མེད་སི་ཊོང་སྦེ་ཕིལ་མི་འབད་ནི་མས་པ། ད་རུང་ལས་རིམ་འདི་གི་སྐབས་ལུ་ཕུན་ཚོགས་གླིང་ཟངས་མདོག་དཔལ་རི་དང་དེ་གི་ཉེ་འདབས་ལས་ཕར་ཆུ་ཁ་རྫོང་ནང་ལས་ཐོན་མི་ཐོན་སྐྱེད་ཚུ་འགྲེམས་སྟོན་འབད་ནི་དང་རང་ལུགས་ཀྱི་ལས་རིམ་ཚུ་ཕུལ་ནི་སྦེ་ཨིན་མས། ང་བཅས་ཀྱིས་འདི་ད་FNO གི་ནང་ལུ་ད་འགྲེམས་སྟོན་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱི་ཚོང་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལས་ཐོན་ཁུངས་ཡོད་མི་ཚུ་ཏེ་འགྲེམས་སྟོན་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ཏེ་ད་ང་བཅས་ཀྱི་ནོར་མཱལ་རེསི་ཊོ་རེནཊ་ནང་ཐོབ་མི་གི་ཏེ་ད་བཞེས་སྒོ་བཟུམ་ཅིག་མེན་པར་འབད་ཞིནམ་ལས་ནོར་མཱལ་རེསི་ཊོ་རེནཊ་ནང་ལུ་ཆང་ཐོབ་མི་བཟུམ་མེན་པར་འབད་ཞིནམ་ལས་ཨ་ཙི་ཅིག་མ་འདྲཝ་ཅིག་སྦེ། དཔེར་ན་སྟོང་པ་ཨ་རག་ཏེ་ང་བཅས་ཀྱི་དང་ཕུ་འདི་ནང་ལུ་ཕི་སིལ་ག་དེ་སྦེ་ཡོད་ལགས། ཏེ་འཐུངམ་ད་ལུ་འཛོམས་འདི་གིས་ག་དེ་སྦེ་འཐུངམ་སྨོ། ཤེས་རྟོགས་ག་དེ་སྦེ་འདུག་སྨོ། ད་ཨ་ནི་ཚུ་ཨིན་ཞུ་ནི་སྦེ། ཏེ་འདི་ནང་ལུ་དམིགས་ཡུལ་ངོ་མ་ག་ང་བཅས་ར་རྒེད་འོག་ནང་ལས་ཐོན་མི་གི་སོ་ནམ་དང་སྒོ་ནོར་གྱི་ཐོན་ཁུངས་འདི་ཚུ་དེ་ལས་ང་བཅས་ར་གི་ལམ་ལུགས་མ་འདྲཝ་ཏེ་གཡུས་ཁ་གི་འབད་ཐངས་བཅའ་ཐངས་འདི་ཚུ་ང་བཅས་ནཱ་ཕུན་ཚོགས་གླིང་ལུ་སྦེ་ཏེ་ས་མཚམས་ཁ་ལུ་སྦེ་ཏེ་མགྱོནམ་འདི་ཚུ་ཕར་ཕྱི་ཁ་ལས་འོང་མི་མགྱོནམ་ཚུ་ལུ་སྟོན་ནི་གི་གོ་སྐབས་ཅིག་མེན་ནོ་འདི་འགོ་འདྲེན་འཐབ་འཐབཔ་ཨིན་ལགས། ཏེ་འགོ་དཔོན་ཚུ་གིས་ད་ལས་ཕར་ལས་རིམ་འདི་ཟླ་རིམ་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། བདེ་སྲུང་རྒྱལ་ཡོངས་ཆུའི་ཞབས་ཏོག་ལས་འགུལ་གྱིས་རྩི་རང་པ་ཚ་གླིང་ལུ་འཐུང་ཆུ་གསརཔ་ཅིག་བཏོན་པའི་གི་ཤུལ་གཡུས་ཚན་འདི་ནང་གི་མི་སེར་ཚུ་འཐུང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་ཡོདཔ་ལས་སེམས་དགའ་སྟེ་འདུག། ད་རུང་འཐུང་ཆུ་བཏོན་མི་དེ་གིས་གཡུས་ཁ་གི་མི་ཚུ་གི་ཚོད་བསྲེ་གི་ཐོན་ཤུགས་ཡར་དྲག་བཏང་ནི་ནང་ཡང་ལྷན་ཐབས་བྱུང་སྟེ་ཡོདཔ་སྦེ་བཤད་ཅི། པ་ཚ་གླིང་སྨད་དང་རྩ་དཀར་གླིང་གཡུས་ཚན་ནང་ལུ་འཐུང་ཆུ་གསརཔ་འདི་སྤྱི་ལོ་2022ལས་འགོ་བཙུགས་ཏེ་ཡོདཔ་ལས་ཧེ་མ་ལོ་ངོ་བཅུ་ཕྲག་ལས་བཅད་དེ་ཆུའི་ཀ་ལི་ནང་ཆུ་འོང་ནི་མེད་མི་འདི་ད་རེས་འབད་བའི་སྒང་ལས་འཐུང་ཆུ་མ་ཆད་པར་འོང་དོ་ཡོདཔ་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་གིས་གཙང་སྦྲ་འཕྲོད་བསྟེན་བསྟེན་ནི་དང་སྒོ་ནོར་སེམས་ཅན་ཚུ་གསོ་ནི་གི་དོན་ལས་ཡང་ཆུ་མ་ལ་ལངམ་སྦེ་ཐོབ་ཅི་ཟེར་ཨིན་མས། ད་རུང་གཡུས་ཁའི་མི་ཚུ་གིས་ཆུ་ལྷག་ཐོན་མི་དེ་གིས་ཚོད་བསྲེ་གི་ལཱ་དང་ཨ་ལན་ཅི་གི་ལཱ་འབད་ནི་ནང་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ནི་ཆུ་ཆུང་ཀུ་ཅིག་ཕར་ལུ་ཏེ་ནང་བཞིན་ཆབ་ཆབ་ཏེ་ཆུ་རུད་ཀྱིས་ཕྱག་འབད་བ་ཕྱག་འབད་ད་ཡི། ཏེ་དེ་ཤུལ་མ་འདི་ཏེ་གླང་པོ་ཆེ་ཐོན་སྦེ་པའིཔ་འདི་ཚུ་ག་ར་མེདཔ་བཏང་ཞིནམ་ལས་ཏེ་ཆུ་མེད་པར་བར་སྐབས་ཅིག་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ནཱ་སྒོ་ཁར་ཚུན་ཚོད་སྐྱེ་གནང་ནི་འདི་གིས་ང་བཅས་ཏེ་འཐུང་ནི་དང་ཏེ་ཚོད་བསྲེ་ལྡུམ་ར་ལུ་གནམ་མེད་ས་མེད་ལ་ཕན་ཐོགས་ཡོད་ཟེར་ཞུ་ནི་ལགས། ཆུ་ཨ་ཙི་རེ་ཐོན་པ་ཨ་ནི་ཡང་སྐམ་འགྱོ་ཟླ་བ་གཉིས་པ་གསུམ་པ་ལུ་མ་པ་ལས་མི་མི་འོང་ལགས། ད་འབདན་འདི་ཏེ་མངའ་བདག་རིན་པོ་ཆེ་བཀའ་དྲིན་གྱིས་གནམ་མེད་ས་མེད་སྐྱིད་ཏོང་ཏོ་ཡར་སོ་ཡི་ལགས། ཀོ་པི་ལོ་ཀེ་བ་ཨ་ཙི་རེ་བཙུགས་དོ། ཨ་ལན་ཅི་འདི་ཚུ་ཨ་ཙི་རེ་ལགས། ཧེ་མ་དང་ཕྱདཔ་ད་འདི་ཏེ་ད་ལོག་ད་གསུམ་ད་གི་ར་ཌའིས་ཞུ་དོ་ལགས། བདེ་སྲུང་དང་ཏེ་འགྲོ་གཞུང་ཞབས་ཀྱི་ཡར་ལས་ང་བཅས་ལུ་ཨ་ནི་བཟུམ་དཀའ་ངལ་སེལ་གནངམ་ད་ལུ་ད་ལྟོ་གི་འབདཝ་ད་ལུ་གཙང་སྦྲ་འཕྲོད་བསྟེན་སྦེ་ར་ཨ་ཙི་བསྟེན་ཚུགས་པས་ལགས། ཧེ་མ་དང་ཕྱདཔ་ད་ལུ། ཏེ་དངུལ་ཀྲམ་ས་ཡ་3་དེ་ཅིག་གནས་པའི་འཐུང་ཆུའི་ལས་འགུལ་དེ་གིས་པ་ཚ་གླིང་སྨད་དང་རྩ་ཁ་གླིང་གཡུས་ཚན་གྱི་ཁྱིམ་གུང་པ་46ལུ་ཕན་ཐོགས་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ནངས་པ་རང་ཟླ་12པའི་ཉེར་1ལྷག་པའི་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི། གཉེན་རྐྱབ་ནི་དང་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་དང་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི། གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི། རིག་གནས་ཡིག་རྩིས་ལྷབ་ནི་དང་ཨ་ལུའི་རྩེད་འགྲན་འབད་ནི། དེ་ལས་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཕུན་ཚོགས་གླིང་ཞིང་སྒྲུབ་ཚོགས་པ་གི་འགོ་འདྲེན་ཐོག་ལོ་ལྟར་དུས་ཆེན་ཞིང་སྒྲུབ་ཐེངས་དྲུག་པ་དེ་རང་ཟླ་དང་པའི་ཚེས་3ལས་10 སྤྱི་ཟླ་2པའི་སྤྱི་ཚེས་12ལས་19ཚུན་ཕུན་ཚོགས་གླིང་ཀ་བྲེ་ཏ་ལུ་ཐར་པ་གླིང་གི་བླམ་མཁན་ཆེན་ཚེ་དབང་དབུ་བཞུགས་ཀྱི་ཐོག་ཚོགས་གནང་ནི་ཨིནམ་ལས་རྒྱ་འབྲུག་གི་ས་མཚམས་ནང་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་གི་སྐབས་ལུ་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་མི་སྦྱིན་བདག་དང་གཞན་ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17610637ནང་ལུ་འབྲེལ་བ་འཐབ་གནང་ཟེར་མས། ཡོངས་འབྲེལ་ཐོག་ལུ་ཉེན་སྲུང་ཡོད་པ་ཅིན་ཁྱིམ་ནང་སྡོད་རུང་ཉེན་སྲུང་ཡོདཔ་ཨིན། ཁྱོད་ར་ཡོངས་འབྲེལ་ལག་ལེན་འཐབ་ནི་ལྷབ་པའི་ནམ་དུས་ལུ་ཡོངས་འབྲེལ་ཐོག་གི་ཉེན་སྲུང་འདི་ཚུ་གནམ་མེད་ས་མེད་ཁག་ཆེ་དྲགས་ཨིན། ཡོངས་འབྲེལ་ཐོག་གི་ཉེན་ཁ་ལ་ལུ་ཅིག་བཤད་པ་ཅིན། མི་སྡེའི་བརྡ་བརྒྱུད་དང་རྩེདམོ་རྩེ་ནི་དེ་ལས་བརྡ་འཕྲིན་བཏང་སའི་ས་གོ་ནང་ལས་ཕར་མི་ཚུ་གིས་འདོད་སྤྱོད་ཀྱི་དོན་ལུ་ཚ་གང་དོ་ཡོདཔ་ཨིན། འཆལ་སྤྱོད་དང་སྡང་སེམས་ཡང་ན་འཐབ་རྩོད་ཀྱི་རང་བཞིན་བཟུམ་གྱི་གནོད་པ་ཅན་གྱི་དོན་ཚན་ཚུ་ལུ་གོམས་གཤིས་ཚུདཔ་ཨིན། མཉམ་རོགས་དང་མི་ངོ་མ་ཤེསཔ་ཚུ་གིས་གློག་ཐོག་དབང་བཙོང་འབད་ནི་ཡོད། རང་གི་བརྡ་དོན་དང་འདོད་སྤྱོད་ཀྱི་པར་ཡང་ན་གློག་བརྙན་ཚུ་གཞན་ལུ་སྤེལ་ཏེ་དོགས་ས་འཚོལ་ནི་ཡོད། ཁྱོད་ཀྱིས་ཁྱོད་ར་ཉེན་སྲུང་ཡོདཔ་སྦེ་བཞག་དགོ། དེ་ཡང་ཁྱོད་ར་གི་བརྡ་དོན་འདི་སྒེར་དོན་སྦེ་བཞག་ནི། པར་དང་བརྡ་དོན་ཚུ་ཡོངས་འབྲེལ་ཐོག་ལུ་སྤེལ་བཏུབ་མི་བཏུབ་ཁྱོད་རའི་ཕམ་དང་རྒན་ཤོས་ཚུ་ལུ་བསྟུན་གྲོས་རྐྱབ་ནི། ཡོངས་འབྲེལ་ཐོག་ལུ་ཁྱོད་ར་གིས་མ་དགའ་མི་མཐོང་ནི། ཡང་ན་ཁྱོད་ཀྱིས་ངོ་མ་ཤེས་མི་གིས་ཁྱོད་སྟབས་མ་བདེཝ་བཟོ་ནི་དང་ཉེན་སྲུང་མེདཔ་བཟོ་ནིའི་བརྡ་འཕྲིན་ཚུ་བཏང་པ་ཅིན་དེ་འཕྲོ་ལས་ཁྱོད་རའི་ཕམ་དང་བློ་གཏད་ཀྱི་རྒན་ཤོས་ཚུ་ལུ་སླབ་དགོཔ་ཨིན། ཁྱོད་རའི་ངོ་མ་ཤེས་མི་མི་གིས་ཆ་རོགས་བཟོ་གེ་ཟེར་སླབ་ནི་ཚུ་ལུ་ཁ་བཟེད་ནི་མི་འོང་། ཡོངས་འབྲེལ་ཐོག་ལུ་ཡོད་མི་ག་ར་གིས་ཁོང་འདི་དང་འདི་ཨིན་ཟེར་སླབ་ཚད་ཅིག་མི་བདེན་ཟེར་ཧ་གོ་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་10981དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅིཕ་ལེ་བར་ཨེཌ་མི་ནིས་ཊེ་ཊར་ལས་གནང་བ་མེད་པར་ཕྱི་རྒྱལ་ལས་རྒྱལ་ཁབ་ནང་ལུ་ལཱ་འབད་བར་འཁྱིད་འོང་མི་ཚུ་ལས་གཡོག་སྤྲོད་མི་ཚུ་གིས་བར་ན་སྤོ་སོར་འབད་ནི་དང་ལཱ་གི་ས་གནས་དེ་ལས་རང་རང་ས་གི་ལཱ་གཡོག་ཚུ་བསྒྱུར་བཅོས་ག་ནི་ཡང་འབད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ལཱ་འབད་ཆོག་པའི་ཆོག་ཐམ་ནང་ལུ་འཁོད་དེ་ཡོད་བཞིན་དུ་ལས་གཡོག་སྤྲོད་མི་ཚུ་གིས་བར་ན་དང་ས་གནས་ཚུ་ཕར་ཚུར་སོར་ནི་དེ་ལས་ཁོང་ར་གི་ལཱ་འགན་ཚུ་སོར་ས་མཐོང་པ་ཅིན་བྱ་ངན་འདི་ཉེས་ཁྲིམས་དབྱེ་རིམ་བཞི་པ་ནང་ཚུདཔ་ཨིན་ཟེར་ཨིན་མས། གལ་སྲིད་རྫོང་ཁག་ནང་འཁོད་གནས་སྐབས་ཅིག་གི་དོན་ལུ་ལས་མི་ཚུ་ཕར་ཚུར་བཏང་དགོ་པ་ཅིན་ལས་མི་ལས་ཁུངས་ལས་གནང་བ་དགོཔ་དང་དེ་བཟུམ་སྦེ་གཏན་འཇགས་སྦེ་ལས་གཡོག་སྤྲོད་མི་དང་ས་གནས་སོར་དགོ་པ་ཅིན་ལས་མི་ལས་ཁུངས་དང་ཕྱི་མི་ནང་བཅུད་ལས་ཁུངས་གཉིས་ཆ་ར་ལས་གནང་བ་ཚུ་དགོ་ཟེར་ཨིན་མས། གནས་སྐབས་ཡང་ན་གཏན་འཇགས་སྦེ་ར་ལས་མི་གསོ་དགོ་པ་ཅིན་ཞུ་ཡིག་ཚུ་ཡོངས་འབྲེལ་ཐོག https://blmis.gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2332607དང་ཡང་ན་གློག་འཕྲིན་ཁ་བྱང་dol@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུའི་འགྲུལ་འཛིན་ཌེ་ཊ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་གློག་རིག་ཡོངས་འབྲེལ་ཌེ་ཊ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་གློག་རིག་གླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། གློག་རིག་གླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་གློག་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། གླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་གློག་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་ཌེ་ཊ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་ཌེ་ཊ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་གློག་རིག་གླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་གློག་རིག་གླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་གློག་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་ཞུ་འདོད་གློག་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་གློག་རིག་གླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྱུང་བཞི་ནང་ལས་བྱ་སྒོ་ནང་ཚུན་གྱི་གློག་ཐག་ཀེ་བི་11འབད་མི་དེ་སྤྱི་ཟླ་2པའི་སྤྱི་ཚེས་3དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་སྤམ་མཚོ་དང་མདོ་སྡེ་བྲག་བྱ་སྒོ་ནང་དེ་ལས་བདེ་ཆེན་ཆོས་གླིང་དགོན་པ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་མི་དེ་ལུ་དེ་ལུ་ཡོངས་ཀྱིས་གཟིགས་པ་བཞེས་གནང་ཟེར་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་24ལས་S24 སི་རིསི་འགྲུལ་འཕྲིན་ཚུ་ཉོ་ནི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནིའི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། སྤྱི་ཟླ་དང་པའི་སྤྱི་ཚེས་24ལས་31ཚུན་ཚོང་མགྲོན་པ་ཚུ་གིས་གོང་འཁོད་འགྲུལ་འཕྲིན་ཚུ་བདག་བཟུང་འབད་བ་ཅིན་ཀེཤ་བེཀ་དངུལ་ཀྲམ་5000ཐོབ་ཚུགས་ཟེར་ཨིན་མས། དེའི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལུ་དངུལ་ཀྲམ་10000རེ་སྔོན་སྤྲོད་འབད་ཐོག་ལས་འགྲུལ་འཕྲིན་འདི་བདག་བཟུང་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་གི་ཕེསི་བུཀ་པེཇ་དང་ཨིནསི་ཊ་གརམ་སེམ་སུང་བྷུ་ཊཱན་ནང་ལུ་གཟིགས་ནི་དང་ཡང་ཅིན་77812900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་སྤྱི་ཟླ་2པའི་སྤྱི་ཚེས་1ལས་5ཚུན་བོང་ཀོ་རྒེད་འོག་སྦས་ཡུལ་ཀུན་བཟང་བྱེ་མའི་ཆུ་གནས་ནང་ལུ་སྦེ་ཐར་པ་གླིང་གི་བླ་རབས་དགུ་པ་མཁན་ཆེན་ཚེ་དབང་བསོད་ནམས་ཀྱི་དབུ་བཞུགས་ཀྱི་ཐོག་ལོ་ལྟར་བདེ་ཆེན་ཞིང་སྒྲུབ་དང་བར་དོའི་ཐོས་གྲོལ་གྱི་ཁྲིད་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17241995དང་177022286གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེའི་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729603དང་སྨན་བྱིན་མི་དང་གཅིག་ཁར་91952324358དང་དེ་ལས་སྨན་གཡོགམ་དང་གཅིག་ཁར་91993446902་3གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་02-322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། རྣོ་ནུས་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ་ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀིན་ཟུག་ཅང་། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་བྲི་ནི་བཅའ་ནི་འདི་ཚུ་བྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགས་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་ད་གེ། ཡ་ཡ། ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གི་ཤོག། ཡ། ཡ་ཧེཌ་ཤོཊ་ཤེས། ཨ་ཁུ་ཨ་ཙི་ཅིག་སྤོ་ཤིག། ཡ་ཆེ་ཧེཌ་ཤོཊ། ཡ་ཆེ་ཡ། ཨ་ཁུ། ཡ་ཆེ། ཨ་ཁུ་སྐུ་མཆོད་པ་ཡོད། ང་ལུ་ཅཱནསི་ཅིག་དེ་གནང་ཝེ། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུདཔ་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ཁ་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། དགོ་དགོ་པའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་ཝའི། ད་མི་འདི་ད་ང་སྦོམ་ཡར་སོ་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འབད་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་ཝའི། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ་ཨ་ཁུ། ཨ་ནཱ་ཁོ་ཨིན་ཟེར། ཨོའི་ག་དེ་སྦེ་ལོ་ཁྱོད་ཀྱིས། ཨོའི་ཁྱོད་ལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིད་ས་འགྱོ་མི་ཅིག་བཟུམ་མཐོངམ་མས་ཡ། ཧ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་འབད་མི་བཏུབ་ཟེར་བཏུབ་ག། ཁ་ཡི་ཝེ། མི་ཁམས་ལོག་པའི་སར་འབད་བཞག་ཡང་འགྱོ་རོགས་ཟེར་སྟོན་པས། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤི། མ་འབད་མེ། མ་འབད་ཤི། མ་འབད་ཤི། ཨའུ། མ་འབད། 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 ཤུ་དུཤ་ཚུ་ཨ་དུཤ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 ་ཆུ། ཤོ་འདི་གིས། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་ཟ་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་གེ་ཡ། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངམ་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་ལས་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་རེ་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མེད་དེ། ཁྱོད་ཨའི་དང་ཨ་པ་གིས་གདེང་ཚོད་ར་རེ་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངུ་མས་ཟེར་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཤི་དོ་ཨེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གི་ནང་རྩེདམོ་རྩེ་དགོ་པས། ད་ལྟོ་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འོང་པ་ཅིན་ང་ར་འདི་གི་འབད་དེ། མོ། ཤོག་འདི་གི། འདི་གི་ཤོག། ཤོག། ཁྱོད་ཀྱིས་མེན་ཁྱོད། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝེ། ཨ་ཁུ་གིས་ལགཔ་ག་ཏེ་གུ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། ས་ཐོབ་གུ་བཟུང་། དེ་ལས་ལགཔ་ཨེ་ཙི་ལུ་དཀྲོག། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གུ་ཏེ་འདི་མི་དཀྲོག་པས་གོ། མི་དཀྲོག་པས་ཝེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་འདི་གིས་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱེ་ས་སྦོམ་སྦེ་ར་སྐྱེ་ནི་མས། ད་སྐྱེ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་ལ་མ་ཨཔ་འདི་ངེའི་ཀའི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀའི་ཅིག་བཅག་བཅག་པ་ཡི་ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བྱུང་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ་ཨ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤེ་ཨ་ནི་སྐར་མ་འདི་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་ངན་ཕྱི་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤལ་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་འདི་ཁ་ལུ་ཡང་ང་བཟུམ་སྦེ་དཀའ་ངལ་བྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོང་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་འདི་གི་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅེ་ཅེ། མ་ཟ་ཐུབ་ག་ཤིག། ད་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག་བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་སོང་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས། ཏེ་ལྟོ་གོ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། ལྟོ་གོ་ཤིག། ཁའི་ཝེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལོ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཕྱེད་ལས་རྐྱབ་སྡོད་ནུག་པ་ཏེ་ང། ང་དེ་མི་བློ་ཁེལ་མི་ཁེལ་བས། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ན། ཨ་ལོ་འདི་དཀའ་ངལ་ནང་ལས་མ་བཏོན་པར་ནད་ལུས་ལས་ཆད་པའི་གི་བུ་ཅིག་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པར་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་ཏེ་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཕངས་སེམས་མེད་པའི་གི་ལོ་རྒྱུས་མེན་མས། བློ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝེ། བློ་བཙོང་པ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེ་ས་ཅིག་ཁར་སྐྱེ་ཐུག་ས་ཅིག་ཁར་ཐུག་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚར་ཚར་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅི་ནཱ་སྡོད་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལས་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་ག་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཨིནམ་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ་ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་ད་བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གི་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་མེན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཚོད་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ཚང་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཇོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཇོ། སྐུ་མཁྱེན་གསུངས་ཅི་ད་ཨ་ཇོ། ག་ཅི་གི་སྐུ་མཁྱེན་གསུངས་ཅི། སྐུ་མཁྱེན་གསུངས་ཅི་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ད་ལུ་སོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རེས་ཁྱོད་ཕམ་ནི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝའེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝའེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝའེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོར་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་བྱོག་ཐལ་རུང་ཁྲིམས་ལས་བྱོག་མི་ཐལ། ཁྲིམས་ལས་བྱོག་ཐལ་རུང་ལས་ལས་བྱོག་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་མེད། ཁོ་ཁྱིད་ཤིག། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐེབས་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱིས་བུ་འདི་ཡང་སྨན་ཁང་ཅིག་ནང་བསྟན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུར་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་དེ་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅུག་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་གསུངས་ཏེ་གཞིས་ཁོངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་འབབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། གཉིད་ལམ་ནང་ལུ་མི་དགའ་བའི་སེམས་ཀྱི་ཆ་རོགས་ཁྱོད་མེད་ན། ཁྱོད་མེད་ན། མི་ཁྲོམ་འཛོམས་པའི་སྦུག་ལུ་ནི་གི་མི་ཁ་ཧིང་ཁ་ཁྱོད་ལས་འབད། ཁྱོད་ར་ལས་འབད། དུས་ནམ་ར་འབད་རུང་ས་ག་ཏེ་འགྱོ་རུང་ཁྱོད་ཨིན། ཁྱོད་ར་ཨིན། ཧཱ་རབ་སྡེ་གྲྭ་ཚང་ནང་དགེ་སློང་ནང་འཛུལ་ཞུགས་འབད་ནིའི་གོ་སྐབས་ཡོདཔ་ལས་ཨ་ལུའི་ཕམ་ཚུ་གིས་རང་སོའི་ཨ་ལུ་སྐྱེས་ལོ་10ལས་20ནང་འཁོད་པའི་མི་ཚུ་གི་དོན་ལུ་གོ་སྐབས་ལེན་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་1ལས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་དགེ་སློང་ནང་འཛུལ་ཞུགས་འབད་བའི་སྐབས་ལུ་དགེ་སློང་གི་ན་བཟའ་དང་ཞལ་ཆས་དང་ཞལ་རས་དེ་བཟུམ་སྦེ་གདན་དང་མལ་ཆ་ལ་སོགས་པའི་མཁོ་ཆེ་བའི་མཐུན་རྐྱེན་ཚུ་ག་ར་གྲྭ་ཚང་གི་ཧོངས་ལས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་1765*0121ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོ་མཇུག་བསྡུ་ཁམས་ཅིག་ཁར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གཉིས་གཅིག་བསྡོམས་འབད་ཚར་བའི་ཤུལ་ལས་དུས་ཅི་སྤྱི་ཟླ་དང་པ་ལས་སི་ཨེསི་ཨའི་གི་སྐྱིན་འགྲུལ་གྱི་གནས་བསྡུ་ཚུ་འབྲུག་གོང་འཕེལ་དངུལ་ཁང་གི་སི་བེསི་སིས་ཊེམ་ནང་ལུ་སྤོ་ཡོདཔ་བཞིན་དུ་སྤྱི་ཟླ་དང་པའི་སྤྱི་ཚེས་30ལས་རྒྱལ་ཁབ་ཀྱི་ས་གནས་ཁག་གི་འབྲུག་གོང་འཕེལ་དངུལ་ཁང་གི་འབྲེལ་གཏོགས་ཚུ་ནང་ལས་སི་ཨེསི་ཨའི་གི་སྐྱིན་ཚབ་ལེན་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སི་ཨེསི་ཨའི་ཚོང་མགྲོན་པ་ཡོངས་ཀྱིས་སྐྱིན་ཚབ་བཏབ་ནི་གི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་རྒེད་འོག་ས་ཁོངས་ཀྱི་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་རང་སོའི་སྐྱིན་ཚབ་ཚུ་འགྲུལ་འཕྲིན་རིམ་ལུགས་ཨི་པེ་གི་ཐོག་ལས་བཏབ་ཚུགས་ནི་དང་ཡང་ཅིན་Farmers Outreach Bankingགི་སྐབས་རང་སོའི་ཉེ་འདབས་ཀྱི་རྒེད་འོག་ཚུ་ནང་ལུ་འགྱོ་ཞིནམ་ལས་བཏབ་རུང་བཏུབ་ཟེར་ཨིན་མས། ད་རུང་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་ལས་Other Bill and Miscellaneousཟེར་མི་གི་ཐོག་ལས་སྐྱིན་ཚབ་བཏབ་ནི་ཡོད་མི་དེ་ད་ལས་ཕར་ལག་ལེན་མི་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་དེ་གི་ཐོག་ལས་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་14250དང་158ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་དང་རྒེད་འོག་ས་ཁོངས་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུ་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་19ལས་ཐོད་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1780421དང་171504_4ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་དབྱང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་Duty Free Shopping Bagsབཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་12ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོའི་སྒྲིང་ཁྱིམ་ནང་ཨ་ལུ་མི་ནི་ཡམ་གྱི་ལྕེ་རྐྱབ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོག་དབང་བཙོང་ཡང་ན་ཡོངས་འབྲེལ་དབང་བཙོང་འདི་བརྡ་བརྒྱུད་ཀྱི་ཐོག་ལུ་བྱུང་བའི་དབང་བཙོང་ཅིག་ཨིན། འདི་ནང་ལུ་ཁྱོད་ར་དང་ཡང་ན་ཁྱོད་ཀྱི་ངོ་ཤེས་མི་ཚུ་གི་སྐོར་ལས་དམའ་ཕབ་རྐྱབ་ནི་དང་ཡང་ན་ངོ་ཚ་བཅུག་ནིའི་དོན་ལུ་མི་མང་བརྡ་བརྒྱུད་ནང་ལས་ཕར་བཙུགས་ནི། མི་མང་ལུ་མ་བདེན་པའི་བསམ་འཆར་བཤད་དེ་ཁྱོད་ངོ་ཚ་བཅུག་སྟེ་དམའ་ཕབ་རྐྱབ་ནི་ཚུ་ཨིན། ཁྱོད་དབང་བཙོང་འབད་ཡོད་པ་ཅིན་དབང་བཙོང་འབད་སའི་འཆར་སྒོ་ནང་ལས་ཕྱིར་ཐོན་སྦེ་འགྱོ་དགོ། བརྡ་འཕྲིན་དང་ཡང་ན་གློག་འཕྲིན་ཚུ་བསྡུ་བཞག་ཞིནམ་ལས་རྒྱུན་ཤོག་ཚུ་ལུ་སྟོན་དགོ། དབང་བཙོང་འབད་མི་ཚུ་ལུ་ལན་མ་རྐྱབ་པར་གློག་འཕྲིན་དང་ཡང་ན་བརྡ་འཕྲིན་ཚུ་བཀག་བཞག་དགོ། ཁྱོད་ར་གི་བློ་གཏད་ཚུགས་པའི་མི་ལུ་བསྟུན་གྲོས་རྐྱབ་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་འཕྲིན་ཨང་10980དང་ཡང་ན་རྒྱལ་གཞུང་འབྲུག་གི་འགག་སྡེ་ནང་ 113། རྒྱལ་ཡོངས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ཡང་ན་ན་གཞོན་ལམ་སྟོན་ནང་1257ནང་བརྒྱུད་འཕྲིན་བཏང་གནང་། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་སྤྱི་ཟླ་བདུན་པ་ལས་དགུ་པ་ཚུན་དང་ཕྱདཔ་ད་སྤྱི་ཟླ་བཅུ་པ་ལས་བཅུ་གཉིས་པའི་ནང་ལུ་རྒྱལ་ཁབ་ཀྱི་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་བདུན་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་ཁབ་ནང་ལུ་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་དོན་ལས་ལྷན་རྒྱས་གཞུང་ཚོགས་ཀྱིས་ཡན་ལག་ཚོགས་ཆུང་ཅིག་གཞི་བཙུགས་འབད་ནུག། གནས་ཚུལ་ཁ་གསལ་སྦེ་ཞུ་གེ། ན་ཧིང་སྤྱི་ཟླ་བདུན་པ་ལས་དགུ་པ་ཚུན་དང་ཕྱདཔ་ད་སྤྱི་ཟླ་བཅུ་པ་ལས་བཅུ་གཉིས་པའི་ནང་ལུ་རྒྱལ་ཁབ་ཀྱི་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་བདུན་མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གིས་ཟླཝ་གསུམ་གྱི་བར་ན་ཚར་རེ་བཏོན་མི་མི་མང་བུ་ལོན་གྱི་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་གི་སྤྱི་ཚེས་31ཚུན་མི་མང་གི་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་280དེ་ཅིག་ཡོདཔ་ཨིན་མས། བུ་ལོན་ཡོངས་བསྡོམས་ལས་བརྒྱ་ཆ་90འདི་ཕྱིའི་བུ་ལོན་ཚུ་ཨིན་མས། མི་མང་བུ་ལོན་ཟེར་མི་འདི་མི་ངོ་རྐྱང་དང་ཚོང་སྡེ་དེ་ལས་གཞན་མི་རྒྱལ་ཁབ་ཚུ་ལུ་གཞུང་གིས་ལོག་སྤྲོད་དགོ་པའི་མ་དངུལ་ལུ་གོ་ནི་ཨིནམ་ད་དེ་ཡང་ལས་འགུལ་ཚུ་འགོ་འདྲེན་འཐབ་ནི་གི་དོན་ལུ་ལེན་མི་འགན་ལེན་ཤོག་འཛིན་དང་སྐྱིན་འགྲུལ་ཚུ་ཚུདཔ་ཨིན་མས། ད་རེས་མི་མང་བུ་ལོན་ཡར་སེང་འགྱོ་མི་འདི་ཡང་ཕྱིའི་བུ་ལོན་དང་ནང་འཁོད་ཀྱི་བུ་ལོན་ཚུ་ཡར་སེང་འགྱོ་མི་དེ་གིས་ཨིན་མས། དེ་ཡང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་ལྔ་མ་ལངམ་ཅིག་དང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་གཉིས་ཀྱིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་250ལྷགཔ་ཅིག་ཡོད་མི་འདི་ནང་གཞུང་གི་བུ་ལོན་དངུལ་ཀྲམ་ཐེར་འབུམ་230མ་ལངམ་ཅིག་དང་མི་མང་ལས་འཛིན་གྱི་བུ་ལོན་དངུལ་ཀྲམ་ཐེར་འབུམ་13དེ་ཅིག་དེ་ལས་དངུལ་ཁང་ལྟེ་བ་གི་བུ་ལོན་དངུལ་ཀྲམ་ཐེར་འབུམ་10ཚུ་ཚུདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གཞུང་གི་བུ་ལོན་འདི་འཆར་དངུལ་ལས་སྣ་དང་གློག་མེ་ལས་འཛིན་དེ་ལས་གཞན་མི་སྐྱིན་འགྲུལ་ཚུ་ཚུད་དོ་ཡོདཔ་ཨིན་མས། མ་གཞི་གློག་མེ་དང་འབྲེལ་བའི་སྐྱིན་འགྲུལ་དངུལ་ཀྲམ་ཐེར་འབུམ་167ཡོད་མི་འདི་སྤྱི་ཟླ་བདུན་པ་ལས་དགུ་པ་ཚུན་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཕྱིའི་བུ་ལོན་འདི་གཙོ་བོ་ར་དངུལ་ཁང་ལྟེ་བ་གིས་སྐྱིན་འགྲུལ་སྦེ་ཐེར་འབུམ་གསུམ་ལེན་མི་དེ་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཕྱིའི་བུ་ལོན་མང་ཤོས་ཅིག་ར་རྒྱ་གར་གཞུང་ལས་ལེན་ཏེ་ཡོདཔ་ད་དེ་ཡང་རྒྱ་གར་གྱི་རུ་པི་ཐེར་འབུམ་160ལྷགཔ་ཅིག་ཡོད་མི་འདི་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་65མ་ལངམ་ཅིག་གི་རྩིས་ཨིན་མས། དེ་ལས་གཞན་མི་ཕྱིའི་བུ་ལོན་ཚུ་བརྗེ་སོར་འབད་བཏུབ་པའི་ཏི་རུ་ཚུ་ཨིནམ་ད་དེ་ཡང་ཡུ་ཨེསི་ཌོ་ལར་ཐེར་འབུམ་གཅིག་ལྷགཔ་ཅིག་གི་རྩིས་ཡོདཔ་ཨིན་མས། ཏེ་ན་ཧིང་ལོ་མཇུག་བསྡུ་བའི་སྐབས་འབྲུག་རྒྱལ་ཁབ་ཀྱིས་བརྗེ་སོར་འབད་བཏུབ་པའི་ཏི་རུ་ཡོངས་བསྡོམས་ལས་མཐོ་ཤོས་ར་ཨེ་ཤི་ཡ་གོང་འཕེལ་མ་དངུལ་ལས་བརྒྱ་ཆ་16དང་འཛམ་གླིང་དངུལ་ཁང་ལས་བརྒྱ་ཆ་15ལེན་མི་འདི་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023དང་2024ལུ་ངོ་བོ་དང་སྐད་སྒྲ་འདི་བུ་ལོན་དངུལ་ཀྲམ་ཐེར་འབུམ་15དེ་ཅིག་ལོག་བཏབ་ཚུགས་པའི་རེ་བ་ཡོདཔ་ཨིན་མས། ཏེ་དེ་བཟུམ་སྦེ་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་28ལྷགཔ་ཅིག་ཡོད་ས་ལས་དངུལ་ཀྲམ་ཐེར་འབུམ་22ལྷགཔ་ཅིག་འདི་གཞུང་གི་འགན་ལེན་ཤོག་འཛིན་ཚུ་ཨིནམ་ད་དེ་ཡང་ལོ་གསུམ་དང་12ཀྱི་བར་ན་དུས་ཡུན་ཚང་དོ་ཡོདཔ་ཨིན་མས། དེ་བཟུམ་སྦེ་གཞན་མི་དངུལ་ཀྲམ་ཐེར་འབུམ་དྲུག་འདི་མཛོད་དངུལ་ཤོག་འཛིན་ཚུ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ད་རེས་མི་མང་བུ་ལོན་འདི་ཡར་སེང་སོང་སྟེ་ཡོད་རུང་ཕྱིའི་བུ་ལོན་མང་ཤོས་ཅིག་ར་གློག་མེ་དང་འབྲེལ་བའི་བུ་ལོན་ཚུ་འབདཝ་ལས་བུ་ལོན་གྱི་ཉེན་ཁ་འདི་འཛིན་སྐྱོང་འབད་ཚུགས་པའི་གནས་སྟངས་ནང་ཡོདཔ་ཨིན་མས། ད་རེས་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་བརྒྱ་ཆ་103ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལྕམ་སྒང་གི་བཙོན་ཁང་ལྟེ་བའི་ནང་ལས་བཙོན་པ་དྲུག་གིས་ཁོང་ར་གི་ཉེན་ཁ་གི་ཉལ་ཁྲི་གི་འོག་ལས་ས་དོང་དཔེ་དེབ་བྱོག་འགྱོ་ནི་གི་དཔའ་བཅམ་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་བྱ་ངན་འདི་ཡང་སྤྱི་ཟླ་འདི་གི་སྤྱི་ཚེས་14ལུ་བྱུང་བའི་གི་ཤུལ་མ་དེ་གི་ནངས་པ་ར་ཧ་གོ་སྟེ་ཡོདཔ་ཨིན་མས། སྐྱེས་ལོ་30དང་50གི་བར་ན་འབད་མི་བཙོན་པ་ཚུ་གིས་ས་དོང་མི་ཊར་2བཏོན་ཏེ་འདུག་ཟེར་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་གནད་དོན་འདི་གི་སྐོར་ལས་གཞན་མི་བཙོན་པ་ཚུ་གིས་དབང་འཛིན་ཚུ་ལུ་གསང་བའི་སྙན་ཞུ་འབད་ནུག་ཟེར་ཨིནམ་ད་ད་རེས་གནད་དོན་འདི་གི་སྐོར་ལས་ཞིབ་དཔྱད་འབད་བའི་བསྒང་ར་འདུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་ཁྲིམས་མཐུན་དོ་དམ་ལས་གྲོས་ཟུར་གྱི་གནོད་འགེལ་འདི་ཧེ་མ་གི་ཁྲིམས་ཚད་ལྷག་ལུས་ག་ཡོད་མི་གུ་ལུ་ཉེས་ཁྲབ་མི་དགོ་ཟེར་བཀོད་དེ་ཡོདཔ་ཨིན་མས། བློན་ཆེན་གྱིས་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་ཐད་ཁར་ཞིབ་འཇུག་ཅིག་འབད་དགོ་པའི་གི་བཀོད་ཁྱབ་བཀོད་རྒྱ་གནང་མི་གི་ཤུལ་མ་ལྷན་རྒྱས་གཞུང་ཚོགས་ཀྱི་ཡན་ལག་ཚོགས་ཆུང་ཅིག་གཞི་བཙུགས་འབད་ནུག། ཏེ་ཚོགས་ཆུང་འདི་གི་འཐུས་མི་ཚུ་ཡང་གསོ་བ་དང་དངུལ་རྩིས་ལྷན་ཁག་ཤེས་རིག་དང་རིག་རྩལ་གོང་འཕེལ་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ལུ་ཁག་འབག་གི་ལས་བྱེདཔ་5000་དེ་ཅིག་ཡོད་ས་ལས་4200་ལྷགཔ་ཅིག་འདི་མཉམ་སྡེབ་ཀྱི་ཁག་འབག་དང་དེ་གི་ལྷག་ལུས་ཚུ་གཏན་འཇགས་ཀྱི་ཁག་འབག་ཚུ་ཨིན་མས། ཏེ་ཚོགས་ཆུང་འདི་གིས་གནད་དོན་འདི་གི་སྙན་ཞུ་དེ་ཡང་གཞུང་ལུ་ཟླཝ་གཅིག་གི་ནང་འཁོད་ཕུལ་དགོཔ་ཨིན་མས། བདེ་སྲུང་རྒྱལ་ཡོངས་ཆུ་ཡི་ཞབས་ཏོག་ལས་འགུལ་གྱིས་རྩི་རང་པ་ཚ་གླིང་ལུ་འཐུང་ཆུ་གསརཔ་ཅིག་བཏོན་པའི་གི་ཤུལ་མ་གཡུས་ཚན་འདི་ནང་གི་མི་སེར་ཚུ་འཐུང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་ཡོདཔ་ལས་སེམས་དགའ་སྟེ་འདུག། དོ་རུང་འཐུང་ཆུ་བཏོན་མི་དེ་གིས་གཡུས་ཁ་གི་མི་ཚུ་གི་ཚོད་བསྲེ་གི་ཐོན་ཤུགས་ཡར་དྲག་བཏང་ནི་ནང་ཡང་ལྷན་ཐབས་བྱུང་སྟེ་ཡོདཔ་སྦེ་བཤད་ཅི། པ་ཚ་གླིང་སྨད་དང་རྩ་དཀར་གླིང་གཡུས་ཚན་ནང་ལུ་འཐུང་ཆུ་གསརཔ་འདི་སྤྱི་ལོ་2022་ལས་འགོ་བཙུགས་ཏེ་ཡོདཔ་ལས་ཧེ་མ་ལོ་ངོ་བཅུ་ཕྲག་ལས་བཅད་དེ་ཆུའི་ཀ་ལི་ནང་ཆུ་འོང་ནི་མེད་མི་འདི་ད་རེས་འབད་བའི་སྒང་ལས་འཐུང་ཆུ་མ་ཆད་པར་འོང་དོ་ཡོདཔ་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་གིས་གཙང་སྦྲ་འཕྲོད་བསྟེན་བསྟེན་ནི་དང་སྒོ་ནོར་སེམས་ཅན་ཚུ་གསོ་ནི་གི་དོན་ལས་ཡང་ཆུ་མ་ལ་ལངམ་སྦེ་ཐོབ་ཅི་ཟེར་ཨིན་མས། ད་རུང་གཡུས་ཁའི་མི་ཚུ་གིས་ཆུ་ལྷག་ཐོན་མི་དེ་གིས་ཚོད་བསྲེ་གི་ལཱ་དང་ཨ་ལན་ཅི་གི་ལཱ་འབད་ནི་ནང་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ནི་ཆུ་ཆུང་ཀུ་ཅིག་ཕར་ལུ་ཏེ་ནང་བཞིན་ཆབ་ཆབ་ཏེ་ཆུ་རུད་ཀྱིས་ཕྱག་འབད་བ་ཕྱག་འབད་ད་ཡི། ཏེ་དེ་ཤུལ་མ་འདི་ཏེ་གླང་པོ་ཆེ་ཐོན་སྦེ་པའིཔ་འདི་ཚུ་ག་ར་མེདཔ་བཏང་ཞིནམ་ལས་ཏེ་ཆུ་མེད་པར་བར་སྐབས་ཅིག་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ནཱ་སྒོ་ཁར་ཚུན་ཚོད་སྐྱེལ་གནང་ནི་འདི་གིས་ང་བཅས་ཏེ་འཐུང་ནི་དང་ཏེ་ཚོད་བསྲེ་ལྡུམ་ར་ལུ་གནམ་མེད་ས་མེད་ལ་ཕན་ཐོགས་ཡི་ཟེར་ཞུ་ནི་ལགས། ཆུ་ཨ་ཙི་རེ་ཐོན་པ་ཨ་ནི་ཡང་སྐམ་འགྱོ་འོང་། ཟླ་བ་གཉིས་པ་གསུམ་པ་ལུ་མ་པ་ལས་མི་འོང་ལགས། ད་འབདན་འདི་ཏེ་མངའ་བདག་རིན་པོ་ཆེ་བཀའ་དྲིན་གྱིས་གནམ་མེད་ས་མེད་སྐྱིད་ཏོང་ཏོ་ཡར་སོ་ཡི་ལགས། ཀོ་པི་ལོ་ཀེ་བ་ཨ་ཙི་རེ་བཙུགས་དོ། ཨ་ལན་ཅི་འདི་ཚུ་ཨ་ཙི་རེ་ལགས། ཧེ་མ་དང་ཕྱདཔ་ད་འདི་ད་ལོག་ཏ་གསུམ་ལྟ་བུ་ར་ཌའི་ཞུ་དོ་ལགས། བདེ་སྲུང་དང་དེ་འཕྲོ་གཞུང་ཞབས་ཀྱི་ཡར་ལས་ང་བཅས་ལུ་ཨ་ནི་བཟུམ་དཀའ་ངལ་སེལ་གནངམ་ད་ལུ་ད་ལྟོ་གི་འབདཝ་ད་ལུ་གཙང་སྦྲ་འཕྲོད་བསྟེན་སྦེ་ར་ཨ་ཙི་བསྟེན་ཚུགས་པས་ལགས། ཧེ་མ་དང་ཕྱདཔ་ད་ལུ། ཏེ་དངུལ་ཀྲམ་ས་ཡ་3་དེ་ཅིག་གནས་པའི་འཐུང་ཆུའི་ལས་འགུལ་འདི་གིས་པ་ཚ་གླིང་སྨད་དང་རྩ་དཀར་གླིང་གཡུས་ཚན་གྱི་ཁྱིམ་གུང་པ་46་ལུ་ཕན་ཐོགས་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ནམ་རྒྱུན་ཕུན་ཚོགས་གླིང་ཁྲོམ་འདི་ཚ་དྲོད་རན་ཏོག་ཏོ་སྦེ་ཡོད་མི་དང་ཚོང་འབྲེལ་འཐབ་ས་གི་ས་གོ་གཙོ་བོ་ཅིག་ཨིནམ་ད་རྒྱལ་ཁབ་ནང་འཁོད་ཀྱི་ས་གནས་ཐེམ་ཐད་ཁ་ལས་མི་ལེ་ཤ་ཅིག་ར་ཁྲོམ་འདི་ནང་འོང་དོ་ཡོདཔ་ཨིན་མས། དེ་གིས་སྦེ་ཕུན་ཚོགས་གླིང་ཁྲོམ་སྡེ་གིས་ད་རེས་ཀྱི་གཟའ་སྤེནམ་དང་ཉིམ་ལུ་ཕྱི་རུ་བཟའ་ཚང་གི་སྤྲོ་སྟོན་ལས་རིམ་ཅིག་འགོ་འདྲེན་འཐབ་ནི་སྦེ་འདུག། ཏེ་ལས་རིམ་འདི་ཡང་སོ་ནམ་དང་འབྲེལ་བའི་གི་ལྟ་བཤལ་དང་ཆུ་ཁ་གི་སྤྲོ་སྟོན་ལས་རིམ་འདི་གིས་མི་ཚུ་གི་བར་ན་མཐུན་ལམ་དང་འབྲེལ་བ་ཡར་དྲག་བཏང་ནི་དང་ཆུ་ཁ་རྫོང་ཁག་གི་རྒེད་འོག་11་ནང་ལས་ཐོན་མི་བཟའ་འཐུང་གི་ཐོན་སྐྱེད་ཚུ་སྟོན་ནི་གི་དོན་ལུ་དམིགས་གཏད་བསྐྱེདཔ་ཨིན་མས། ཕུན་ཚོགས་གླིང་ཁྲོམ་སྡེ་དང་འཁྲིལ་བ་ཅིན་ཕུན་ཚོགས་གླིང་གི་ཁྲོམ་འདི་རྒྱ་གར་གྱི་ས་མཚམས་དང་གཅིག་ཁར་འབྲེལ་ཏེ་ཡོདཔ་ལས་ཚོང་འབྲེལ་གྱི་ཐད་ཁར་རྒྱ་གར་གྱི་ཚོང་པ་ཚུ་དང་གཅིག་ཁར་བསྡུ་འདྲེན་འབད་དགོཔ་ཡོདཔ་སྦེ་བཤད་ཅི། དེ་གིས་སྦེ་ཕུན་ཚོགས་གླིང་ཁྲོམ་སྡེ་དང་ལུང་ཕྱོགས་ཚོང་དང་བཟོ་གྲྭ་ཚོགས་སྡེ་དེ་ལས་སོ་ནམ་ཚོང་འབྲེལ་ཡིག་ཚང་གི་ཧོངས་ལས་ལས་རིམ་འདི་འགོ་བཙུགས་ནི་སྦེ་མཉམ་འབྲེལ་འབད་དོ་ཡོདཔ་ཨིན་མས། ང་བཅས་ཀྱིས་འདི་འགྲན་བསྡུར་འབདཝ་ད་ལུ་ང་བཅས་རྐྱངམ་ཅིག་མ་ད་ཉེ་འདབས་ཀྱི་ཁྲོམ་ཨིན་ལགས། རྒྱལ་ཁོངས་དང་གཅིག་ཁར་འབད་དགོ་པས། འབདཝ་ད་ལུ་མ་པ་ལས་སཱས་ཊེན་འབད་མི་ཚུགས་ལགས། ཨ་ནི་འབདཝ་ད་ལུ་ང་བཅས་བལྟ་དགོ་མི་འདི་ར་ད་ལྟོ་ཧེ་མ་བཟུམ་སྦེ་ར་ལུག་འདི་གིས་སྦེ་ཆ་ཅིག་ནཱ་པ་ཙམ་འབད་ད་གེ་སླབ་མི་འདི་ལགས། ཊའིབ་འབད་ད་གེ་སླབ་མི་འདི་FNO ལགས། ཏེ་ཕེ་མི་ལི་ནའིཊ་ཨའུཊ་སླབ་ད་ལུ་ང་བཅས་སྤྲོ་སྟོན་གྱི་ལས་རིམ་འབད་རུང་ག་ཅི་ར་འབད་རུང་ཨ་པ་ཨ་པ་སོ་སོ་སྦེ་འགྱོ་ནི། ཨའི་ཨའི་སོ་སོ་སྦེ་འགྱོ་མི། ཨ་ལུ་འདི་ཚུ་ཡང་ཅིན་ཁྱིམ་ནང་བཀོ་བཞག་ནི། ཡང་ཅིན་ཨ་ལུ་རྐྱངམ་ཅིག་བཏང་ད་ལུ་འདི་ཇ་ཆང་ནང་གནམ་མེད་ས་མེད་སི་ཊོང་སྦེ་ཕིལ་མི་འབད་ནི་མས་པ། ད་རུང་ལས་རིམ་འདི་གི་སྐབས་ལུ་ཕུན་ཚོགས་གླིང་ཟངས་མདོག་དཔལ་རི་དང་དེ་གི་ཉེ་འདབས་ལས་ཕར་ཆུ་ཁ་རྫོང་ནང་ལས་ཐོན་མི་ཐོན་སྐྱེད་ཚུ་འགྲེམས་སྟོན་འབད་ནི་དང་རང་ལུགས་ཀྱི་ལས་རིམ་ཚུ་ཕུལ་ནི་སྦེ་ཨིན་མས། ང་བཅས་ཀྱིས་འདི་ད་FNO གི་ནང་ལུ་ད་འགྲེམས་སྟོན་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱི་ཚོང་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལས་ཐོན་ཁུངས་ཡོད་མི་ཚུ་ཏེ་འགྲེམས་སྟོན་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ཏེ་ད་ང་བཅས་ཀྱི་ནོར་མཱལ་རེསི་ཊོ་རེནཊ་ནང་ཐོབ་མི་གི་ཏེ་ད་བཞེས་སྒོ་བཟུམ་ཅིག་མེན་པར་འབད་ཞིནམ་ལས་ནོར་མཱལ་རེསི་ཊོ་རེནཊ་ནང་ལུ་ཆང་ཐོབ་མི་བཟུམ་མེན་པར་འབད་ཞིནམ་ལས་ཨ་ཙི་ཅིག་མ་འདྲཝ་ཅིག་སྦེ། དཔེར་ན་སྟོང་པ་ཨ་རག་ཏེ་ང་བཅས་ཀྱི་དང་ཕུ་འདི་ནང་ལུ་ཕི་སིལ་ག་དེ་སྦེ་ཡོད་ལགས། ཏེ་འཐུངམ་ད་ལུ་འཛོམས་འདི་གིས་ག་དེ་སྦེ་འཐུངམ་སྨོ། ཤེས་རྟོགས་ག་དེ་སྦེ་འདུག་སྨོ། ད་ཨ་ནི་ཚུ་ཨིན་ཟེར་ཞུ་ནི་ཨིན། ཏེ་འདི་ནང་ལུ་དམིགས་ཡུལ་ངོ་མ་ར་ང་བཅས་ར་རྒེད་འོག་ནང་ལས་ཐོན་མི་གི་སོ་ནམ་དང་སྒོ་ནོར་གྱི་ཐོན་ཁུངས་འདི་ཚུ་དེ་ལས་ང་བཅས་ར་གི་ལམ་ལུགས་མ་འདྲཝ་ཏེ་གཡུས་ཁ་གི་འབད་ཐངས་བཅའ་ཐངས་འདི་ཚུ་ང་བཅས་ནཱ་ཕུན་ཚོགས་གླིང་ལུ་སྦེ་ ཏེ་ས་མཚམས་ཁ་ལུ་སྦེ་ཏེ་མགྱོནམ་འདི་ཚུ་ཡང་ཕར་ཕྱི་ཁ་ལས་འོང་མི་མགྱོནམ་ཚུ་ལུ་སྟོན་ནི་གི་གོ་སྐབས་ཅིག་མས་མནོ་སྟེ་འགོ་འདྲེན་འཐབ་འཐབཔ་ཨིན་ལགས། ཏེ་འགོ་དཔོན་ཚུ་གི་ད་ལས་ཕར་ལས་རིམ་འདི་ཟླ་རིམ་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། བང་ལ་དེཤ་ལུ་ཨོ་རི་ཡོན་གྱི་གོལཕ་འགྲན་བསྡུར་ཐེངས་27པའི་ནང་ལུ་འབྲུག་པའི་གོལཕ་རྩེད་མི་བཞི་གིས་གྲལ་ཁར་གཏོགས་ཏེ་ཡོདཔ་ད་འགྲན་བསྡུར་འདི་ཡང་ད་རིས་ལས་རྩེད་ནི་འགོ་བཙུགས་ནུག། ཏེ་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་འབྲུག་པའི་རྩེད་འགྲན་པ་ཚུ་ཡང་བདེ་ཆེན་ལྷུན་གྲུབ་དང་ཨོ་རྒྱན་རྡོ་རྗེ་དེ་ལས་ཕུརཔ་རིག་འཛིན་རྡོ་རྗེ་དང་ཏེ་མི་ལ་དཔལ་ལྡན་དཔལ་འབྱོར་དེ་བཟུམ་སྦེ་ཚེ་རིང་བསྟན་འཛིན་ཚུ་ཨིན་མས། འགྲན་བསྡུར་འདི་ནང་ལུ་རྒྱལ་ཁབ་བརྒྱད་ཀྱི་ནང་ལས་གོལཕ་རྩེད་མི་100གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་འགྲན་བསྡུར་འདི་ཡང་གཟའ་ཉིམ་གི་ཚེ་མཇུག་བསྡུ་ནི་གི་ལས་རིམ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། ན་ཧིང་སྤྱི་ཟླ་7པ་ལས་9པ་ཚུན་དང་ཕྱདཔ་ད་སྤྱི་ཟླ་10པ་ལས་12པའི་ནང་རྒྱལ་ཁབ་ཀྱི་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་7མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་ཁབ་ནང་ལུ་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་དོན་ལས་ལྷན་རྒྱས་གཞུང་ཚོགས་ཀྱིས་ཡན་ལག་ཚོགས་ཆུང་ཅིག་གཞི་བཙུགས་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་12པའི་21ལྷག་པའི་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཏེ་ཨ་ལུ་གི་རྩེད་སྟོན་འབད་ནི་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་ཟེར་ན། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཕུན་ཚོགས་གླིང་ཞིང་སྒྲུབ་ཚོགས་པ་གི་འགོ་འདྲེན་ཐོག་ལོ་ལྟར་དུས་ཆེན་ཞིང་སྒྲུབ་ཐེངས་དྲུག་པ་དེ་རང་ཟླ་དང་པའི་ཚེས་3ལས་10་སྤྱི་ཟླ་2པའི་སྤྱི་ཚེས་12ལས་19་ཚུན་ཕུན་ཚོགས་གླིང་ཀབ་རེ་ཏྲ་ལུ་ཐར་པ་གླིང་གི་བླམ་མཁན་ཆེན་ཚེ་དབང་དབུ་བཞུགས་ཀྱི་ཐོག་ཚོགས་གནང་ནི་ཨིནམ་ལས་རྒྱ་འབྲུག་གི་ས་མཚམས་ནང་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་གི་སྐབས་ལུ་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་མི་སྦྱིན་བདག་དང་གཞན་ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་1761-0637ནང་ལུ་འབྲེལ་བ་འཐབ་གནང་ཟེར་མས། ཡོངས་འབྲེལ་ཐོག་ལུ་ཉེན་སྲུང་ཡོད་པ་ཅིན་ཁྱིམ་ནང་སྡོད་རུང་ཉེན་སྲུང་ཡོདཔ་ཨིན། ཁྱོད་ར་ཡོངས་འབྲེལ་ལག་ལེན་འཐབ་ནི་ལྷབ་པའི་ནམ་དུས་ལུ་ཡོངས་འབྲེལ་ཐོག་གི་ཉེན་སྲུང་འདི་ཚུ་གནམ་མེད་ས་མེད་ཁག་ཆེ་དྲགས་ཨིན། ཡོངས་འབྲེལ་ཐོག་གི་ཉེན་ཁ་ལ་ལུ་ཅིག་བཤད་པ་ཅིན། མི་སྡེའི་བརྡ་བརྒྱུད་དང་རྩེདམོ་རྩེ་ནི་དེ་ལས་བརྡ་འཕྲིན་བཏང་སའི་ས་གོ་ནང་ལས་ཕར་མི་ཚུ་གིས་འདོད་སྤྱོད་ཀྱི་དོན་ལུ་ཚ་གང་དོ་ཡོདཔ་ཨིན། འཆལ་སྤྱོད་དང་སྡང་སེམས་ཡང་ན་འཐབ་རྩོད་ཀྱི་རང་བཞིན་བཟུམ་གྱི་གནོད་པ་ཅན་གྱི་དོན་ཚན་ཚུ་ལུ་གོམས་གཤིས་ཚུདཔ་ཨིན། མཉམ་རོགས་དང་མི་ངོ་མ་ཤེསཔ་ཚུ་གིས་བློ་ཐོག་དབང་བཙོང་འབད་ནི་ཡོད། རང་གི་བརྡ་དོན་དང་འདོད་སྤྱོད་ཀྱི་པར་ཡང་ན་གློག་བརྙན་ཚུ་གཞན་ལུ་སྤེལ་ཏེ་དོགས་ས་ཚུད་ནི་ཡོད། ཁྱོད་ཀྱིས་ཁྱོད་ར་ཉེན་སྲུང་ཡོདཔ་སྦེ་བཞག་དགོ། དེ་ཡང་ཁྱོད་ར་གི་བརྡ་དོན་འདི་སྒེར་དོན་སྦེ་བཞག་ནི། པར་དང་བརྡ་དོན་ཚུ་ཡོངས་འབྲེལ་ཐོག་ལུ་སྤེལ་བཏུབ་མི་བཏུབ་ཁྱོད་རའི་ཕམ་དང་རྒན་ཤོས་ཚུ་ལུ་བསྟུན་གྲོས་རྐྱབ་ནི། ཡོངས་འབྲེལ་ཐོག་ལུ་ཁྱོད་ར་གིས་མ་དགའ་མི་མཐོང་ནི། ཡང་ན་ ཁྱོད་ཀྱིས་ངོ་མ་ཤེས་མི་གིས་ཁྱོད་སྟབས་མ་བདེཝ་བཟོ་ནི་དང་ཉེན་སྲུང་མེདཔ་བཟོ་ནིའི་བརྡ་འཕྲིན་ཚུ་བཏང་པ་ཅིན་དེ་འཕྲོ་ལས་ཁྱོད་རའི་ཕམ་དང་བློ་གཏད་ཀྱི་རྒན་ཤོས་ཚུ་ལུ་སླབ་དགོཔ་ཨིན། ཁྱོད་རའི་ངོ་མ་ཤེས་མི་མི་གིས་ཆ་རོགས་བཟོ་གེ་ཟེར་སླབ་ནི་ཚུ་ལུ་ཁ་བཟེད་ནི་མི་འོང་། ཡོངས་འབྲེལ་ཐོག་ལུ་ཡོད་མི་ག་ར་གིས་ཁུངས་འདི་དང་འདི་ཨིན་ཟེར་སླབ་ཚད་ཅིག་མི་བདེན་ཟེར་ཧ་གོ་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་1098དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅིཕ་ལེ་བར་ཨེཌ་མི་ནིས་ཊེ་ཊར་ལས་གནང་བ་མེད་པར་ཕྱི་རྒྱལ་ལས་རྒྱལ་ཁབ་ནང་ལུ་ལཱ་འབད་བར་འཁྱིད་འོང་མི་ཚུ་ལས་གཡོག་སྤྲོད་མི་ཚུ་གིས་བར་ན་སྤོ་སོར་འབད་ནི་དང་ལཱ་གི་ས་གནས་དེ་ལས་རང་རང་ས་གི་ལཱ་གཡོག་ཚུ་བསྒྱུར་བཅོས་ག་ནི་ཡང་འབད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ལཱ་འབད་ཆོག་པའི་ཆོག་ཐམ་ནང་ལུ་འཁོད་དེ་ཡོད་བཞིན་དུ་ལས་གཡོག་སྤྲོད་མི་ཚུ་གིས་བར་ན་དང་ས་གནས་ཚུ་ཕར་ཚུར་སོར་ནི་དེ་ལས་ཁོང་ར་གི་ལཱ་འགན་ཚུ་སོར་ས་མཐོང་པ་ཅིན་བྱ་ངན་འདི་ཉེས་ཁྲིམས་དབྱེ་རིམ་བཞི་པ་ནང་ཚུདཔ་ཨིན་ཟེར་ཨིན་མས། གལ་སྲིད་རྫོང་ཁག་ནང་འཁོད་གནས་སྐབས་ཅིག་གི་དོན་ལུ་ལས་མི་ཚུ་ཕར་ཚུར་བཏང་དགོ་པ་ཅིན་ལས་མི་ལས་ཁུངས་ལས་གནང་བ་དགོཔ་དང་དེ་བཟུམ་སྦེ་གཏན་འཇགས་སྦེ་ལས་གཡོག་སྤྲོད་མི་དང་ས་གནས་སོར་དགོ་པ་ཅིན་ལས་མི་ལས་ཁུངས་དང་ཕྱི་མི་ནང་སྤྱོད་ལས་ཁུངས་གཉིས་ཆ་ར་ལས་གནང་བ་ཚུ་དགོ་ཟེར་ཨིན་མས། གནས་སྐབས་ཡང་ན་གཏན་འཇགས་སྦེ་ར་ལས་མི་སོར་དགོ་པ་ཅིན་ཞུ་ཡིག་ཚུ་ཡོངས་འབྲེལ་ཐོག་https://blmis.gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་233260 དང་ཡང་ན་གློག་འཕྲིན་ཁ་བྱང་dol@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུའི་འགྲུལ་འཛིན་ཌེ་ཊ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་གློག་རིག་ཡོངས་འབྲེལ་ཌེ་ཊ་དང་མཐུད་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་གློག་རིག་སླར་སྤྱོད་རྒྱུན་ལམ་ཨིན་ཊར་ནེཊ་ལིསི་ལའིན་ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། གློག་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་གློག་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་གློག་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་ཌེ་ཊ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་ཌེ་ཊ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་གློག་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེབ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་གློག་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་གློག་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་བཞིན་དུ་གློག་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་གློག་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྱུང་བཞི་ནང་ལས་བྱ་སྒོ་ནང་ཚུན་གྱི་གློག་ཐག་ཀེ་བི་11འབད་མི་དེ་སྤྱི་ཟླ་2པའི་སྤྱི་ཚེས་3དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་སྤམ་མཚོ་དང་མདོ་སྡེ་བྲག་བྱ་སྒོ་ནང་དེ་ལས་བདེ་ཆེན་ཆོས་གླིང་དགོན་པ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་བྱུང་མི་དེ་ལུ་འབྲེལ་ཡོད་ཡོངས་ཀྱིས་གཟིགས་པ་བཞེས་གནང་ཟེར་མས། ཁ་གསལ་གྱི་དོན་ལུ་125ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། ལགས། ཨ་ནེམ་ཅིག་ཁར་ད་ལེགས་བཤད་ལམ་བཟང་གི་ཏེ་ལས་རིམ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ཏེ་ད་རིས་ཀྱི་དོན་ཚན་བཟུམ་ཅིག་འབད་བ་ཅིན་ད་ང་བཅས་ར་གི་འབྲུག་པའི་མི་སེར་འདི་ཚུ་ག་ཅི་ར་འབད་དེ་འབད་ས་ཅི་རུང་རྩིས་གཞུང་གི་ཏེ་ལམ་ལུགས་དང་འཁྲིལ་ཏེ་སྦེ་ཏེ་འབད་མི་ཙང་ཙ་ར་ཨིན་ཟེར་ཞུ་ནི་ཨིན་ལགས། ཏེ་མི་ཚུ་གི་སེམས་ཁ་ལུ་དུས་ཅི་ལགས་ག་དེ་སྦེ་ཏེ་དོགས་པ་སྐྱེས་ཏེ་སྦེ་འདུག་ག་ཟེར་བ་ཅིན་ 2024གི་ལོ་དང་25གི་ལོ་གཉིས་འདི་ལོ་ན་ཕོགཔ་མས་ཟེར་ཏེ་ག་ཅི་འབད་མ་བཏུབ་བཟུམ་སྦེ་གི་ཏེ་སེམས་ཁ་ལུ་ཚོར་སྣང་དེ་སྦེ་བྱུང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། དེ་འབད་ནི་དེ་གིས་ཏེ་ལོ་ན་ཕོག་དགོ་མི་གི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན། ལོ་ན་གི་སྐབས་ལུ་འབད་བཏུབ་མ་བཏུབ་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་ང་བཅས་ར་གིས་ནཱ་ལས་མར་ཕུལ་གེ་ཟེར་ཞུ་ནི། ཏེ་ང་ར་གིས་ཞུ་བ་ཕུལ་བཞིན་དུ་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་སློབ་དཔོན་རྡོ་རྗེ་ནཱ་བྱོན་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དོགས་སེལ་གནང་ནི་གི་དོན་ལུ་ནཱ་བྱོན་གནང་མི་ལུ་ཧིང་ལས་ར་བྱོན་པ་ལེགས་སོ་ཡོད་ཟེར་ཞུ་ནི་ཨིན་ལགས། ཏེ་གོང་ལུ་ངོ་སྤྲོད་དུམ་གྲ་ཅིག་ཕུལ་དོ་བཟུམ་སྦེ་ར་ཏེ་དུས་ཅི་ཏེ་ང་བཅས་ར་གི་སང་ཕོད་མས་ལགས། ད་སང་ཕོད་ཀྱི་ལོ་ཚེས་པ་ལུ་ད་ཧ་ལམ་ཟླ་ངོ་གཅིག་དང་གཉིས་དེ་ཅིག་གིས་མིན་ནུག། 2024དང་25གི་ལོ་གཉིས་འདི་ཏེ་ལོ་ན་ཕོགཔ་ཨིན་མས་ཟེར་ག་ཅི་འབད་མ་བཏུབ་བཟུམ་མའི་གི་ཚོར་སྣང་ཨ་ནི་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། མི་མང་ཤོས་ཅིག་གིས་ར་ག་ནི་འབད་མ་བཏུབ་བཟུམ་མའི་གི་ལོ་རྒྱུས་དེ་སྦེ་སླབ་མས་ཟེར་ཞུ་ནི། ཏེ་ང་ར་གི་དྲི་བ་འདི་དང་པ་ར་ག་ཅི་ཞུ་ནི་སྨོ་ཟེར་བ་ཅིན་ལོ་ན་ཟེར་ང་བཅས་ར་གི་རྩིས་ནང་ལས་ཟླ་ན་ལོ་ལོ་ན་ལོ་ཟེར་ཨ་ནི་ལོ་རེ་ནང་ལུ་ཚར་གཉིས་གཉིས་གསུམ་གསུམ་དེ་སྦེ་སྟོན་ནི་འདུག་པ་ལགས། ཏེ་ག་དེ་སྦེ་ཏེ་དེ་སྦེ་རྩི་སྲོལ་ཡོདཔ་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་ནི་ལགས། ལོ་ན་དང་ཟླ་ན་རྩི་ཐངས་ཅིག་ལགས། ལགས་སོ། རྒྱང་བསྒྲགས་གཟིགས་བཞུགས་མི་ཏེ་ང་བཅས་ར་འབྲུག་པའི་གི་མི་སེར་ཆེ་འབྲིང་ཆུང་གསུམ་ལུ་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་སྦེ་ད་དེ་ལས་ལོ་ན་དང་ཟླ་ན་འདི་ཚུ་གི་སྐོར་ལས་ཏེ་དོགས་སེལ་ཕུལ་ནི་གི་གོ་སྐབས་གནང་མི་ལུ་ཏེ་རྒྱང་བསྒྲགས་ལས་འཛིན་དང་ཏེ་ནཱ་དམིགས་བསལ་སློབ་དཔོན་མཆོག་ར་ལུ་བཀའ་དྲིན་ཆེ་ཟེར་ཞུ་ནི། ཏེ་མ་གཞི་ད་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་དེ་ལས་ཟླ་ན་དེ་ལས་ཞག་ན་དེ་ལས་དུས་ཚོད་ནགཔ་ཟེར་ད་ཨ་ནི་སྦེ་ཕོག་ནི་ཅིག་ཡོད་ཟེར་ཞུ་ནི་ལགས། ཏེ་ད་གཙོ་བོ་ངོ་མ་འདི་ལོ་ན་ཟེར་ག་དེ་སྦེ་ཕོགཔ་ཨིན་ན་ཟེརཝ་ད་ལུ་ཏེ་ལོ་ན་འདི་ལུ་ང་བཅས་རྩིས་གཞུང་དང་འཁྲིལ་བ་ཅིན་ལོ་ན་ཆེ་བ་ཅིག་དང་ཆུང་བ་ཅིག་གཉིས་སྦེ་ཏེ་དབྱེ་བ་ཕྱེ་ནི་ཡོད། ཏེ་དེ་ལས་ཏེ་སང་ཕོད་དབྱིན་ལོ་2024གི་ལོ་འདི་ནང་ལུ་ཏེ་ལོ་ན་ཆུང་བ་ཟེར་མི་འདི་ཕོགཔ་ཨིན་པས་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལོ་ན་ཆུང་བ་འདི་ག་དེ་སྦེ་ཕོགཔ་སྨོ་ཟེར་བ་ཅིན་ད་རྩིས་གཞུང་ཁོ་ར་ནང་ལུ་ཏེ་དེ་ལས་སྨེ་བ་གཉིས་ནག་ལ་སྐྱེས་པའི་རྟ་སྤྲེལ་ཕག་སྦྲུལ་ལོ་བཞི་ལ་ལོ་ན་ཆེ་བ་ཅན་དུ་གྲགས་ཟེར་ད་ཨ་ནི་ཅིག་གསུངས་ནི་ཡོད་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་ཆེ་བ་འདི་ཏེ་གནམ་ལོ་འདི་ཨིན་ཅི་མིན་ཅི་ཡང་ན་སྟག་དང་སྤྲེལ་ཕག་དང་སྦྲུལ་ཕོག་པའི་གི་གནས་སྐབས་འདི་ནང་ལུ་གནམ་ལོ་གི་སྨེཝ་འདི་གཉིས་ནག་ཕོག་དགོ་པས་ལགས། ད་ཨ་ནི་ཕོག་པའི་གི་གནས་སྐབས་འདི་ནང་ལུ་ཏེ་ལོ་ན་ཟེར། དེ་ལས་དེ་བཟུམ་སྦེ་ལོ་ན་ཆུང་བ་འདི་ག་དེ་ཕོགཔ་སྨོ་ཟེརཝ་ད་ལུ་དེ་ལས་གནམ་ལོ་གི་སྨེ་བ་འདི་གསུམ་མཐིང་། དེ་ལས་ལོའི་ནང་ལས་འབད་བ་ཅིན་གླང་དང་ལུག་ཁྱི་དང་འབྲུག་བཞི། ད་ཨ་ནི་བཞི་གང་རུང་ཅིག་ཕོག་པའི་ནང་ལུ་ཕོག་པའི་ཚེ་ནང་ལུ་ཏེ་དེ་ལས་ཨ་ནི་གནམ་ལོ་གི་སྨེཝ་འདི་གསུམ་མཐིང་ཀྲིག་ཀྲི་སྦེ་ཕོག་སྟེ་འོང་པ་ལགས། ད་ཨ་ནི་གསུམ་མཐིང་ཀྲིག་ཀྲི་སྦེ་ཕོགཔ་ལས་བརྟེན་ཏེ་གིས་སྦེ་དེའི་སྐབས་སུ་ལུ་ཏེ་ལོ་ན་ཆུང་བ་ཨིན་ཟེར། ཏེ་དེ་ར་མ་ཚད་ད་ལོ་ན་ཟེར་སླབ་པའི་གནས་སྐབས་འདི་ནང་ལུ་ཏེ་ཨ་ནི་སྨེཝ་ཙམ་ཅིག་ཕོགཔ་ཙམ་ཅིག་གིས་ཏེ་ལོ་ན་ཏེ་དེ་སྦེ་རྩི་ནི་ཨིན་ན་ཟེར་བ་ཅིན་དེ་སྦེ་མེན་པར་ཞིན་ན་ཏེ་ང་བཅས་ཨ་ནི་ཏེ་ལོ་ཡི་ས་བདག་གི་གྲངས་སུ་ལུ་ད་རྩིས་གཞུང་ནང་ལས་ཚུར་བཤད་པ་ཅིན་དེ་ལས་ལོ་ལུ་འཁོར་བའི་གི་ས་བདག་ཟླ་བ་ལུ་འཁོར་བའི་གི་ས་བདག་ཞག་ལུ་འཁོར་བའི་གི་ས་བདག་དེ་ལས་དུས་ཚོད་ལུ་འཁོར་བའི་གི་ས་བདག་གྲངས་ཀྱིས་མི་ཆོདཔ་ཅིག་འདུག་ལགས། ད་ཨ་ནི་ཅིག་ཡོདཔ་ད་ལུ་ད་ཨ་ནི་ཁོ་རའི་རིམ་པ་བཞིན་དུ་ཕོག་ཚུལ་ཅིག་འདུག་པ་ལགས། ད་ཨ་ནི་འབདཝ་ད་ལུ་ད་གནམ་ལོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་ཏེ་ལོ་རྟགས་ཁོ་ར་ཕར་ཚེས་ཟིན་གྱི་ཐོག་ཏུ་སྟོན་བཞག་མི་གང་ཡང་རུང་བ་ཅིག་ཕོག་པའི་ཁར་ལུ་དེ་ལས་གནམ་ལོ་གི་སྨེཝ་དེ་གཉིས་ནག་དང་གསུམ་མཐིང་གང་རུང་ཅིག་ཕོག། ད་ཨ་ནི་ཕོག་པའི་གི་གནས་སྐབས་དེ་ནང་ལུ་དེ་ལས་ལོ་ཡི་ས་བདག་གི་གྲངས་སུ་ལས་དེ་ལས་ཧས་ཁྱི་དང་གནམ་ཁྱི་ཟེར་མི་ཅིག་ཡོདཔ་མས། ཏེ་ཨ་ནི་འབདཝ་ད་ལུ་ཧས་ཁྱི་དང་གནམ་ཁྱི་དེ་གིས་ད་ཨ་ནི་ལོ་ལུ་ཏེ་དབང་བྱེད་པས་ཟེར་མས་པ་ལགས། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ཀྱི་ཏེ་ལོ་ན་དེ་དེ་སྦེ་ཕོགཔ་ཨིན་ཟེར། ད་དེ་ལས་དེ་བཟུམ་སྦེ་ད་སང་ཕོད་ཀྱི་དེ་དབྱིན་ལོ་2024འདི་ཏེ་ལོ་ན་ཆུང་བ་ཨིན་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ། ད་ཟླ་ན་དང་ལོ་ན་དེ་ལས་ཞག་ན་འདི་ཚུ་ད་ག་དེ་སྦེ་ཏེ་རྩིས་ནང་ལས་ཏེ་ཕོག་སྲོལ་ཡོདཔ་ཨིན་ན་ཏེ་སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་དེས་ཟེར་ཞུ་ནི་ལགས། ཏེ་གཙོ་བོ་ར་ད་རེས་ཀྱི་ང་བཅས་ར་གི་ད་དོགས་པ་སེལ་དགོ་མི་འདི་རྒྱུ་མཚན་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་མི་སེར་མང་ཤོས་ཅིག་གིས་ར་ད་2024དང་25གི་ལོ་འདི་མ་དང་པ་ལས་ར་ག་ཅི་འབད་མ་བཏུབ་བཟུམ་མའི་གི་ལོ་ན་ཕོག་ཆི་ནུག་ཟེར། ཏེ་ཐ་ན་ག་ཅི་སྨོ་སླབ་སྨོ་ཟེར་བ་ཅིན་ལ་ལུ་ཅིག་གིས་ཏེ་ཚ་ཆུ་ཡང་འགྱོ་མི་བཏུབ་པས་ཟེར། ཏེ་གཟུགས་ཡང་འཁྱུ་མ་བཏུབ་བཟུམ་མའི་གི་ཚོར་སྣང་དེ་སྦེ་སྐྱེས་ཏེ་སྦེ་འདུག་ཟེར་ཞུ་ནི་ལགས། སྤྱི་ལོ་2024དང་25གི་ལོ་ནང་ལུ་ཏེ་འབད་བཏུབ་མ་བཏུབ་དེ་ཚུ་ག་དེ་སྦེ་ར་ཡོད་ལགས། མ་དང་པ་ལས་ར་ག་ཅི་འབད་མ་བཏུབ་ཨིན་ན་ལགས། ལགས། ཨ་ནི་ཅིག་གསུངས་གནང་། ལགས་ལགས། ད་བཀའ་དྲིན་ཆེ་ཟེར་ཞུ་ནི་ལགས། མི་སེར་ཡོངས་ཀྱིས་ཏེ་ད་གཙོ་བོ་ང་བཅས་རའི་གི་ཧེ་མ་ད་སྔོན་དང་ཕུ་ཕ་མེས་ཀྱི་དུས་ལས་ར་ང་བཅས་ཀྱིས་དེ་བཟུམ་མའི་གི་ཏེ་ལེགས་པའི་གི་རྟེན་འབྲེལ་བརྩི་ནི་དེ་བཟུམ་མའི་གི་ད་དེ་ལས་ང་བཅས་ཀྱི་ད་ལས་སྣ་ཚུ་འགོ་བཙུགས་པའི་གི་སྐབས་ནང་ལུ་ཏེ་ང་བཅས་ཀྱིས་ཐབས་དང་རྟེན་འབྲེལ་ལུ་ད་ཕྱིའི་གི་རྟེན་འབྲེལ་དང་ནང་གི་རྟེན་འབྲེལ་ཚུ་ག་ཡང་ཏེ་རྟེན་འབྲེལ་འཁྲུལ་བ་མེད་པ་སྦེ་རྟེན་འབྲེལ་འཆུག་པ་མེད་པ་སྦེ་ཏེ་ཨ་ནི་སྦེ་འབད་བའི་གི་ཏེ་སྲོལ་འདུག་པ་ལགས། ད་དེ་ལས་བརྟེན་ཏེ་གིས་སྦེ་ད་འབདན་ཏེ་ལོ་ན་འདི་ཕོག་ཅི། ཏེ་ལོ་ན་འདི་ཕོག་ཅི་བ་ཅིན་ཏེ་ད་ཐ་ན་ ག་ཅི་ལོ་ད་ང་བཅས་ཀྱི་ཚོང་ལཱ་གསརཔ་ཅིག་འགོ་མ་བཙུགས་མི་བཏུབ་དོ་བཟུམ་ཅིག་དང་དེ་ལས་ཨ་རྟག་འབད་མི་གི་ལཱ་འདི་ཚུ་ཡང་ཏེ་ཧ་ལམ་འབད་མ་བཏུབ་བཟུམ་ཚར་ཅིག་གུ་ལུ་ཏེ་ཨ་ནི་སྦེ་ཐུགས་རྗེ་ཆེ་ཞུ་དོ་ཡོདཔ་ཨིན་པས་ལགས། ད་ཨ་ནི་འབདཝ་ད་ལུ་དེའི་སྐབས་ནང་ལུ་ད་སྤྱིར་བཏང་གི་ང་བཅས་ར་གི་མཁྱེན་དགོཔ་ག་ཅི་ཡོད་ཟེར་བ་ཅིན་ཏེ་ང་བཅས་ཀྱི་ལོ་ན་མ་ཕོག་པའི་གི་སྐབས་ནང་འབད་དེ་འབད་ས་ཅིག་རུང་ར་ཏེ་དང་པ་ར་ཏེ་ང་བཅས་ཀྱི་ཏེ་རྟེན་འབྲེལ་གྱི་མཛད་སྒོ་གི་རིམ་པ་ག་ཅི་ར་ཡོད་དེ་འབད་དེ་འབད་ས་ཅིག་རུང་འདི་དང་པ་གཟའ་སྐར་བལྟ། དེ་ལས་བཏུབ་མི་བཏུབ་བལྟ། དེ་ལས་བཏུབ་མི་བཏུབ་བལྟ་ཞིནམ་ལས་ཏེ་བཏུབ་པའི་ཚེ་ནང་ལུ་གདམ་ཁ་རྐྱབ། དེ་ཟེར་རྟེན་འབྲེལ་རྩིཝ་འབད་དོ་བ་ཏེ་སྨོ་ལགས། ད་ཨ་ནི་རྟེན་འབྲེལ་རྩི་དགོ་མི་ཁུངས་འདི་ག་ཅི་སྨོ་ཟེརཝ་ད་ལུ་ཏེ་ང་བཅས་ར་འབྲུག་རྟེན་འབྲེལ་ལུ་མངའ་བརྙེསཔ་ཨིན་ཟེར། ཏེ་རྟེན་འབྲེལ་འདི་ར་འཁྲུལ་སོང་པ་ཅིན་ཏེ་ནཱ་ལས་ཕར་ལེགས་ཤོམ་མི་འགྱོ་ཟེར་མི་གི་ད་དེ་ལས་ཡིད་ཆེས་ཅིག་དང་བདེན་འཛིན་ཅིག་ཏེ་ང་བཅས་ཧེ་མ་ལས་ད་ལྟོ་ཚུན་ཚོད་བར་ན་འདུག་པ་ལགས། ད་ཨ་ནི་འབདཝ་ད་ལུ་ཏེ་ལོ་ན་གི་སྐབས་ནང་ལུ་ལཱ་རྩ་བ་ཉིད་ལས་འབད་མ་བཏུབ་ཨིན་ན་ཟེར་བ་ཅིན་དེ་སྦེ་མེན་ཟེར་ཞུ་ནི་ཨིན་ལགས། ཏེ་ལཱ་འབད་བཏུབ། ཏེ་དེ་འབདཝ་ད་ལུ་ལོ་ན་འདི་ཆེ་བ་དང་ཆུང་བ་གང་རུང་ཅིག་ཕོག་སྟེ་ཡོད་སྨ་རེ་ཟེར་མི་འདི་མཁྱེན་དགོ་ཟེར་ཞུ་ནི་ཨིན་ལགས། ད་ཨ་ནི་མཁྱེན་ཞིནམ་ལས་ད་ལཱ་འདི་ཏེ་ང་བཅས་ར་ད་ལོ་ན་ཕོག་ཆེ་འདུག་ཟེར་འབད་ཞིནམ་ལས་ཏེ་ཐུགས་འཁྲུལ་སྦེ་སྦེ་གཙང་ད་བཞུགས་ད་འབད་མི་བཏུབ་ལགས། ཏེ་ལཱ་འདི་འབད་ར་འབད་དགོ། ཏེ་ངེས་པར་དུ་ནཱ་ལས་ཕར་ལཱ་མ་འབད་བར་ཏེ་དེ་སྦེ་ག་དེ་སྦེ་སྡོད་ནི། ལོ་ཏེ་ཡང་ཞག་གཅིག་མེན་པས། ཏེ་ལོ་གཉིས་གཉིས་དེ་རེ་སྟབས་གཅིག་ཁར་སྡོད་དགོ་བཞུགས་དགོ་པས། ཨ་ནི་ཡོད། ཏེ་ཨ་ནི་འབདཝ་ད་ལུ་འདི་མི་བཏུབ་ཟེར། ད་འདི་ལོ་ན་ཕོགཔ་ཨིནམ་འདི་མཁྱེན་ཞིནམ་ལས་ད་འདི་ལུ་ཏེ་འདི་དང་འབྲེལ་བའི་གི་ཏེ་ང་བཅས་ཀྱིས་ད་ཕར་ད་ཏེ་ད་ག་ར་ནཱ་ཆོས་དང་ལམ་སྲོལ་གཅིག་ཁར་སྦེ་ཟུང་འབྲེལ་སྦེ་ཏེ་འགྱོ་དགོ་མི་གི་ལས་སྣ་ཙང་ཙང་འབདཝ་ད་ལུ་ཏེ་དང་པ་ར་ད་འདི་ལོ་ན་ཕོག་ཆེཝ་ཨིན་པས། ཏེ་ཕོག་ཆེ་བ་ཅིན་ད་འདི་གི་སྐབས་ནང་ལུ་ང་བཅས་ཀྱིས་ལཱ་འདི་འབད་བཏུབ་ག་མི་བཏུབ་ག་ཟེར། ད་འབད་བཏུབ་ཟེར་བ་ཅིན་ཏེ་ལོ་ན་འདི་གིས་ཁྱད་མེད་ག་ཟེར། ད་ཏེ་སྤྱིར་བཏང་གི་ལོ་ན་འདི་གིས་གནམ་མེད་ས་མེད་ཕར་ལཱ་ལུ་ཏེ་མ་པ་ལས་འབད་མ་བཏུབ་སྦེ་མེན་པར་ཞིན་ན་ཁོ་ལོ་ན་ཕོག་པའི་གི་གནས་སྐབས་དེ་ནང་ལུ་འབད་ད་པ་ཅིན་དེ་ལས་དེའི་ཡུན་བརྟན་གནས་མ་ཚུགསཔ་ཅིག་དང་ཡང་ན་དེ་ཨ་ནི་བྱ་བ་ལམ་འགྲོ་ལུ་ཨ་ཙི་ཙི་ཏེ་ཐོ་ཕོག་སྟེ་འགྱོ་དོ་མས་ལགས། ཏེ་ཨ་ནི་ད་དེ་ཕར་དཔེ་ཆ་ནང་ལས་གསུངས་ཏེ་འདུག། དེ་ལས་དེ་བཟུམ་སྦེ་ད་ཧེ་མ་གི་རྒན་ཤོས་ཚུ་གིས་ཁོ་ཨ་ནི་ཉམས་མྱོང་གི་ཐོག་ལས་སྦེ་ཕར་དངོས་སུ་ཏེ་མིག་མཐོང་ལག་ཟིན་སྦེ་ཁུངས་བཀལ་ནི་འདུག་པ་ལགས། ད་དཔེ་འབད་བ་ཅིན་ད་ཧེ་མ་དང་ཕུ་གི་སྐབས་ནང་ལུ་ང་བཅས་ར་ས་གོ་ལ་ལུ་ནང་ལས་ཕར་ད་ཨ་ནི་ཁྱིམ་ཨ་ནི་གྱང་ཤུལ་སྦེ་ཏེ་ཁྱིམ་རམ་དེ་ནང་གི་མི་རབས་ཆད་ཏེ་གྱང་ཤུལ་སྦེ་ལུས་ལུསཔ་ཚུ་ཡོད་པ་ལགས། ད་ཨ་ནི་ཚུ་རྒན་ཤོས་ཚུ་ལུ་དྲིས་བལྟཝ་ད་ལུ་ད་དེ་དེ་སྦེ་ཐུག་དགོ་མི་རྒྱུ་མཚན་ག་ཅི་ལས་བརྟེན་ཏེ་ཨིན་ན་ཟེར་འབདཝ་ད་ལུ་ཏེ་ཏེ་ཁོང་དེ་སྒང་ཏེ་ལོ་ན་ཕོག་པའི་གི་སྐབས་ལུ་ཁོང་གིས་ཨ་ནི་དེ་ཁྱིམ་དེ་རྐྱབ་ཅི་པ་ཟེར། ཏེ་ཨ་ནི་རྐྱབ་ནི་དེ་གིས་ཏེ་དེ་ལས་ཏེ་མ་བཏུབ་ལས་བརྟེན་ཏེ་གིས་སྦེ་ཏེ་མི་ཡང་རབས་ཆད་ཏེ་དེ་ལས་ཏེ་ཐ་ན་རང་གི་ཤུལ་འཛིན་མི་ཅིག་ར་མེདཔ་སྦེ་དེ་སྦེ་འགྱོ་འགྱོཝ་ཨིན་ཟེར་མི་གི་ད་ཏེ་དངོས་སུ་ཕར་རྒན་ཤོས་ཚུ་གི་ཞལ་ལས་གོ་ཚུགས་ཟེར་ཞུ་ནི། ལགས། ད་ཨ་ནི་འབདཝ་ད་སྐྱོན་མེད་ག་ཟེར་བ་ཅིན་སྐྱོན་ཡོད་ཟེར། ད་སྐྱོན་འདི་ང་བཅས་ཀྱིས་བཅོ་ཐབས་མེད་ག་ཟེར་བ་ཅིན་བཅོ་ཐབས་མེདཔ་རྩ་ལས་མེད་ཟེར་ཞུ་ནི། ལགས། ད་ཨ་ནི་སྐབས་ནང་ལུ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཆོས་དང་ལམ་སྲོལ་གཉིས་པོ་འདི་གཅིག་ཁར་ཟུང་འབྲེལ་སྦེ་འགྱོ་དགོ་ནི་དེ་གིས་ད་ཨ་ནི་ཆོས་ཀྱི་ཁ་ཐུག་ལས་ད་དེ་གི་བཟློག་ཐབས་དང་ཐབས་ལམ་ག་ཅི་ཡོད་ག་ཟེར་ཏེ་བླམ་ཆོསཔ་ཚུ་དང་གཅིག་ཁར་འབྲེལ་བ་འཐབ་སྟེ་འབད་བའི་སྐབས་ནང་ལུ་དེ་གི་བཟློག་ཐབས་དེ་གནམ་མེད་ས་མེད་ཨ་རྟག་དང་མ་འདྲཝ་ཅིག་ཏེ་དེ་ལས་ཟད་འགྲོ་ཏེ་ད་གནམ་མེད་ས་མེད་བཏང་སྟེ་གིས་འབད་དགོཔ་ཡོད་ག་ཟེར་བ་ཅིན་དེ་སྦེ་མེན། ཏེ་ད་མདོར་བསྡུ་བ་ཅིན་ཏེ་ཕར་བཅོ་ཐབས་ཀྱི་རིམ་པ་འདི་ནང་ལུ་ཡང་རབ་དང་འབྲིང་ཐ་མ་ཟེར། ལགས། ཏེ་དབྱེ་བ་ཕྱེ་སྟེ་གིས་སྦེ་ཏེ་བཅོ་ཐབས་འབད་ཞིནམ་ལས་ཏེ་མཛད་མ་བཏུབ་ག་ཡང་མེད་ཟེར། ལགས་ལགས་ལགས། འཕྲོ་མཐུད་དེ་ར་ཞུ་གེ་ལགས། ལགས་སོ། ཅིག་ད་ལྟོ་ད་ནཱ་སློབ་དཔོན་གྱིས་ཏེ་དེ་སྦེ་གསུངས་ཏེ་ཏེ་2024དང་25གི་ལོ་འདི་ཏེ་ལོ་ན་ཆུང་བ་འདི་ཕོགཔ་ཨིན་ཟེར། ལགས། ཐིམ་ཕུག་ལུང་པ་བཟུམ་ཅིག་འབད་བ་ཅིན་ཏེ་མང་ཤོས་ཅིག་གིས་ཏེ་ག་ཅི་འབད་སྨོ་ཟེར་བ་ཅིན་རང་སྒྲིང་ཁྱིམ་འདི་ཚུ་རྐྱབ་མས་ཟེར་ཞུ་ནི་ལགས། ཏེ་རང་རྒྱལ་ཁབ་གོང་འཕེལ་གྱི་རང་སོ་སོ་གི་རྒྱུ་འབྱོར་པ་གི་གནས་སྟངས་དང་བསྟུན་ཏེ་འབདཝ་ད་ལུ་ཏེ་སང་ཕོད་ཀྱི་ལོ་འདི་ནང་ལུ་རྩ་དང་པོ་ལས་ར་ཨ་ནི་ཁྱིམ་རྐྱབ་མི་བཏུབ་ནི་མས་ཟེར། མང་ཤོས་ཅིག་ད་རིས་ས་གླང་རྟེན་འབྲེལ་རྩིས་འབད་དེ་འབད་ལགས། ཏེ་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་སང་ཕོད་ཀྱི་ལོ་ནང་ཕོག་སྟེ་འབད་སོང་ཞུ་རུང་ཁྱིམ་རྐྱབ་བཏུབ་ག་ལགས། བཏུབ་ཟེར་ཞུ་ནི་ཨིན་ལགས། ལགས། ཏེ་ད་ཅི་ད་འདི་ནང་ལུ་ད་ལྟོ་སློབ་དཔོན་གྱིས་ང་ལུ་དྲི་བ་གསུངས་པའི་སྐབས་ནང་ཅིག་ང་གིས་ད་ཅི་འཛོལ་འཛོལཝ་ཨིནམ་འདྲས་ལགས། ལགས། 2024དང་25འདི་ཏེ་ལོ་ན་ཆུང་བ་ཨིན་ཟེར་ཨ་ནི་སྦེ་ཡར་སོངམ་མས། ལགས། ཏེ་ད་ལོག་དོགས་སེལ་ཕུལ་དགོ་པས། ཨ་ནི་24འདི་ལོ་ན་ཆུང་བ་ཨིན་ཟེར། ལགས། 25འདི་ལོ་ན་ཆེ་བ་ཨིན་ཟེར་ཞུ་ནི། ལགས། ད་ཨ་ནི་ཆེ་ཆུང་གཉིས་འདི་ཏེ་གོ་རིམ་སྦེ་ཐོན་འོང་ལགས། ཨ་ནི་འབདཝ་ད་ད་ལྟོ་སློབ་དཔོན་གྱིས་གསུངས་དོ་བཟུམ་སྦེ་ཨིན། ཏེ་ལོ་ན་མ་ཕོག་པའི་གི་ཧེ་མ་ལས་ས་གླང་རྟེན་འབྲེལ་ཚུ་འབད་བཞག་སྦེ་སྦེ་ཏེ་ལོ་ན་ཕོག་པའི་གི་གནས་སྐབས་འདི་ནང་ལུ་ཏེ་ཁྱིམ་རྐྱབ་རུང་བཏུབ་ག་ཟེར་མི་གི་དོགས་པ་འདི་མས་སྨོ་ལགས། ལགས། ཨ་ནི་འབདཝ་ད་འདི་བཏུབ་ཟེར་ཞུ་ནི་ཨིན་ལགས། ཏེ་ད་དེ་སྦེ་འབདཝ་ད་ལུ་ལ་ལུ་ཅིག་ད་ཨ་ནི་འདི་བཏུབ་ཟེར་ཞུཝ་ད་ར་ཏེ་ད་རུང་ལ་ལུ་ཅིག་ཏེ་ལོ་ན་མ་རན་མི་གི་ཧེ་མ་ལས་ས་གླང་ཡང་འབད་མ་ཚུགས་པས་པ་ཏེ། ལགས། ཏེ་འདི་འབད་མ་ཚུགསཔ་ལས་བརྟེན་ཏེ་གིས་མར་ལོ་ན་གི་སྐབས་སུ་ལུ་ཁྱིམ་རྐྱབ་མ་བཏུབ་ཨིན་ན་ཟེར་མི་གི་དོགས་པ་འདི་ལགས། ད་རུང་འདི་ཤུགས་ལས་ཐོན་འོང་མས། ད་ཨ་ནི་འབདཝ་ད་ལུ་ད་འདི་ད་ལྟོ་རབ་བྱུང་པ་ཅིན་ལོ་ན་མ་ཤེས་པའི་གི་ཧེ་མ་ལས་འདི་གི་རྟེན་འབྲེལ་རྩིས་བཞག་པ་ཅིན་འདི་གི་འཕྲོ་མཐུད་ཀྱི་ལཱ་འདི་ཏེ་ལོ་ན་གི་སྐབས་ལུ་འབད་བ་ལུ་སྒྲིབ་བཅོས་དང་བཟློག་ཐབས་སྦེ་འབད་མི་དགོ་ཟེར། ད་དེ་སྦེ་འབད་མ་ཚུགས་པར་ཏེ་ད་ལོ་ན་སྦེ་ཡར་ལོ་ན་ཤས་ཅིག་ཏེ་ལོ་ན་ནང་ལས་ལོ་ན་གི་སྐབས་སུ་ལུ་ཏེ་ཨ་ནི་ལཱ་འདི་འབད་དགོཔ་ཐོན་ཏེ་འབད་དེ་འབད་སོང་ཅི་རུང་འབད་མ་བཏུབ་ཨིན་ན་ཟེར་བ་ཅིན་མ་བཏུབ་མས། དེ་གི་སྐབས་ནང་ལུ་ལོ་ན་ཨིན་སྨ་རེ་ཟེར་མཁྱེན་ཞིནམ་ད་ལས་ལགས། དེ་གི་བཅོ་ཐབས་དང་བཟློག་ཐབས་འདི་ཏེ་ཕར་རྩིས་གཞུང་དང་འཁྲིལ་ཏེ་གིས་སྦེ་མཛད་གནང་བ་ཅིན་ཏེ་དེ་ལས་དེ་ཡང་མ་བཏུབ་ག་ནི་མེད་ཟེར་ཞུ་ནི་ཨིན། ལགས། ཧེ་མ་ལས་ས་གླང་རྟེན་འབྲེལ་རྩིས་འབད་ད་པ་ཅིན་ཏེ་བཏུབ་པས་སྨོ་ཤིག་ལགས། ག་དེ་ཅིག་སྦེ་ས་གླང་རྟེན་འབྲེལ་རྩིས་མ་ཚུགས། ལགས། རང་སོ་སོ་གི་ལཱ་དང་གཡོག་གིས་མི་ཁོམ་པས་ལགས། ལ་ལུ་ཅིག་གིས་ཏེ་དུས་ཚོད་ཀྱིས་མ་ཁོམ་པའི་གི་གནས་སྟངས་ལས་བརྟེན་ཏེ་སྦེ་ཏེ་སེམས་ཁར་ཅིག་ར་རྣམ་རྟོག་མེད་པར་དེ་སྦེ་སྡོད་དོ་འོང་ལགས། ལ་ལུ་ཅིག་ས་གླང་རྟེན་འབྲེལ་ད་རེས་རྩིས་མ་ཚུགས་ཏེ་འབད་སོང་ཅི་རུང་ཏེ་སང་ཕོད་ཀྱི་ལོ་ནང་ཏེ་རང་གི་གཟའ་སྐར་དང་འཁྲིལ་ཏེ་འབད་ད་པ་ཅིན་ཁྱིམ་རྐྱབ་བཏུབ་ཟེར་བའི་ལོ་རྒྱུས་ཨིན་ན་ལགས། བཏུབ་ཟེར་ཨིན། ཏེ་བཟློག་ཐབས་ག་བཟུམ་ཅིག་ཡོདཔ་ལགས། ད་ཨ་ནི་སྐབས་སུ་ལུ་ད་ཅི་ང་གོང་ལུ་ཞུ་དོ་བཟུམ་སྦེ་ཨིན་ལགས། ཏེ་ལོ་ན་གི་སྐབས་སུ་ལུ་ས་གླང་མི་ཟེར་བྱ་བ་ལཱ་དང་བྱ་བ་ག་ཅི་ར་འབད་དེ་འབད་སོང་ཅི་རུང་རྩ་བ་ཉིད་ལས་འབད་མ་བཏུབ་མེན། ལགས། ལོ་ན་ཕོགཔ་ཨིནམ་མཁྱེན་དགོ། མཁྱེན་ཞིནམ་ད་ལས་ད་ཨ་ནི་ལཱ་ཨ་ནེམ་ཅིག་འབད་ནི་ཡོད། ཏེ་དཔེ་འབད་བ་ཅིན་ད་ལོ་ན་གི་སྐབས་སུ་ལུ་ས་གླང་ཅིག་འབད་ནི་ཡོད་ཟེར། ལགས། ཏེ་ས་གླང་འདི་འབད་བཏུབ་ག་མི་བཏུབ་ཟེར་དྲི་བ་འོང་པ་ཅིན་ཏེ་ས་གླང་འབད་བཏུབ་ཟེར། ལགས། དེ་འབདཝ་ད་ལོ་ན་ཨིན་པས་མེན་ན་ཟེར་བ་ཅིན་ཨ་ནི་སྐབས་སུ་ལུ་ཏེ་ལོ་ན་ཨིནམ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་དེ་ལས་ས་གླང་འབད་བཏུབ་ཟེར། དེ་བཟུམ་སྦེ་ཁྱིམ་རྐྱབ་རུང་ལོ་ན་ཨིན། ཏེ་ལོ་ན་གི་སྐབས་འདི་ནང་ལུ་ཁྱིམ་རྐྱབ་བཏུབ་ག་ཟེར་བ་ཅིན་བཏུབ། དེ་འབདཝ་ད་ལོ་ན་ཨིན་མེན་ན་ཟེར་བ་ཅིན་ལོ་ན་ཨིན། ཨིན་པ་ལས་བརྟེན་ཏེ་གིས་སྦེ་ལོ་ན་གི་བཅོ་ཐབས་དང་སྒྲིབ་བཅོས་འདི་ཚུ་འབད་ཞིནམ་ད་ལས་ཏེ་དེ་ལས་ཁྱིམ་གྱི་ལཱ་འདི་འགོ་བཙུགས་བཏུབ་ཟེར། ད་དེ་ལས་ཁྱིམ་རྐྱངམ་ཅིག་མེན་པར་ཏེ་དེ་ལཱ་ག་ཅི་ར་འབད་དེ་འབད་སོང་ཅི་རུང་ཏེ་འདི་སྒྲིབ་བཅོས་འབད་ཞིནམ་ད་ལས་ཏེ་འབད་བ་ཅིན་ཏེ་མ་བཏུབ་ག་ནི་མེད་ཟེར་ཞུ། ལགས། ད་འཕྲོ་མཐུད་དེ་ར་གསུང་གནང་དགོ་ནི་མས། རྩིས་ཀྱི་ཕྱག་ལཱ་མཛད་མི་སློབ་དཔོན་ཆ་ཁྱབ་ཀྱིས་དེ་སྦེ་སླབ་མས་ཟེར་བའི་གི་ལོ་རྒྱུས་ཨིན་མས་པ་ལགས། ལགས། ཏེ་དུས་ཅི་གི་ལོ་འདི་ཁ་ལས་ར་2023གྱི་ལོ་འདི་ནང་ར་ད་ས་གླང་རྟེན་འབྲེལ་ཅིག་རྩིས་ཏེ་སྦེ་མ་འབད་བ་ཅིན་རྩ་དང་པོ་ལས་ར་མི་བཏུབ་ཟེར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར། ལགས། ཏེ་ལོ་ན་འདི་ཁར་ཁྱིམ་རྐྱབ་ད་པ་ཅིན་ཏེ་འདི་ནང་གི་མི་འདི་ལེགས་ཤོམ་འགྱོ་ནི་མེནམ་འབད་ཞིནམ་ད་ལས་རབས་ཆད་ནི་གི་ཉེན་ཁ་འདུག་པ་ཏེ་ལགས། ལགས། ཏེ་ག་དེ་འབདཝ་ད་མ་པ་ལ་ལུ་ཅིག་གིས་མ་ད་པོ་ལས་ར་མི་བཏུབ་སྦེ་གསུངས། ལགས། ཡང་སློབ་དཔོན་གྱིས་ཏེ་བཏུབ་སྦེ་ཨ་ནི་སྦེ་གསུངས་ཏེ་ད་ཨ་ནི་འབདཝ་ད་ལུ་དུམ་གྲ་ད་མི་མཐུན་མི་ཨ་ནི་དོགས་སེལ་ཅིག་མཛད་གནང་། ལགས་ལགས། ད་དེ་ཁ་གསལ་སྦེ་ཏེ་ཞུ་དགོ་ནི་ཨིན་པས་ལགས། ལགས། ཨ་ནི་འབདཝ་ད་ལུ་ད་དཔེ་འབད་བ་ཅིན་ང་བཅས་ཀྱི་ལོ་ན་ཡང་མ་ཕོག་པས། དགྲ་ན་ཡང་མ་ཕོག་པས། དེ་འབདཝ་ད་ལུ་ཕར་ལཱ་འབད་མི་གི་ཁ་ཐུག་ལས་ཏེ་ང་བཅས་ར་ད་འཕྲལ་གྱི་བདེ་ཐབས་དང་ཕུགས་ཀྱི་བརྟན་ཐབས་གཉིས་ལུ་ཏེ་བཟང་ངན་ག་ནི་དབྱེ་བ་བརྟག་ཞིབ་མ་དཔྱད་པར་ལགས། ལཱ་འབད་ད་པ་ཅིན་དེ་ཉེན་ཁ་ཡོད་ཟེར་ཞུ་ནི། ཏེ་ང་བཅས་ཀྱི་ནང་ལུ་ད་དང་པ་ཅིག་གིས་ང་བཅས་ར་མི་སེར་ཆེ་འབྲིང་ཆུང་གསུམ་ག་ར་གིས་ཡིད་ཆེས་ཡོད། དང་འདོད་ཡོད། དེའི་ལམ་སྲོལ་འདི་ལུ་ང་བཅས་ཀྱིས་ཏེ་གུས་ཞབས་ཡོད་སྨོ་ཤིག་ལགས། ལགས། ད་ཨ་ནི་འབདཝ་ད་ལུ་ཏེ་རང་ལུ་ཏེ་རྣམ་རྟོག་གི་ཡིད་ཆེས་ཅིག་ཡོད་ཞིནམ་ད་ལས་ཏེ་ད་འདི་ཐབས་ལམ་ཅིག་འབད་ར་འབད་དགོ་པས། ལགས། ཏེ་ཐབས་ལམ་མ་འབད་བ་འདི་མི་བཏུབ་པས། ད་ཨ་ནི་ཐབས་ལམ་མ་འབད་བ་འདི་ཡང་ལོ་ན་མེན་པའི་གི་སྐབས་སུ་འབད་ད་འདི་འབད་སོང་ཅི་རུང་ཏེ་ཨ་ནི་གི་ཁྱིམ་འདི་དང་འདི་བཟུམ་མའི་གི་ལཱ་འདི་ལེགས་ཤོམ་འགྱོ་འོང་ག་ཟེར་བ་ཅིན་འདི་མི་འགྱོ་བས་ཏེ་ལགས། ལགས། ད་ཨ་ནི་བཟུམ་སྦེ་ཏེ་ལོ་ན་གི་སྐབས་སུ་ལུ་ཏེ་ཨ་ནི་བཟུམ་མའི་གི་བཅོ་ཐབས་འབད་རུང་འབད་མ་འབད་རུང་མ་འབད་འདི་བཟུམ་མའི་གི་སྐྱོན་ཆ་འདི་འབད་བ་ཅིན་ད་ཁྱིམ་ཁམས་འཕྲོད་མེད་པར་མ་བཏུབ་པས་ལོ། དེའི་ནང་གི་མི་ཚུ་ལུ་ཏེ་སྐྱིད་ཏོང་ཏོ་ཅིག་སྡོད་མ་ཚུགས་པས་ལོ་ཟེར་བའི་གི་གནས་སྟངས་འདི་ཤར་འོང་ག་ཟེར་བ་ཅིན་ལོ་ན་གི་སྐབས་སུ་ལུ་རྐྱབ་པའི་གི་ཁྱིམ་འདི་གིས་ཤར་འོང་ག་ཟེར་བ་ཅིན་བཅོ་ཐབས་དང་སྒྲིབ་བཅོས་ག་ནི་ཡང་མ་འབད་བར་འབད་དཔ་འདྲཝ་ཅིག་འབད་བ་ཅིན་ཏེ་སླབ་མི་ཤེས་ཟེར་ཞུ་ནི། ལགས། ཏེ་བཅོ་ཐབས་དང་སྒྲིབ་བཅོས་ཡོད་ཁོ་ར་ཐབས་ལམ་ཕར་གཞུང་ལས་གསུངས་བཞག་པའི་གི་ཐབས་ལམ་འདི་ག་ཨིན་མི་འདི་འབད་དཔ་འདྲཝ་ཅིག་འབད་བ་ཅིན་ལོ་ན་མེནམ་ད་བཅོ་རུང་ཅིག། དོན་ཅི་ར་ལོ་ན་ཕོག་ཅི་འདུག། ལོ་ན་ཕོག་ཅི་མི་འདི་ལོ་ན་འདི་ལོ་ན་མེནམ་སྦེ་བཟོ་ཞིནམ་ད་ལས་ཏེ་ང་བཅས་ཀྱིས་ལཱ་འབད་འོང་པ་ལགས། ད་ཨ་ནི་འབད་ནི་འདི་གིས་ཏེ་ལོ་ན་མེན་པའི་གི་སྐབས་བཟུམ་སྦེ་ར་ཡར་འོང་ཟེར། ཏེ་ལོ་ན་མེན་པའི་གི་སྐབས་ནང་འབད་དེ་འབད་སོང་ཅི་རུང་གཟའ་སྐར་དང་འདི་ཚུ་མ་བལྟ་བར་ཏེ་ག་ནི་ཡང་མ་བལྟ་བར་དེ་སྦེ་འབད་ད་པ་ཅིན་ཏེ་དེ་ཏེ་ར་མ་པ་འཕྲལ་གནས་སྐབས་ཅིག་རང་རང་སོ་སོ་གི་ཏེ་དེ་ལས་སོ་ཏི་བསོད་ནམས་ལས་བརྟེན་ཏེ་གིས་སྦེ་རྐྱེན་ཅིག་མེད་དོ་བཟུམ་སྦེ་ཚོར་འོང་། ཏེ་ལངས་མཇུག་ལུ་ཏེ་དེ་ལས་འདི་གྲུབ་འབྲས་འདི་ག་བཟུམ་ཅིག་འོང་ག་ང་བཅས་ཀྱིས་ཏན་ཏན་འདི་སླབ་མི་ཤེས་ཟེར་ཞུ་ནི། ལགས། ཨ་ནི་འབད་ནི་འདི་གིས་དང་པ་ར་ནཱ་ལོ་ན་ཨིནམ་མེནམ་མཁྱེན་ཞིནམ་ད་ལས་འདི་གི་བཅོ་ཐབས་འདི་ད་བཅོ་ཐབས་ཨ་ནི་དང་ཨ་ནི་ཨིན་ཟེར་ད་ལྟོ་ནཱ་ལུ་ཞུ་དགོཔ་མིན་འདུག། ཏེ་འདི་མ་པ་ལས་ཕར་བླམ་ཆོསཔ་དང་གཅིག་ཁར་འབྲེལ་བ་འཐབ་སྟེ་གིས་སྦེ་འབད་དགོ་མི་གི་ལཱ་ཅིག་འབད་དོ་བ་ལགས་སྨོ། ལགས། ད་ཨ་ནི་འབྲེལ་བ་འཐབ་པའི་གི་ཚེ་ནང་ལུ་ཏེ་འདི་ནང་ལུ་རྒསཔ་སྦེ་འབད་ན་འབྲིང་སྦེ་འབད་ན་ཐ་མ་སྦེ་འབད་ན་འདི་ཚུ་ཁོ་རའི་ཕར་གནས་སྟངས་དང་འཁྲིལ་ཏེ་གིས་སྦེ་འབད་འགྱོ་ནི་ཅིག་ཨིན་པས། ལགས། ད་ཨ་ནི་འབདཝ་ད་འདི་ནང་ལུ་འདི་གནམ་མེད་ས་མེད་ཀྱི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། ཏེ་ད་གནམ་མེད་ས་མེད་ཨ་རྟག་དང་མ་འདྲ་བའི་གི་ག་གིས་མ་འབད་མི་ཅིག་འབད་དགོ་ག་ཟེར་བ་ཅིན་དེ་སྦེ་མེན་པར་འཇམ་ཏོག་ཏོ་སྦེ་ཏེ་དེ་ཕར་འབད་ས་གི་ཨ་ནི་ཡོད། བཟློག་ཐབས་ཡོད་ཟེར། བཟློག་ཐབས་ཡོད། ཏེ་ཨིནམ་ལས་བརྟེན་ཏེ་གིས་སྦེ་ད་བཟློག་ཐབས་འབད་དེ་གིས་སྦེ་མཛད་དཔ་འདྲཝ་ཅིག་འབད་བ་ཅིན་ལོ་ན་ཆེ་བ་ཆུང་བ་མ་ཚད་ཆེ་བ་ནང་འབད་དེ་འབད་སོང་ཅི་རུང་ཁྱད་པར་ག་ཡང་མེད་ཟེར་ཞུ། ལགས། ལགས་བཀའ་དྲིན་ཆེ་ལགས། ཏེ་ཅི་ད་ང་བཅས་ར་གི་ཏེ་ལོ་ན་ཚེས་པ་ལུ་ཏེ་ཟླ་ངོ་གཅིག་དེ་ཅིག་གིས་མིན་ནུག་ལགས། ལོ་ན་འབད་བ་ཅིན་ཏེ་ནམ་ལས་ཚེས་ནི་འགོ་བཙུགསཔ་སྨོ་ལགས། ལགས། ད་ལོ་ན་འདི་འགོ་བཙུགས་མཚམས་འདི་ཏེ་ད་ཅི་ང་བཅས་རྩིས་དང་འབྲེལ་བ་ཡོད་མི་གི་ཕྱག་ལཱ་གནང་མི་ཚུ་གིས་ལགས། མི་སེར་ཚུ་ལུ་གསུང་དོ་འདྲས་ལགས། ཏེ་ལ་ལུ་ཅིག་གིས་འབདཝ་ད་ཟླཝ་11པའི་གི་ཏེ་ཉིནམ་ལོག་ཞིནམ་ལས་ལོ་ནག་ཚེསཔ་ཨིན་ཟེར། ཨིན་མས། ཏེ་ལ་ལུ་ཅིག་གིས་ཡར་ཚེས་1ལས་ར་ཚེསཔ་ཨིན་ཟེར། ཏེ་ཨ་ནི་སྦེ་འབད་དེ་ཁག་གཉིས་སྦེ་ཏེ་ཨ་ནི་སྦེ་སྡོད་ནུག་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ལུ་ཟླཝ་11པའི་གི་ཚེས་1ལས་ར་ཏེ་རྩིས་ཏེ་འགྱོ་དགོ་ཟེར། ལོ་ནག་འདི་ཨ་ནཱ་ལས་རྩིཝ་སྦེ་ཏེ་ཆ་བཞག་ནི་ཨིན་ཟེར་ཞུ་ནི་ལགས། ཏེ་ག་ཅི་སྦེ་ག་ཅི་ལས་བརྟེན་ཏེ་ཟེར་བ་ཅིན་ད་ཕར་11པའི་གི་ཉིན་ལོག་ཟེར་མི་འདི་ཚུ་ཏེ་ང་བཅས་ར་གི་ཁྱིམ་ཞག་དབང་དུ་བཏང་སྟེ་གི་ཨིན་པས་ལགས། ཏེ་ཁྱིམ་ཞག་དབང་དུ་བཏང་མི་འདི་ད་ལྟོ་ང་བཅས་ཀྱི་ཚེས་ཞག་གི་དབང་དུ་བཏང་སྟེ་འབྱུང་རྩིས་ཀྱི་དགོངས་པ་གཞིར་བཞག་གི་ཐོག་ལས་སྦེ་འགྱོཝ་ད་ལུ་ཏེ་ཚེས་1ལས་སྦེ་ར་རྩི་དགོཔ་ཨིན་ཟེར། ལགས། ཏེ་ཕར་ཉིན་ལོག་ལས་ཉིན་ལོག་ཐལ་ཞིནམ་ལས་ཏེ་རྩིཝ་ཨིན་ཟེར་མི་འདི་མི་བཏུབ་ཟེར་ཞུ་ནི། ད་ཡར་ཚེས་1ལས་ར་ཏེ་དེ་ལས་ལོ་ནག་ཕོགཔ་ཨིནམ་མཁྱེན་དགོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། ད་ག་ར་གིས་མཁྱེན་མཁྱེནམ་འོང་ཟེར་ཞུ་ནི། ད་ང་བཅས་ནཱ་ལུ་ཏེ་ལུང་པ་སོ་སོ་ནང་ལུ་རང་སོ་སོ་གི་རྩི་ཐངས་དུམ་གྲ་རེ་སོ་སོ་ཡོད་ཟེར་ཞུ་ནི་ལགས། ད་ང་བཅས་ར་ནཱ་སྤང་རི་ཟམ་པ་གི་རྩིས་གཞུང་ནང་སློབ་དཔོན་ཆ་ཁྱབ་བྱོན་ཏེ་སྦེ་ལྟ་བུ་རྣམ་ར་གསུངས་གསུངས་ས་ར་ཨིན་ལགས། ད་ང་བཅས་ཤར་ཕྱོགས་ཁ་ཐུག་གི་མི་སེར་འདི་ཚུ་གིས་འབད་བ་ཅིན་12པའི་ལོ་ཚེས་པའི་སྒང་ལས་རྐྱངམ་ཅིག་ཏེ་ལོ་གསརཔ་འདི་ཚེསཔ་ཨིན་ཟེར། དེ་བཟུམ་སྦེ་ར་ཧཱ་སྤ་རོཔ་བཟུམ་ཅིག་འབད་བ་ཅིན་ཏེ་ཁོང་གིས་ལོ་འབག་ཟེར་རྩི་ནི་འདུག་ལགས། ལོ་འབག་ལས་ཏེ་ལོ་ཚེསཔ་ཨིན་ཟེར། ཏེ་དེ་བཟུམ་སྦེ་ར་ཤར་དང་ཝང་གི་མི་སེར་འདི་ཚུ་གིས་འབད་བ་ཅིན་ཉིན་ལོག་གི་སྐབས་ལུ་རྐྱངམ་ཅིག་ཏེ་ཁོང་གི་ལོ་འདི་བབས་པས་ཟེར་བའི་གི་ལོ་རྒྱུས་དེ་སྦེ་ཡོད་ཟེར་ཞུ་ནི། ཏེ་རྩིས་གཞུང་དང་འཁྲིལ་འབད་བ་ཅིན་ཟླཝ་11པའི་གི་ཚེས་1ལས་ར་ཏེ་ལོ་གསརཔ་འདི་ཚེས་ཐོན་འོང་ཟེར། ད་ཨ་ནཱ་ལས་ང་བཅས་ཀྱི་ལོ་ནག་ཨིན་རུང་ལོ་བཟང་ངན་ག་ཅི་ར་ཨིན་དེ་འབད་ཟེར་ཞུ་རུང་འདི་ནང་ལས་རྩི་དགོ་པས་སྨོ་ལགས། ལགས་སོ། བཀའ་དྲིན་ཆེ། ད་ག་ར་གིས་མ་མཁྱེནམ་མེད། ང་བཅས་ཀྱི་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཨིན་ཟེར་ཞུ་ནི་ལགས། གཙོ་བོ་ཆེ་ཤོས་ར་ཁྱིམ་གྱི་སྐབས་ལུ་ཨིན་མས་ལགས། སྒྲིང་ཁྱིམ་འདི་ཚུ་རྐྱབ་པའི་སྐབས་ལུ་ཨིན་མས་ལགས། ཏེ་སྒྲིང་ཁྱིམ་འདི་ཚུ་རྐྱབ་ནི་ཨིན་པ་ཅིན་རང་ཟླ་10པའི་གི་ནང་ན་ལུ་ད་ས་ལམ་རྟེན་འབྲེལ་འདི་ཚུ་རྩིས་ཏེ་སྦེ་འབད་ད་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་ཟེར། ལོ་ནག་གི་སྐབས་ལུ་ག་དེ་སྦེ་འབད་དེ་འབད་ཟེར་ཞུ་རུང་དུམ་གྲ་ཅིག་ཏེ་ངན་པ་འདི་ཐོན་ར་ཐོན་འོང་ཟེར། མི་གི་སེམས་ཁར་ལུ་ཨ་ནི་སྦེ་འདུག་ཟེར་ཞུ་ནི་ལགས། དེ་གིས་ཏེ་བཟང་ངན་དྲག་ཤོས་འདི་ཚུ་ག་དེ་སྨོ་ལགས། ཏེ་ཟླཝ་10པའི་ནང་ན་ར་ང་བཅས་ར་གི་ཁྱིམ་རྐྱབ་ནི་གི་རིགས་འདི་ཚུ་ཨིན་པ་ཅིན་ས་ལམ་རྟེན་འབྲེལ་འདི་ཚུ་རྩིས་བཞག་ད་པ་ཅིན་འདི་བཟངམ་ར་བཟངམ་ཨིན་ན། ལགས། ཏེ་ཅོག་ར་འཐད་ག་ལགས། ལགས། ཨ་ནི་ཅིག་གསལ་གནང་དགོ་ནི་མས། མང་ཤོས་ཅིག་གིས་བླམ་ཆོསཔ་འདི་ཚུ་གིས་ར་གོ་བརྡ་དེ་སྦེ་སྤྲོདཔ་མས་ཟེར་ང་བཅས་ཀྱིས་དེ་སྦེ་གོ་ཡི་ལགས། ག་ཅི་སྨོ་ཟེར་བ་ཅིན་ཟླཝ་10པའི་གི་ནང་ན་ར་ས་ལམ་རྟེན་འབྲེལ་རྩིས་བཞག་པ་ཅིན་ཏེ་ལོ་ནག་ཕོག་རོགས་ཁྱད་མིན་ནུག་ཟེར། བཟང་ར་བཟངམ་ཨིན་ཟེར། ཏེ་ནཱ་སློབ་དཔོན་གྱིས་གསུངས་དོ་བཟུམ་ཅིག་འབད་བ་ཅིན་ཏེ་ལོ་ནག་ཕོག་སྟེ་འབད་ཟེར་ཞུ་རུང་ཏེ་ཟློག་ཐབས་ཡོད་ཟེར། ཟློག་ཐབས་རིམ་གྲོ་འབད་ད་པ་ཅིན་ཏེ་ཁྱད་མེདཔ་སྦེ་གསུངས་དེས་པ་ལགས། ཏེ་དེ་གི་བཟང་ངན་ཅིག་ཡོད་དགོ་ནི་མས་མེན་ན་ལགས། ཨ་ནི་ཅིག་གསུངས་གནང་ལགས། ད་དུས་ཅི་བཟུམ་ཅིག་འབད་བ་ཅིན་ད་ལགས། ནངས་པ་གནངས་ཚེ་ཟླཝ་11ལས་ཏེ་ད་ལོ་ནག་ཤིཝ་ཨིན་པས། ཨིན་པས་སྨོ་ཤིག་ལགས། ད་ཡོད་རུང་མེད་རུང་བར་ན་ཁོ་ཏེ་ཟླཝ་10དེ་ར་མས། ལགས། ད་ཨ་ནི་འབདཝ་ད་ལུ་ཁ་ཙ་ཁ་ཉིནམ་ཅིག་ལས་ཏེ་ང་བཅས་ཀྱི་ཟླཝ་དགུ་པ་འདི་ཟླ་ནག་ཨིན་ཟེར། ད་དུས་ཅི་གནམ་ལོ་ཡོས་ལོ་ལས་བརྟེན་པའི་གི་ཏེ་ལོ་ཟླ་ནག་འདི་ཟླཝ་དགུ་པ་འདི་ཨིན་ཟེར། ཏེ་ཟླཝ་དགུ་པ་འདི་ཟླ་ནག་འབད་ཞིནམ་ལས་འདི་ནང་ག་ནི་འབད་མ་སྟེར་སྨོ་ཤིག་ལགས། ཏེ་ད་ཟླཝ་10པ་འདི་ནང་ལུ་ཏེ་ང་བཅས་ར་ས་ལམ་རྟེན་འབྲེལ་རེ་འབད་ད་གེ་ཟེར་འབད་བ་ཅིན་འཆར་གཞི་ཡོད་པས་འབད་བ་ཅིན་ད་རུང་ཟླཝ་10པ་འདི་ནང་ཏེ་ང་བཅས་རྩིས་གཞུང་དང་འཁྲིལཝ་ད་ལུ་ཏེ་ང་བཅས་ར་མར་ཀླུ་ས་བདག་དང་འབྲེལ་བའི་གི་ལགས། ཏེ་དེ་ལས་འདི་ཆོ་ག་དང་འདི་གི་རྟེན་འབྲེལ་ཚུ་རྩིས་ནི་ཡོད། ད་དཔེ་འབད་བ་ཅིན་ས་ལམ་འབད་ནི་འདྲཝ་ཅིག་མས་ཏེ། ལགས། ད་ཨ་ནི་ས་ལམ་འབད་ནི་འདྲཝ་ཅིག་ད་ཟླཝ་10པ་འདི་ནང་ལུ་འབད་ནི་ཨིན་ན་ཟེར་བ་ཅིན་འདིའི་སྐབས་ལུ་ཏེ་དེ་ལས་ག་ཅི་ལོ་ཁེ་ཕན་ཅིག་ག་ནི་མེད་ཟེར་ཨིན་ལགས། ལགས། ད་ཨ་ནི་ནང་ལུ་ཏེ་ཟླཝ་10པ་འདི་ལུ་ཏེ་ང་བཅས་ཀྱི་ཀླུ་ཞག་ཉེ་བའི་དུས་ཨིན། དེའི་སྐབས་ལུ་ཏེ་ས་ལམ་འབད་རུང་མ་འབད་རུང་ཁུངས་ག་ནི་མེད་ཟེར། ད་ཧ་ལམ་མཇུག་འཕྲོ་ལ་ཚར་སོ་ཅིག་ཨིན་ཟེར། ཏེ་ལགས། དེ་སྦེ་བཤད་ནི་ཡོད། ད་ཨ་ནི་འབདཝ་ད་ལུ་ད་ས་ལམ་རྟེན་འབྲེལ་གྱི་རྩིས་ནི་གི་དུས་ཚོད་མེདཔ་ཡར་སོ་ཡི་པ་ལགས། ལགས། ཏེ་ད་ཟླཝ་10པ་འདི་མ་པ་ལས་ཁོ་ཕན་པ་དང་གནོདཔ་ག་ནི་མེདཔ་སྦེ་མས། དེ་ལས་ད་ཟླཝ་11པ་འདི་ཚེས་1ལས་འགོ་བཙུགས་ཏེ་ལོ་ནག་ཤིཝ་མས། ཟླཝ་དགུ་པ་འདི་ཟླ་ནག་ཨིན་ཏེ་འབད་དེ་འབད་ས་ཅིག་རུང་ད་འདི་ནང་ལུ་ང་བཅས་ཀྱིས་ཏེ་ཕར་དང་ཚུར་ས་ལམ་རྟེན་འབྲེལ་དང་ཚུ་འདི་འབད་འབད་ཡི་ཟེར་ཞུ་ནི་ལགས། འདི་འབད་བའི་གནས་སྐབས་འདི་ནང་ལུ་ག་དེ་སྦེ་འབད་ཡི་ཟེར་བ་ཅིན་ཟླ་ནག་སྒྲིབ་བཅོས་འབད་ཞིནམ་ད་ལས། ལགས། ད་རེས་ཀྱི་ཟླཝ་འདི། ཨོ་ལགས། ད་རེས་ཟླཝ་འདི། ཏེ་ཟླ་ནག་སྒྲིབ་བཅོས་འབད་ཞིནམ་ད་ལས་ཏེ་དེ་ལས་ཟླ་ནག་འདི་ཟླ་ནག་མ་ཡིན་པ་སྦེ་བཟོ་ཞིནམ་ད་ཏེ་ང་བཅས་ཀྱིས་ཏེ་ས་ལམ་རྟེན་འབྲེལ་ཚུ་རྩིས་བཞག་ཡི་ཟེར་ཞུ་ནི། ལགས། ད་ཨ་ནི་བཟུམ་སྦེ་ར་ཏེ་ཟླཝ་10པ་འདི་ད་གཞན་གྱི་ད་ང་བཅས་ར་དཔེར་ན་ཡིག་ཚང་གི་ལཱ་རྟེན་འབྲེལ་རྩིས་བཞག་ནི་འདྲཝ། དེ་བཟུམ་སྦེ་ཚོང་འབྲེལ་གྱི་ལཱ་རྟེན་འབྲེལ་རྩིས་བཞག་ནི་འདྲཝ། དེ་བཟུམ་སྦེ་གི་ད་ཀླུ་དང་ས་བདག་དང་མ་འབྲེལ་བའི་གི་བྱ་ལཱ་ག་ཅི་ར་འགོ་བཙུགས་ནི་ཡོད་དེ་འབད་དེ་འབད་ས་ཅིག་རུང་ཟླཝ་10པ་འདི་ནང་ལུ་རྟེན་འབྲེལ་རྩིས་བཞག་པ་ཅིན་ཏེ་དེ་ལས་ལོ་ནག་འདི་ནང་ལུ་ཚུད་དགོཔ་མིན་འདུག་པ་ལགས། ལགས། ཏེ་དེ་སྦེ་འབདཝ་ད་ལུ་ས་ལམ་རྟེན་འབྲེལ་དང་འབྲེལ་བའི་གི་ཏེ་དེ་ལས་ཀླུ་དང་ས་བདག་གི་རིགས་ཀྱི་ད་དེ་དང་འབྲེལ་བ་ཡོད་པའི་གི་ཕྱག་ལེན་ཚུ་གནང་ནི་ཡོད་པས་འབད་བ་ཅིན་ད་ཕྱིས་སྲིད་ཟེར་ཞུ་ནི་ཨིན་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཟླཝ་10པ་འདི་ནང་ལུ་འདི་ཚུ་ག་ནི་འབད་ཡོད་ས་མིན་འདུག་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ད་ཅི་སློབ་དཔོན་གྱིས་དོགས་པ་བཟུམ་སྦེ་འབད་བ་ཅིན་ཏེ་ཨ་ཙི་ཙི་འདི་ད་ལོ་ནག་མ་ཕོག་པའི་སྐབས་འབད་མི་འདི་དང་ཏེ་ལོ་ནག་ཕོག་སྟེ་གིས་སྦེ་འབད་མི་གཉིས་ཀྱི་བར་ན་གུ་ལུ་ཏེ་ག་དེ་སྦེ་ཨིན་ཏེ་འབད་དེ་འབད་ས་ཅིག་རུང་ཨ་ཙི་ཙི་ཁྱད་པར་ཅིག་འདི་འོང་ར་འོང་ནི་འདྲས་མེན་ན་ཟེར། ཏེ་སློབ་དཔོན་གྱི་ཐུགས་ཀྱི་དོགས་པ་འདི་མས་པ་སྨོ་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ཐུགས་ཀྱི་དོགས་པ་བཞེས་དགོཔ་ག་ནི་མེད། ཏེ་ང་བཅས་ཀྱིས་དོན་ཅིག་ར་ལོ་ནག་ལུ་སྒྲིབ་བཅོས་དང་ཐབས་ལམ་བཅོ་ཐབས་ཡོད་ཟེར་མི་འདི་ར་ ཏེ་ལོ་ན་འདི་ལོ་ན་མ་ཡིན་པ་སྦེ་བཟོ་ཞིནམ་ད་ལགས། ཨ་རྟག་གི་ལོ་ན་མ་ཕོག་པའི་གི་ལོ་ག་ཨིནམ་སྦེ་བཟོ་ཞིནམ་ད་རྟེན་འབྲེལ་བརྩི་བའི་གི་ཁུངས་ཨིན་ཟེར་དེ་སྦེ་ཞུ་ནི་ཨིན་ལགས། དེ་བཟུམ་སྦེ་ཟླ་ནག་འདི་ཕོག་སྟེ་འབད་དེ་འབད་ཟེར་ཅི་རུང་ཟླ་ནག་འདི་ཚུ་ཏེ་ང་བཅས་ཀྱིས་འདི་སྒྲིབ་བཅོས་འབད་ཞིནམ་ད་ལས་འབད་བ་ཅིན་ཏེ་ཟླ་ནག་མེནམ་སྦེ་བརྩིཝ་ཨིན། ད་ཨ་ནི་འབདཝ་ད་ལུ་ད་ཨ་ནི་ཚུ་ཏེ་ཨ་རྟག་ག་ཨིནམ་སྦེ་བརྩི་ནི་མ་གཏོགས་ཅིག་པོ་ད་ངེ་གི་འདི་ལོ་ནག་གི་སྐབས་སུ་ལུ་འབད་ཡི། ད་འདི་ཚུ་གི་ཐབས་ལམ་ཅིག་ཡོད་ཟེར་སླབ་སྟེ་འབད་ནི་ཅིག་འདི་འབད་ཡི། ད་ག་དེ་སྦེ་འགྱོ་འོང་ག་མ་ཤེས། ག་དེ་སྦེ་ཨིན་ན་མ་ཤེས་ཟེར་མི་གི་ཏེ་ཨ་ནི་ཐུགས་ཀྱི་དོགས་པ་འདི་བཞེས་དགོཔ་མེད་ཟེར། ཏེ་ལོ་ནག་མེནམ་སྦེ་ཨ་རྟག་ག་ཨིནམ་སྦེ་ར་ཏེ་ཐུགས་ཀྱི་ཨ་ནི་ཡིད་ཆེས་དང་བདེན་འཛིན་བསྐྱེད་ད་པ་ཅིན་ད་འདི་གིས་ར་བཏུབ་ཟེར་ཞུ་ནི། ལགས་སོ། ལགས་སོ། ཅིག་ལགས་ད་མ་གཞི་སློབ་དཔོན་གྱིས་ཁ་ཙ་སྦེ་གསུངས་ཏེ་ཏེ་ང་བཅས་ར་གི་བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་ཡོད་ཟེར། ཏེ་མི་མང་ཤོས་ཅིག་གིས་ག་དེ་སྦེ་མནོ་བསམ་བཏངམ་ཟེར་བ་ཅིན་ད་རེས་ནངས་པ་གནས་སྟངས་དང་བསྟུན་འབདཝ་ད་ལུ་ཏེ་ཟད་འགྲོ་ལེ་ཤ་འགྱོ་དགོ་པའི་གི་སེམས་ཀྱི་དོགས་པ་དེ་སྦེ་ཆགས་མས་པ་ལགས། ཏེ་ང་བཅས་ཀྱི་ལོ་ནག་གི་སྐབས་ལུ་ཏེ་རིམ་གྲོ་སྦོམ་སྦེ་འབད་ཞིནམ་ད་ལས་ཏེ་ང་བཅས་ར་གི་ས་ལམ་རྟེན་འབྲེལ་འབད་དགོཔ་བཟུམ་སྦེ་གི་ཚོར་སྣང་ཡང་འབྱུང་ནི་མས་ལགས། ཏེ་རྒྱས་འབྲིང་བསྡུས་གསུམ་ཡོད་ཟེར་གསུངས་ཏེ་དུམ་གྲ་ཅིག་ཏེ་གསལ་གནང་པ་ཅིན་བཀའ་དྲིན་ཆེ་ནི་མས་ལགས། ད་ང་བཅས་ར་གི་མི་ཏེ་མནོ་རུང་མི་ཤེས་བྱ་སྤུ་རུང་མི་ཤེས་ཟེར་སྨོ་ལགས། མི་ལུ་འདྲ་མི་འདྲ་མནོ་ཐངས་ལེ་ཤ་འདུག་པ་ལགས། ད་འདི་ཅིག་གསུངས་གནང་ལགས། ད་འདི་ནང་ཡང་ཏེ་ཟད་འགྲོ་ལེ་ཤ་སྦེ་བཏང་སྟེ་སྦེ་ལོ་ནག་གི་སྐབས་ལུ་འབད་བ་ཅིན་གནམ་མེད་ས་མེད་རིམ་གྲོ་སྦོམ་མེད་པ་ཅིན་བཟློག་མི་ཚུགས་ཟེར། ལགས། ལོ་ནག་འདི་བཟློག་མི་ཚུགས་ཟེར་གི་ཏེ་མནོ་བསམ་བཏང་མི་འོང་ཟེར་འོང་ལགས། ལགས། མེན་ལགས། ད་འདི་ཚུ་ཏེ་ང་བཅས་རྩིས་གཞུང་ཚུ་ནང་ཕར་ཐོན་ནི་འདུག་ལགས། ཏེ་ཨ་ནི་གཏོ་བཅོས་བགྱིས་པའི་རྩེ་མོ་འདྲ་ཟེར། ལགས། ཏེ་ཕན་ཡོན་རིའི་རྒྱལ་པོ་རི་རབ་བཟུམ་སྦེ་ཡོདཔ་ཨིན་ཟེར། ཏེ་ཕར་འབད་བཞག་བལྟ་བ་ཅིན་ཏེ་ཨ་ནི་སྦེ་སེམས་ཅན་གྱི་གཟུགས་བརྙན་རེ་བཟོ། དེ་ལས་ཏེ་ཉིམ་དང་ཟླཝ་རེ་བྲིས། ཏེ་ཨ་ནི་སྦེ་རྩེདམོ་བཟུམ་ས་ཅིག་སྦེ་དེ་སྦེ་འབད་དགོཔ་ཡོད་པ་ལགས། ད་ཨ་ནི་ཚུ་འབད་དགོཔ་ཡོད། ཏེ་ཕར་བལྟ་བ་ཅིན་ཨ་ལུ་གི་རྩེདམོ་དང་འདྲ་བ་ཨིན། ཏེ་ཕར་དོན་ལུ་ཏེ་ཁེ་ཕན་ག་ཅི་ཡོད་ཟེར་བ་ཅིན་ཕན་ཡོན་འདི་རིའི་རྒྱལ་པོ་རི་རབ་དང་འདྲ་བ་ཡོད་ཟེར་ཏེ་དེ་སྦེ་ཐོན་ནི་འདུག་ལགས། ཏེ་ཨ་ནི་འབདཝ་ད་ལུ་ཟླ་ནག་དང་ལོ་ནག་འདི་ཚུ་གི་སྒྲིབ་བཅོས་ག་ཅི་ར་འབད་དེ་འབད་ས་ཅིག་རུང་དེའི་སྐབས་སུ་ལུ་ད་དཔེ་འབད་བ་ཅིན་ཟླ་ནག་གི་སྐབས་ཨིན་པས། ཏེ་ཟླ་ནག་གི་སྐབས་སུ་ལུ་ཏེ་ང་བཅས་ཀྱིས་ད་མར་དར་ཅིག་འཕྱར། ལགས། དེ་ལས་དེ་བཟུམ་སྦེ་གི་ཉིམ་དང་ཟླཝ་ཅིག་བྲིས། ཏེ་དེ་ལས་ཕར་དཔེ་ཆ་གི་ཚིག་ནང་ལུ་ཏེ་ཟླ་ནག་མ་ཡིན་དཀར་བ་ཡིན། ལས་དང་བྱ་བ་ཤིས་པར་ཤོག་ཟེར་མི་ཅིག། ཏེ་ཨ་ནེམ་ཅིག་བྲིས་ཞིནམ་ལས་ཏེ་ཁོ་ར་གི་ཕྱོགས་དང་ཕྱོགས་ཟླཝ་ག་ཨིན་མི་གི་ཕྱོགས་དང་ཕྱོགས་སུ་ལུ་སྦྱར་ཏེ་གི་སྦེ་འབད་བ་ཅིན་ཏེ་ཟླ་ནག་སྒྲིབ་བཅོས་མས་ལགས། ལགས། ཏེ་གཙོ་བོ་འདི་དེ་ནང་ལུ་གནམ་ས་སྣང་བརྒྱད་ཀྱི་སྙིང་པོ་འདི་ད་འདི་གི་གཟུངས་སྔགས་འདི་སྙིང་པོ་འདི་ཏེ་ཕར་ལྷག་ཞིནམ་ལས་འདོན་ཞིནམ་ལས་ཏེ་དེ་ལས་ཏེ་ང་བཅས་ར་ད་ག་ཅི་ལོ་ལོ་མི་རུང་བ་ཟླཝ་མི་རུང་བ་ཞག་མི་རུང་བ་དུས་ཚོད་མི་རུང་བ་འདི་ཚུ་ག་ར་ཏེ་རུང་བའི་གི་ཕྱོགས་སུ་ལུ་གནས་འགྱུར་ཏེ་གི་སྦེ་ཏེ་གསང་སྔགས་ཀྱི་ནུས་པ་འདི་ལུ་བརྟེན་ཞིནམ་ལས་འདི་ཚུ་ག་ར་གནས་འགྱུར་ཞིནམ་ལས་ཕར་ངན་པ་འདི་ཕར་བཟང་པོའི་གི་དཔེ་ལུ་འགྱུར་ཞིནམ་ལས་ཏེ་དེ་སྦེ་མཛདཔ་ཨིན་ཟེར་ཞུ་ནི། ད་དེའི་སྐབས་ནང་ལུ་ལོ་ནག་དང་ཟླ་ནག་གི་བར་ན་ཀོ་ལུ་ད་ཁོ་ར་སྒྲིབ་བཅོས་འབད་ཐངས་ཀྱི་རྣམ་པ་ཨ་ཙི་རེ་མ་འདྲཝ་ཡོདཔ་མ་གཏོགས་ཅིག་པོ་ཟད་འགྲོ་ལུ་ཏེ་འདི་ཚེ་གུ་ག་ནི་མེད་ཟད་འགྲོ་འགྱོ་དགོཔ་ར་མེད་ཟེར་ཞུ་ནི་ལགས། ཏེ་འདི་ཕར་བླམ་ཆོསཔ་གི་ཏེ་ད་བླམ་ཆོསཔ་གི་ཁ་ཐུག་ལས་ཕར་ལུ་ཏེ་ང་བཅས་ར་ཨ་རྟག་ར་གཏོརམ་ཅིག་བཞེངས་ལྕགས་རི་རྐྱབ་དོ་བཟུམ་ཅིག་ར་ལགས། ད་ཨ་ནི་ཅིག་མ་གཏོགས་ཅིག་པོ་འདི་ནང་ལུ་ཟད་འགྲོ་ལེ་ཤ་སྦེ་བཏང་སྟེ་གི་སྦེ་ཨ་རྟག་འབད་མ་ཚུགས་པའི་གི་ཅ་ལ་མཁོ་སྒྲུབ་རྐྱབ་སྟེ་ཨ་ནི་སྦེ་སྒྲིག་དགོཔ་ཡོད་ག་ཟེར་བ་ཅིན་འདི་ཚུ་རྩ་ལས་མེད་ཟེར། ལགས། ད་ཨ་ནི་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ར་གི་ཧེ་མ་ཕ་མའི་སྐབས་ལས་ར་ང་བཅས་ར་གི་ལམ་སྲོལ་འདི་ཚུ་བརྒྱུད་འོང་མི་མི་འབད་ནི་དེ་གིས་སེམས་ཁ་ལུ་རྩ་དང་སྤུ་ལས་ར་ཨ་ནི་སྦེ་བདའ་མི་ཚུགས་པས་ལགས། ཏེ་ནཱ་སློབ་དཔོན་གྱིས་ཏེ་ཐབས་ལམ་འཇམ་ཏོང་ཏོ་ཅིག་གསུངས་གནང་སྟེ་ཏེ་རབ་ར་བྱུང་པ་ཅིན་ང་བཅས་ར་གིས་སྨོ་ལགས་རྩིས་དཔོན་སློབ་དཔོན་ཅིག་ཞུ་བླམ་རྟོགས་ལྡན་ཅིག་ཞུ་འབད་ཞིནམ་ད་ལས་འབད་ད་པ་ཅིན་འདི་ར་དྲག་གོ་ཤིག་ལགས། འདི་ར་དྲག་ཨོ་ལགས། ད་འདི་ཨ་ནི་མ་ཞུ་མི་འདི་མི་འོང་ལགས། ཨ་ནི་འབད་མི་འདི་ད་སྐྱོན་འོང་ལགས། ལགས། ཏེ་དོགས་པ་ཡང་སེལ་མི་ཚུགས་འོང་ཟེར་ཞུ་ནི། ག་དེ་སྦེ་དྲག་ལགས། ཨ་ནི་ལགས། ཐབས་ལམ་ཅིག་གསུངས་གནང་ལགས། འདི་འདི་གནམ་མེད་ས་མེད་ཨ་ནི་མས་ལགས། ད་ང་བཅས་ར་གི་ཕུན་སུམ་ཚོགས་ཏེ་སྦེ་ཡར་སོང་པ་ཅིན་ལགས། ཏེ་ད་ལྟོ་ནཱ་གིས་གསུངས་དོ་བཟུམ་སྦེ་ར་ཏེ་འདི་ནང་ལུ་དང་པ་ར་བཟློག་ཐབས་འབདཝ་ད་ར་ཏེ་རྟོགས་ལྡན་གྱི་བླམ་མཚན་ཉིད་དང་ལྡན་པའི་བླམ་ཅིག་ཞུ། དེ་ལས་རང་གིས་ག་གིས་མཛད་མི་ད་དེ་ལས་ད་ཅི་ནཱ་གིས་ཨ་ནི་དབང་གི་སྐབས་ནང་གསུངས་དོ་བཟུམ་སྦེ་ར་རང་རང་སོ་སོ་གི་སེམས་དག་དང་མ་དག་གི་ཁྱད་པར་ལེ་ཤ་འདུག་པ་ལགས། ཏེ་ད་རེས་འདི་ག་ཅི་ཨིན་རུང་ཁྱད་མེད། དེ་རུང་རིན་པོ་ཆེ་ཨ་ནི་ཞུ་ཡི་ང་བཅས་ཟེར། རིན་པོ་ཆེ་ཨ་ནི་ཞུ་ཞིནམ་ལས་ང་བཅས་ག་ཅི་འབད་དེ་རུང་སྣང་དག་ག་ནི་མེད། ལོ་ཨ་རྟག་ར་ཁོང་གིས་མཛད་པའི་ལྟ་བུ་ན་བུ་ར་ཁོང་གི་ཐུགས་རྗེ་དྲིན་མ་ལས་བརྟེན་ཏེ་ང་བཅས་ལུ་རྐྱེན་འབའ་ཞིག་ག་ནི་འབྱུང་ནི་མེད་ཟེར་མི་གི་བློ་དག་ཧིང་ཅིག་འདུག་པ་ལགས། ཏེ་བློ་དག་ཧིང་འདི་དང་འཁྲིལ་ཏེ་གི་སྦེ་ཏེ་དེ་ལས་དེ་བཟུམ་མའི་གི་ཐབས་རྟེན་འབྲེལ་འདི་ཚུ་ཕུན་སུམ་ཚོགས་ཏེ་ཡར་སོང་པ་ཅིན་ཏེ་དེ་ལས་ལེགས་ཆ་མ་གཏོགས་ཅིག་པོ་འདི་ནང་ལུ་ཉེས་ཆ་ག་ནི་མེད་ཟེར། ད་འདི་འབད་མ་ཚུགས་པའི་འོག་ལས་ད་འདི་ད་ལྟོ་ནཱ་རྒྱང་བསྒྲགས་ཁང་ལས་ཏེ་ང་བཅས་ཀྱིས་ད་ལྟོ་ཐུགས་ཀྱི་དོགས་སེལ་ཅིག་ཕུལཝ་ཨིན་པས། ད་ཨ་ནི་འབདཝ་ད་ལུ་ད་ཨ་ནི་དེ་ཅིག་གསན་ཏེ་གི་སྦེ་ད་ཨ་ནི་སྦེ་འབད་བ་ཅིན་དེ་གིས་སྦེ་ཨ་ཙི་རྣམ་རྟོག་འདི་དག་འོང་ཟེར་མནོ་ཡི་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱི་རྩིས་གཞུང་འདི་ནང་ལུ་བལྟཝ་ད་བཟློག་ཐབས་འབད་ད་པ་ཅིན་ཏེ་ཁྱད་པར་ག་ནི་མེད་ཟེར་མི་འདི་ལགས། ཏན་ཏན་གྱི་འདི་ང་བཅས་ཨ་ནི་གི་ང་བཅས་ཀྱི་རང་དབང་ཐོག་ལས་སྦེ་བཟོ་ཞིནམ་ད་ལས་ད་འདི་ནང་ལུ་ད་གཅིག་ཞུ་དང་གཉིས་ཟེར་མི་འདི་མེན། ང་བཅས་ཀྱིས་ད་དེ་སྦེ་ཏེ་སྐབས་ང་བཅས་ལུ་ཏེ་ཕར་དང་ཚུར་ལས་ཏེ་ད་འབྲེལ་བ་ཨ་ནི་སྦེ་འོང་ནི་འདུག་པ་ལགས། ཏེ་ཁྱེད་ཀྱི་ཟླ་ནག་ཟེར་ཁྱེད་ཀྱི་ལོ་ནག་ཟེར་ཏེ་ང་བཅས་ཀྱིས་ཨ་ནི་སྦེ་བཟོཝ་བཟུམ་སྦེ། ཏེ་ང་བཅས་ཀྱིས་བཟོ་ནི་འདི་དབང་ཆ་ར་མེད་ཟེར། ད་གཙོ་བོ་འདི་ཁོ་ར་ཕར་དཔེ་ཆ་གི་གཞུང་ལུ་བརྟེན་དགོཔ་མ་གཏོགས་ཅིག་པོ་ཏེ་ང་བཅས་ཀྱིས་བཟོ་བཟོཝ་ཡང་མེད། ཏེ་ད་ལྟོ་ནཱ་ད་ལོ་ན་འདི་ཚུ་སྒྲིབ་བཅོས་འབད་ཞིནམ་ལས་བཏུབ་ཟེར་མི་འདི་ང་བཅས་ཀྱིས་བཟོ་སྟེ་ཞུཝ་མེན་པ་ལགས། ལགས་སོ། སྒྲིབ་བཅོས་ཟེར་མི་འདི་རིམ་གྲོ་ཨིན་སྨོ་ལགས། ད་སྒྲིབ་བཅོས་ཟེར་མི་འདི་གི་བཟློག་ཐབས་འདི་ཨིན་པས་ལགས། ད་ཨ་ནི་ཏེ་ཕར་གཞུང་ལས་ཁ་གསུངས་མི་འདི་འདི་དེ་སྦེ་འབད་ད་པ་ཅིན་འདི་ཁྱད་པར་མེད་ཟེར། ལགས། ཏེ་དཔེ་ཆ་ནང་ལུ་དེ་སྦེ་གསུངས་བཞག་ནི་ཡོད་ནི་འདི་གིས་ཏེ་ང་བཅས་ལུ་ད་ང་བཅས་ཀྱིས་ནཱ་ལས་མར་ཞུ་མི་འདི་འདི་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་ཧ་ལམ་དུས་ཚོད་ཚང་སོང་ནུག་ལགས། ད་སྐར་མ་གཅིག་གོ་སྐབས་ཕུལ་ཞིནམ་ད་མཇུག་བསྡུ་གེ་ཟེར་ཞུ་ནི་ལགས། ལགས། ད་དོ་རུང་ང་ར་གི་དོགས་པ་འདི་ལགས། ག་ཅི་སྨོ་ཟེར་བ་ཅིན་ད་ནཱ་སློབ་དཔོན་ཆ་ཁྱབ་ཀྱིས་ད་ལོ་ལྟར་གྱི་རྩིས་གཞུང་དང་འཁྲིལ་ཏེ་སྦེ་ལོ་ན་ལོ་ཟླ་ན་ལོ་ཏེ་ཐོན་བཞགཔ་མས་པ་ལགས། ལོ་མོ་འདི་ནང་ལུ། ད་ནཱ་བུ་ལུ་ཏེ་ཁ་བཏང་མནོ་ཞིནམ་ད་ཏེ་གསུངམ་འདི་མེན་མས་སོང་ལགས། དེ་སྦེ་མེན་ལགས། ལགས་སོ་ལགས། དེ་སྦེ་མེན་ལགས། ལགས། ད་འདི་ང་བཅས་ཀྱིས་དཔེ་འབད་བ་ཅིན་ད་ལྟོ་དུས་ཅི་ད་ནཱ་ལས་ཕར་ནངས་པ་གནངས་ཚེ་ཟླཝ་11་པ་ལས་འགོ་བཙུགས་ཏེ་གིས་སྦེ་ཏེ་ལོ་ན་ཆུང་བ་འདི་ཨིན་ཟེར། ལགས། ཏེ་ང་བཅས་ཀྱིས་གསལ་བསྒྲགས་དེ་སྦེ་ཕུལ་དོ་བ་ལགས། 2024་འདི་ལུ་ལོ་ན་ཆུང་བ་འདི། ཆུང་བ་ཨིན་ཟེར་ཕུལ་དོ་བ་ལགས། ཏེ་ཨ་ནི་ལོ་ན་ཆུང་བ་འདི་ད་ད་ཅི་གོང་ལུ་ཞུ་དོ་བཟུམ་སྦེ་ལོ་ན་ཆུང་བ་འདི་ང་བཅས་ཀྱིས་བཟོ་ཞིནམ་ལས་ཕུལ་ཕུལཝ་མེན་ཟེར་མི་འདི་ག་ཅི་སྨོ་ཟེར་བ་ད་དུས་ཅི་གནམ་ལོ་ཡོས་ཨིནམ་ག་གིས་མཁྱེན་པ་ལགས། ཏེ་ཡོས་ཀྱི་རྟིང་ད་འབྲུག་ར་འོང་དགོ་པ་ཏེ་ལགས། ཏེ་ཨ་ནི་འབྲུག་འདི་ང་བཅས་ཀྱིས་རང་དབང་ཐོག་ལས་སྦེ་ཐུགས་བསྐྱེད་དགོཔ་མེན་པ་ལགས། ལགས། ཏེ་འབྲུག་འདི་འོང་དགོ། ཏེ་དེ་ལས་དུས་ཅི་མེཝ་གནམ་ལོ་ད་ལྟོ་ཡོས་ཀྱི་སྐབས་ནང་ལུ་ཏེ་ག་ཅི་ལོ་ཞི་སྦྱང་ཨིན་པས། ལགས། ཏེ་དེ་ལས་སང་ཕོད་གནམ་ལོ་འབྲུག་ལུ་ཕོག་པའི་གི་གནས་སྐབས་འདི་ནང་ལུ་ཏེ་གསུམ་མཐིང་མ་པ་ལས་ཕོགཔ་མེན་མེན་ན། ལགས། ད་ཨ་ནི་ཕོགཔ་ལས་བརྟེན་ཏེ་གིས་སྦེ་དེ་ཕོག་པའི་གི་གནས་སྐབས་འདི་ནང་ལུ་ལོ་ན་ཟེར། ཏེ་ཨ་ནི་སྦེ་ཕོག་སྟེ་འགྱོཝ་མས་ཟེར། རང་བཞིན་མེད་པར་ཕོག་སྟེ་འགྱོཝ་མས་ཟེར། ད་དེ་ལས་རྩིས་གཞུང་ཡང་ཏེ་དེ་ལས་ཁག་མ་འདྲཝ་ལེ་ཤ་འདུག་པ་ལགས། ད་རྩིས་གཞུང་ལ་ལུ་ཅིག་ནང་ཕར་འབད་བ་ཅིན་ཏེ་ང་བཅས་ར་ཨ་ནི་མེཝ་འདི་གིས་ཏེ་ཕར་ལོ་ལུ་དབང་མི་གི་སྐབས་ནང་ལུ་ཏེ་དེ་ལས་བཟང་ཤོས་ཨིན་ཟེར། ཏེ་ཨ་ནི་སྦེ་རྩི་ནི་གི་ད་ལ་ལུ་ཅིག་ཁ་ལས་བཟང་མི་གི་འགྲེལ་བཤད་དེ་སྦེ་གནང་ནི་འདུག་ལགས། ལགས། ཨིན་དེ་འབད་དེ་འབད་ས་ཅིག་རུང་ད་ལྟོ་ང་བཅས་ཀྱིས་ལག་ལེན་འཐབ་སྟེ་འོང་མི་གི་གནས་སྐབས་འདི་ནང་ལུ་ལོ་ན་ཆུང་བ་འདི་ཏན་ཏན་གྱིས་ཕོགཔ་ཨིན། ཏེ་ཕོག་མི་འདི་ལུ་རྣམ་རྟོག་གནམ་མེད་ས་མེད་བཞེས་དགོཔ་མེད། དེའི་སྐབས་ནང་ལུ་འབད་མ་བཏུབ་བཅའ་མ་བཏུབ་ག་ནི་ཡང་མེད་ཟེར། ཏེ་ལོ་ན་ཆེ་བའི་སྐབས་ལུ། ཆེ་བའི་སྐབས་ལུ་འདི་དང་འདྲ་ལགས། ལགས་སོ། བཟློག་ཐབས། ཏེ་འོ་ལགས། བཟློག་ཐབས་འདི་དང་འདྲ། ལོ་ན་ཆེ་བའི་གི་སྐབས་ནང་ཁོ་ཁོ་ར་འདི་དང་འཁྲིལ་འཁྲིལ་བའི་གི་བཟློག་ཐབས་འབད་དེ་ར་བདའ་འགྱོ་ནི། ཆུང་བའི་སྐབས་ནང་ཡང་དེ་སྦེ་ར་ཨིན། དེའི་ནང་ད་ལོ་ན་ད་ལོ་ན་ཆེ་བ་དང་ཆུང་བ་ཕོག་པའི་གི་ནང་ན་ལུ་ཡང་ད་རུང་ཟླ་ན་ཟེར་ཕོག་ནི་འདི་འོང་། ལགས། ཏེ་འདི་ཚུ་ཡང་ད་ཁོ་ར་ཟླ་ན་ཁོ་ར་གི་སྒྲིབ་བཅོས་ད་ཅི་གོང་ལུ་ཞུ་དོ་བཟུམ་སྦེ་འདི་འབད་དེ་ར་བདའ་དགོ་ཟེར་ཞུ་ནི། ལགས་སོ། བཟློག་ཐབས་རིམ་གྲོ་འདི་འབད་ད་པ་ཅིན་ཁྱད་ར་མེད་ཟེར། ཁྱད་མེད་ཟེར། ཁྱད་མེད་ཟེར། ད་མི་གི་སེམས་ཁར་ད་ག་ཅི་འདུག་ག་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ལགས། རྩ་དང་པ་ལས་ར་འབད་མི་བཏུབ་ཟེར། འབད་ད་པ་ཅིན་ལགས། མི་རབས་ཆད་ནི་མས་ཟེར། ལགས། ཆད་འོང་ཟེར། ཏེ་དེ་བཟུམ་སྦེ་ཏེ་ང་བཅས་ར་གི་མི་རབས་ལས་མི་རབས་ལུ་བཅད་དེ་སྦེ་ཏེ་བཟང་མོ་མེནམ་འབད་ཞིནམ་ལས་ངན་པ་ཐོན་འོང་ཟེར་མས་པ་ལགས། ལགས། ཏེ་བཟློག་ཐབས་རིམ་གྲོ་འདི་འདུག་སྨོ་ལགས། ཡོད། ལགས་སོ། ལགས་སོ། ད་ཏེ་གསུང་ནི་མེད་པ་ཅིན་ད་རིས་ལགས། ཨ་ནི་ཅིག་སྦེ་མེད་དགོ་ཤིག་ལགས། ལགས་སོ། ད་མ་པ་གཙོ་བོ་འདི་ད། ལགས་སོ། འབད་བཏུབ་ཟེར་ཡོད། ལགས་སོ། གཙོ་བོ་འདི་ད་ག་ར་གིས་འདི་ལུ་དག་སྣང་གི་ཡིད་ཆེས་བསྐྱེད་དེ་གིས་སྦེ་ད་ཨ་ནི་ད་གཅིག་ལས་ང་བཅས་ལུ་གནམ་མེད་ས་མེད་ད་ནཱ་རྒྱང་བསྒྲགས་ལུ་ཡང་དྲི་བ་ལེ་ཤ་འོང་། ང་བཅས་ལུ་ཡང་དྲི་བ་ལེ་ཤ་འོང་མི་འདི་ག་ཅི་ལས་བརྟེན་ཏེ་ཨིན་སྨོ་ཟེར་བ་ཅིན་ང་བཅས་ཀྱི་ཆོས་དང་ལམ་སྲོལ་འདི་ལུ་ཏེ་དེ་ལས་ཡིད་ཆེས་མེད་མི་གི་མི་སེར་ག་ནི་ཡང་ག་ཡང་མིན་འདུག་པ་ལགས། ཏེ་ག་ར་ཡིད་ཆེས་ཡོད་པ་ལས་བརྟེན་ཏེ་དེ་སྦེ་ད་ལྟོ་ཚུན་ཚོད་དེ་སྦེ་མཛད་གནང་དོ། ནཱ་ལས་ཕར་འབད་དེ་འབད་ས་ཅིག་རུང་འདི་ཁོ་ར་ཕར་ཐབས་ལམ་དང་དེ་ལས་ད་བཅོ་ཐབས་འདི་ཚུ་ལུ་ཏེ་གཙོ་བོ་བསྟེན་ཏེ་གིས་སྦེ་མཛད་དེ་འབད་བ་ཅིན་ཐུགས་ཀྱི་དོགས་པ་རྩ་བ་ཉིད་ལས་བཞེས་དགོཔ་མེད་ཟེར། འབད་བཏུབ་ཟེར། ཏེ་འབད་བཏུབ་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ། སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ལུ་ད་ང་ད་སློབ་དཔོན་རྡོ་རྗེ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ར་གི་མི་སེར་འདི་ཚུ་གིས་བསམ་འཆར་ག་དེ་སྦེ་བཀོདཔ་སྨོ་ཟེར་བ་ཅིན་ནཱ་སློབ་དཔོན་ལས་བསམ་འཆར་ལེ་ཤ་བཀོད་མི་ཐོན་ཐོནམ་མས་ལགས། ང་བཅས་ལུ་ཡང་བསམ་འཆར་ལེ་ཤ་བཀོད་མི་ཐོན་དེས་ཟེར་ཞུ་ནི་ལགས། ཏེ་ལོ་གཉིས་པ་འདི་2024་དང་25་གི་ལོ་འདི་རྩ་དང་སྤུ་ལས་ར་ག་ནི་འབད་མི་བཏུབ་པས་ཟེར། ཏེ་ག་ཅི་སྦེ་དེ་སྦེ་ལོ་གཉིས་ཅིག་གི་ས་ར་དེ་སྦེ་ཐོན་སོངམ་ཨིན་ན་ཟེར་བའི་གི་མི་གི་དོགས་པ་ལེ་ཤ་སྐྱེ་མི་འདུག་ཟེར་ཞུ་ནི། ཏེ་ད་སློབ་དཔོན་གྱིས་ཁ་གསལ་སྦེ་གསུངས་གནང་ཡི། གཙོ་བོ་གཙོ་བོ་ར་ང་བཅས་ཀྱི་ཁྱིམ་རྐྱབ་ནི་འདི་མས་ལགས། ས་ལམ་རྟེན་འབྲེལ་ངན་པ་ལས་རྩིས་རྒྱག་དགོ་ཟེར་ལོ་གཉིས་ཅིག་གི་ས་ར་ལོ་ན་ཕོགཔ་མས་ཟེར་ག་ནི་འབད་མི་བཏུབ་པས་ཟེར་བའི་གི་ལོ་རྒྱུས་སྦེ་དེ་སྦེ་མི་སེར་ཚུ་གི་སེམས་ཁར་ལུ་དར་ཁྱབ་ཡར་སོང་དོ་ལགས། སློབ་དཔོན་གྱིས་ཁ་གསལ་སྦེ་དེ་སྦེ་གསུངས་གནང་ཡི། ཏེ་ག་ནི་འབད་མ་བཏུབ་མེད། གཙོ་བོ་གཙོ་བོ་ར་བཟློག་པ་རིམ་གྲོ་འདི་འབད་དགོ་ཟེར། བཟློག་ཐབས་རིམ་གྲོ་འདི་ཚུ་ཡང་རྒྱས་འབྲིང་བསྡུས་གསུམ་སྦེ་འདུག་ཟེར་ཞུ་ནི་ལགས། རྒྱས་པ་སྦེ་འབད་ཚུགས་པ་ཅིན་རབ་མས། ཏེ་རྒྱས་པ་སྦེ་འབད་མ་ཚུགས་པའི་འོག་ལས་འབྲིང་སྦེ་འབད་དགོ་ཟེར། འབྲིང་སྦེ་འབད་མ་ཚུགས་པའི་འོག་ལས་ཏེ་བསྡུས་སྦེ་འབད་ནི་ཡོད། མི་སེར་འདི་ཚུ་གི་སེམས་ཁར་ལུ་དོགས་པ་ག་ནི་ཟ་མ་དགོ་ཟེར་འབད་བཏུབ་ཟེར་དེ་སྦེ་གསུངས་གནང་ཡི་ཟེར་ཞུ་ནི། ག་ར་གིས་དོགས་པ་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་སློབ་དཔོན་ལུ་བཀའ་དྲིན་ཆེ། ལས་རིམ་གཟིགས་མི་ཡོངས་ལུ་བཀའ་དྲིན་ཆེ་ལགས། ལགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱསི་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱསི་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་24ལས་S24སི་རིསི་འགྲུལ་འཕྲིན་ཚུ་ཉོ་ནི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། སྤྱི་ཟླ་དང་པའི་སྤྱི་ཚེས་24ལས་31ཚུན་ཚོང་མགྲོན་པ་ཚུ་གིས་གོང་འཁོད་འགྲུལ་འཕྲིན་ཚུ་བདག་བཟུང་འབད་བ་ཅིན་ཀེཤ་བེཀ་དངུལ་ཀྲམ་5000ཐོབ་ཚུགས་ཟེར་ཨིན་མས། དེའི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལུ་དངུལ་ཀྲམ་10000རེ་སྔོན་སྤྲོད་འབད་ཐོག་ལས་འགྲུལ་འཕྲིན་འདི་བདག་བཟུང་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་གི་ཕེསི་བུཀ་པེཇ་དང་ཨིནསི་ཊ་གརམ་སེམ་སུང་བྷུ་ཊཱན་ནང་ལུ་གཟིགས་ནི་དང་ཡང་ཅིན་77812900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་འདི་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་23226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་སྤྱི་ཟླ་2པའི་སྤྱི་ཚེས་1ལས་5ཚུན་བོང་ཀོ་རྒེད་འོག་སྦས་ཡུལ་ཀུན་བཟང་བྱེ་མའི་ཆུ་གནས་ནང་ལུ་སྦེ་ཐར་པ་གླིང་གི་བླ་རབས་དགུ་པ་མཁན་ཆེན་ཚེ་དབང་བསོད་ནམས་ཀྱི་དབུ་བཞུགས་ཀྱི་ཐོག་ལོ་ལྟར་བདེ་ཆེན་ཞིང་སྒྲུབ་དང་བར་དོའི་ཐོས་གྲོལ་གྱི་ཁྲིད་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17241995དང་1770226གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་ཨིན་མས། ཞབས་ཏོག་དེ་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་དེ་སྤྱི་ལོ་2024སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་ཨིན་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་919931729600དང་སྨན་བྱིན་མི་དང་གཅིག་ཁར་919523244358དང་དེ་ལས་སྨན་གཡོགམ་དང་གཅིག་ཁར་919934469023གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧ་ ཨར་རབ་སྡེ་གྲྭ་ཚང་ནང་དགེ་སློང་ནང་འཛུལ་ཞུགས་འབད་ནིའི་གོ་སྐབས་ཡོདཔ་ལས་ཨ་ལུའི་ཕམ་ཚུ་གིས་རང་སོའི་ཨ་ལུ་སྐྱེས་ལོ་10ལས་20ནང་འཁོད་པའི་མི་ཚུ་གི་དོན་ལུ་གོ་སྐབས་ལེན་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་1ལས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་དགེ་སློང་ནང་འཛུལ་ཞུགས་འབད་བའི་སྐབས་ལུ་དགེ་སློང་གི་ན་བཟའ་དང་ཞལ་ཆས་དང་ཞལ་རས་དེ་བཟུམ་སྦེ་གདན་དང་མལ་ཆ་ལ་སོགས་པའི་མཁོ་ཆེ་བའི་མཐུན་རྐྱེན་ཚུ་ག་ར་གྲྭ་ཚང་གི་ཧོངས་ལས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17650121ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོ་མཇུག་བསྡུ་ཁམས་ཅིག་ཁར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གཉིས་གཅིག་བསྡོམས་འབད་ཚར་བའི་ཤུལ་ལས་དུས་ཅི་སྤྱི་ཟླ་དང་པ་ལས་སི་ཨེསི་ཨའི་གི་སྐྱིན་འགྲུལ་གྱི་གནས་བསྡུ་ཚུ་འབྲུག་གོང་འཕེལ་དངུལ་ཁང་གི་སི་བེསི་སིས་ཊམ་ནང་ལུ་སྤོ་ཡོདཔ་བཞིན་དུ་སྤྱི་ཟླ་དང་པའི་སྤྱི་ཚེས་30ལས་རྒྱལ་ཁབ་ཀྱི་ས་གནས་ཁག་གི་འབྲུག་གོང་འཕེལ་དངུལ་ཁང་གི་འབྲེལ་གཏོགས་ཚུ་ནང་ལས་སི་ཨེསི་ཨའི་གི་སྐྱིན་ཚབ་ལེན་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སི་ཨེསི་ཨའི་ཚོང་འབྲེལ་པ་ཡོངས་ཀྱིས་སྐྱིན་ཚབ་བཏབ་ནི་གི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་རྒེད་འོག་ས་ཁོངས་ཀྱི་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་རང་སོའི་སྐྱིན་ཚབ་ཚུ་འགྲུལ་འཕྲིན་རིམ་ལུགས་ཨི་པེ་གི་ཐོག་ལས་བཏབ་ཚུགས་ནི་དང་ཡང་ཅིན་ཕར་མརསི་ཨའུཊ་རིཆ་བེང་ཀིང་གི་སྐབས་རང་སོའི་ཉེ་འདབས་ཀྱི་རྒེད་འོག་ཚུ་ནང་ལུ་འགྱོ་ཞིནམ་ལས་བཏབ་རུང་བཏུབ་ཟེར་ཨིན་མས། ད་རུང་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་ལས་ཨ་དར་བིལ་ཨེནཌ་མིསི་ལེ་ནི་ཡསི་ཟེར་མི་གི་ཐོག་ལས་སྐྱིན་ཚབ་བཏབ་ནི་ཡོད་མི་དེ་ད་ལས་ཕར་ལག་ལེན་མི་འཐབ་ནི་ཨིནམ་ལས་འབྲེལ་ཡོད་ཚོང་འབྲེལ་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་དེ་གི་ཐོག་ལས་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1425དང་158་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་དང་རྒེད་འོག་ས་ཁོངས་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུས་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་གཉིས་པའི་སྤྱི་ཚེས་19ལས་ཐུན་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786421དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་ཡང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ཌིའུ་ཊི་ཕི་རི་ཤོ་པིང་བེགསི་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.btfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོའི་སྒྲིང་ཁྱིམ་ནང་ཨ་ལུ་མི་ནི་ཡམ་གྱི་ཅལ་རྐྱབ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་གཉིས་པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོག་དབང་བཙོང་ཡང་ན་ཡོངས་འབྲེལ་དབང་བཙོང་འདི་བརྡ་བརྒྱུད་ཀྱི་ཐོག་ལུ་བྱུང་བའི་དབང་བཙོང་ཅིག་ཨིན། འདི་ནང་ལུ་ཁྱོད་ར་དང་ཡང་ན་ཁྱོད་ཀྱི་ངོ་ཤེས་མི་ཚུ་གི་སྐོར་ལས་དམའ་ཕབ་རྐྱབ་ནི་དང་ཡང་ན་ངོ་ཚ་བཅུག་ནིའི་དོན་ལུ་མི་མང་བརྡ་བརྒྱུད་ནང་ལས་ཕར་བཙུགས་ནི། མི་མང་ལུ་མ་བདེན་པའི་བསམ་འཆར་བཤད་དེ་ཁྱོད་ངོ་ཚ་བཅུག་སྟེ་དམའ་ཕབ་རྐྱབ་ནི་ཚུ་ཨིན། ཁྱོད་དབང་བཙོང་འབད་ཡོད་པ་ཅིན་དབང་བཙོང་འབད་སའི་འཆར་སྒོ་ནང་ལས་ཕྱིར་ཐོན་སྦེ་འགྱོ་དགོ། བརྡ་འཕྲིན་དང་ཡང་ན་གློག་འཕྲིན་ཚུ་བསྡུ་བཞག་ཞིནམ་ལས་རྒྱུན་ཤོག་ཚུ་ལུ་སྟོན་དགོ། དབང་བཙོང་འབད་མི་ཚུ་ལུ་ལན་མ་རྐྱབ་པར་གློག་འཕྲིན་དང་ཡང་ན་བརྡ་འཕྲིན་ཚུ་བཀག་བཞག་དགོ། ཁྱོད་ར་གི་བློ་གཏད་ཚུགས་པའི་མི་ལུ་བསྟུན་གྲོས་རྐྱབ་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་འཕྲིན་ཨང་10098དང་ཡང་ན་རྒྱལ་གཞུང་འབྲུག་གི་འགག་སྡེ་ནང་113། རྒྱལ་ཡོངས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ཡང་ན་ན་གཞོན་ལམ་སྟོན་ནང་1257ནང་བརྒྱུད་འཕྲིན་བཏང་གནང་། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་ སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་རྣམ་ཀུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། ན་ཧིང་སྤྱི་ཟླ་7པ་ལས་9པ་ཚུན་དང་ཕྱདཔ་ད་སྤྱི་ཟླ་10པ་ལས་12པའི་ནང་ལུ་རྒྱལ་ཁབ་ཀྱི་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་7མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་ཁབ་ནང་ལུ་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་དོན་ལས་ལྷན་རྒྱས་གཞུང་ཚོགས་ཀྱི་ཡན་ལག་ཚོགས་ཆུང་ཅིག་གཞི་བཙུགས་འབད་ནུག། ཕུན་ཚོགས་གླིང་ཁྲོམ་སྡེ་གིས་མི་ཚུ་གི་བར་ན་མཐུན་ལམ་ཡར་དྲག་གཏང་ནི་དང་ས་གནས་ཀྱི་ཐོན་སྐྱེད་ཚོང་འབྲེལ་གྱི་དོན་ལས་ད་རེས་ཀྱི་གཟའ་སྤེནམ་དང་ཉིམ་ལུ་ཕྱི་རུ་བཟའ་ཚང་གི་སྤྲོ་སྟོན་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། ན་ཧིང་སྤྱི་ཟླ་7པ་ལས་9པ་ཚུན་དང་ཕྱདཔ་ད་སྤྱི་ཟླ་10པ་ལས་12པའི་གི་ནང་ལུ་རྒྱལ་ཁབ་ཀྱི་མི་དམངས་བུ་ལོན་འདི་དངུལ་ཀྲམ་ཐེར་འབུམ་7མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གིས་ཟླཝ་གསུམ་གྱི་བར་ན་ཚར་རེ་བཏོན་མི་མི་དམངས་བུ་ལོན་གྱི་སྙན་ཞུ་དང་འཁྲིལཝ་ད་ཧེ་མའི་ཟླཝ་གི་སྤྱི་ཚེས་31ཚུན་མི་དམངས་ཀྱི་བུ་ལོན་ཡོངས་བསྡོམས་འདི་དངུལ་ཀྲམ་ཐེར་འབུམ་280དེ་ཅིག་ཡོདཔ་ཨིན་མས། བུ་ལོན་ཡོངས་བསྡོམས་ལས་བརྒྱ་ཆ་90འདི་ཕྱིའི་བུ་ལོན་ཚུ་ཨིན་མས། མི་དམངས་བུ་ལོན་ཟེར་མི་འདི་མི་ངོ་རྐྱང་དང་ཚོང་སྡེ་དེ་ལས་གཞན་མི་རྒྱལ་ཁབ་ཚུ་ལུ་གཞུང་གིས་ལོག་སྤྲོད་དགོ་པའི་མ་དངུལ་ལུ་གོ་ནི་ཨིནམ་ད་དེ་ཡང་ལས་འགུལ་ཚུ་འགོ་འདྲེན་འཐབ་ནི་གི་དོན་ལུ་ལེན་མི་འགན་ལེན་ཤོག་འཛིན་དང་སྐྱིན་འགྲུལ་ཚུ་ཚུདཔ་ཨིན་མས། ད་རེས་མི་དམངས་བུ་ལོན་ཡར་སེང་འགྱོ་མི་འདི་ཡང་ཕྱིའི་བུ་ལོན་དང་ནང་འཁོད་ཀྱི་བུ་ལོན་ཚུ་ཡར་སེང་འགྱོ་མི་དེ་གིས་ཨིན་མས། དེ་ཡང་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་5མ་ལངམ་ཅིག་དང་ནང་འཁོད་ཀྱི་བུ་ལོན་འདི་དངུལ་ཀྲམ་ཐེར་འབུམ་2ཀྱིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཕྱིའི་བུ་ལོན་དངུལ་ཀྲམ་ཐེར་འབུམ་250ལྷགཔ་ཅིག་ཡོད་མི་འདི་ནང་གཞུང་གི་བུ་ལོན་དངུལ་ཀྲམ་ཐེར་འབུམ་230མ་ལངམ་ཅིག་དང་མི་དམངས་ལས་འཛིན་གྱི་བུ་ལོན་དངུལ་ཀྲམ་ཐེར་འབུམ་13དེ་ཅིག་དེ་ལས་དངུལ་ཁང་ལྟེ་བ་གི་བུ་ལོན་དངུལ་ཀྲམ་ཐེར་འབུམ་10ཐམ་ཚུ་ཚུདཔ་ཨིན་མས། ད་རུང་སྙན་ཞུ་དང་འཁྲིལཝ་ད་གཞུང་གི་བུ་ལོན་འདི་འཆར་དངུལ་ལས་སྣ་དང་གློག་མེ་ལས་འཛིན་དེ་ལས་གཞན་མི་སྐྱིན་འགྲུལ་ཚུ་ཚུད་དོ་ཡོདཔ་ཨིན་མས། མ་གཞི་གློག་མེ་དང་འབྲེལ་བའི་སྐྱིན་འགྲུལ་དངུལ་ཀྲམ་ཐེར་འབུམ་167ཡོད་མི་འདི་སྤྱི་ཟླ་7པ་ལས་9པ་ཚུན་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཕྱིའི་བུ་ལོན་འདི་གཙོ་བོ་ར་དངུལ་ཁང་ལྟེ་བ་གི་སྐྱིན་འགྲུལ་སྦེ་ཐེར་འབུམ་3ལེན་མི་དེ་གིས་ཡར་སེང་སོང་སྟེ་ཡོདཔ་ཨིན་མས། ཏེ་ཕྱིའི་བུ་ལོན་མང་ཤོས་ཅིག་ར་རྒྱ་གར་གཞུང་ལས་ལེན་ཏེ་ཡོདཔ་ད་དེ་ཡང་རྒྱ་གར་གྱི་རུ་པི་ཐེར་འབུམ་160ལྷགཔ་ཅིག་ཡོད་མི་འདི་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་65མ་ལངམ་ཅིག་གི་རྩིས་ཨིན་མས། དེ་ལས་གཞན་མི་ཕྱིའི་བུ་ལོན་ཚུ་བརྗེ་སོར་འབད་བཏུབ་པའི་ཏི་རུ་ཚུ་ཨིནམ་ད་དེ་ཡང་ཡུ་ཨེསི་ཌོ་ལར་ཐེར་འབུམ་1ལྷགཔ་ཅིག་གི་རྩིས་ཡོདཔ་ཨིན་མས། ཏེ་ན་ཧིང་ལོ་མཇུག་བསྡུ་བའི་སྐབས་འབྲུག་རྒྱལ་ཁབ་ཀྱི་བརྗེ་སོར་འབད་བཏུབ་པའི་ཏི་རུ་ཡོངས་བསྡོམས་ལས་མཐོ་ཤོས་ར་ཨེ་ཤི་ཡ་གོང་འཕེལ་མ་དངུལ་ལས་བརྒྱ་ཆ་16དང་འཛམ་གླིང་དངུལ་ཁང་ལས་བརྒྱ་ཆ་15ལེན་མི་འདི་ཨིན་མས། སྙན་ཞུ་དང་འཁྲིལཝ་ད་རྩིས་ལོ་2023དང་2024ལུ་ངོ་བོ་དང་སྐད་སྒྲ་འདི་བུ་ལོན་དངུལ་ཀྲམ་ཐེར་འབུམ་15དེ་ཅིག་ལོག་བཏབ་ཚུགས་པའི་རེ་བ་ཡོདཔ་ཨིན་མས། ཏེ་དེ་བཟུམ་སྦེ་ནང་འཁོད་ཀྱི་བུ་ལོན་དངུལ་ཀྲམ་ཐེར་འབུམ་28ལྷགཔ་ཅིག་ཡོད་ས་ལས་དངུལ་ཀྲམ་ཐེར་འབུམ་22ལྷགཔ་ཅིག་འདི་གཞུང་གི་འགན་ལེན་ཤོག་འཛིན་ཚུ་ཨིནམ་ད་དེ་ཡང་ལོ་3དང་12ཀྱི་བར་ན་དུས་ཡུན་ཚང་དོ་ཡོདཔ་ཨིན་མས། དེ་བཟུམ་སྦེ་གཞན་མི་དངུལ་ཀྲམ་ཐེར་འབུམ་དྲུག་འདི་མཛོད་དངུལ་ཤོག་འཛིན་ཚུ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ད་རེས་མི་མང་བུ་ལོན་འདི་ཡར་སེང་སོང་སྟེ་ཡོད་རུང་ཕྱིའི་བུ་ལོན་མང་ཤོས་ཅིག་ར་གློག་མེ་དང་འབྲེལ་བའི་བུ་ལོན་ཚུ་འབདཝ་ལས་བུ་ལོན་གྱི་ཉེན་ཁ་འདི་འཛིན་སྐྱོང་འབད་ཚུགས་པའི་གནས་སྟངས་ནང་ཡོདཔ་སྦེ་ཨིན་མས། ད་རེས་བུ་ལོན་དང་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་བརྒྱ་ཆ་103ལྷགཔ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ལྕམ་སྒང་གི་བཙོན་ཁང་ལྟེ་བའི་ནང་ལས་བཙོན་པ་དྲུག་གིས་ཁོང་ར་གི་ཉལ་ཁང་གི་ཉལ་ཁྲིའི་འོག་ལས་ས་དོང་སྤེལ་ཏེ་བྱོག་འགྱོ་ནི་གི་དཔའ་བཅམ་སྟེ་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་བྱ་ངན་འདི་ཡང་སྤྱི་ཟླ་འདི་གི་སྤྱི་ཚེས་14ལུ་བྱུང་བའི་གི་ཤུལ་མ་དེ་གི་ནངས་པ་ར་ཧ་གོ་སྟེ་ཡོདཔ་ཨིན་མས། སྐྱེས་ལོ་30དང་50གི་བར་ན་འབད་མི་བཙོན་པ་ཚུ་གིས་ས་དོང་མི་ཊར་2བཏོན་ཏེ་འདུག་ཟེར་ཨིན་མས། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་གནད་དོན་འདི་གི་སྐོར་ལས་གཞན་མི་བཙོན་པ་ཚུ་གིས་དབང་འཛིན་ཚུ་ལུ་གསང་བའི་སྙན་ཞུ་འབད་ནུག་ཟེར་ཨིནམ་ད་ད་རེས་གནད་དོན་འདི་གི་སྐོར་ལས་ཞིབ་དཔྱད་འབད་བའི་བསྒང་ར་འདུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལཝ་ད་ཁྲིམས་མཐུན་དོ་དམ་ལས་གྲོས་ཟུར་གྱི་གནོད་འགེལ་འདི་ཧེ་མའི་ཁྲིམས་ཚད་ལྷག་ལུས་ག་ཡོད་མི་གུ་ལུ་ཉེས་ཁྲབ་མི་དགོ་ཟེར་བཀོད་དེ་ཡོདཔ་ཨིན་མས། བློན་ཆེན་གྱིས་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་ཐད་ཁར་ཞིབ་འཇུག་ཅིག་འབད་དགོ་པའི་གི་བཀོད་ཁྱབ་བཀོད་རྒྱ་གནང་བའི་གི་ཤུལ་མ་ལྷན་རྒྱས་གཞུང་ཚོགས་ཀྱི་ཡན་ལག་ཚོགས་ཆུང་ཅིག་གཞི་བཙུགས་འབད་ནུག། ཏེ་ཚོགས་ཆུང་འདི་གི་འཐུས་མི་ཚུ་ཡང་གསོ་བ་དང་དངུལ་རྩིས་ལྷན་ཁག་ཤེས་རིག་དང་རིག་རྩལ་གོང་འཕེལ་དང་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་དེ་ལས་རྒྱལ་གཞུང་ཞི་གཡོག་ལྷན་ཚོགས་ནང་ལས་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ལུ་ཁག་འབག་གི་ལས་བྱེདཔ་སྟོང་ཕྲག་5དེ་ཅིག་ཡོད་ས་ལས་སྟོང་ཕྲག་4200ལྷགཔ་ཅིག་འདི་མཉམ་སྡེབ་ཀྱི་ཁག་འབག་དང་དེ་གི་ལྷག་ལུས་ཚུ་གཏན་འཇགས་ཀྱི་ཁག་འབག་ཚུ་ཨིན་མས། ཏེ་ཚོགས་ཆུང་འདི་གིས་གནད་དོན་འདི་གི་སྙན་ཞུ་འདི་ཡང་གཞུང་ལུ་ཟླཝ་གཅིག་གི་ནང་འཁོད་ཕུལ་དགོཔ་ཨིན་མས། བདེ་སྲུང་རྒྱལ་ཡོངས་ཆུའི་ཞབས་ཏོག་ལས་འགུལ་གྱིས་རྩི་རང་པ་ཚ་གླིང་ལུ་འཐུང་ཆུ་གསརཔ་ཅིག་བཏོན་པའི་གི་ཤུལ་གཡུས་ཚན་འདི་ནང་གི་མི་སེར་ཚུ་འཐུང་ཆུ་བརྟན་ཏོག་ཏོ་སྦེ་ཐོབ་སྟེ་ཡོདཔ་ལས་སེམས་དགའ་སྟེ་འདུག། དོ་རུང་འཐུང་ཆུ་བཏོན་མི་འདི་གིས་གཡུས་ཁ་གི་མི་ཚུ་གི་ཚོད་བསྲེ་གི་ཐོན་ཤུགས་ཡར་དྲག་བཏང་ནི་ནང་ལུ་ཡང་ལྷན་ཐབས་བྱུང་སྟེ་ཡོདཔ་སྦེ་བཤད་ཅི། པ་ཚ་གླིང་སྨད་དང་རྩ་དཀར་གླིང་གཡུས་ཚན་ནང་ལུ་འཐུང་ཆུ་གསརཔ་འདི་སྤྱི་ལོ་2022ལས་འགོ་བཙུགས་ཏེ་ཡོདཔ་ལས་ཧེ་མ་ལོ་ངོ་བཅུ་ཕྲག་ལས་བཅད་དེ་ཆུའི་ཀ་ལི་ནང་ཆུ་འོང་ནི་མེད་མི་འདི་ད་རེས་འབད་བའི་སྒང་ལས་འཐུང་ཆུ་མ་ཆད་པར་འོང་དོ་ཡོདཔ་ཨིན་མས། དེ་གིས་སྦེ་གཡུས་ཁའི་མི་ཚུ་གིས་གཙང་སྦྲ་འཕྲོད་བསྟེན་བསྟེན་ནི་དང་སྒོ་ནོར་སེམས་ཅན་ཚུ་གསོ་ནི་གི་དོན་ལས་ཡང་ཆུ་མ་ལ་ལངམ་སྦེ་ཐོབ་ཅི་ཟེར་ཨིན་མས། ད་རུང་གཡུས་ཁའི་མི་ཚུ་གིས་ཆུ་ལྷག་ཐོན་མི་དེ་གིས་ཚོད་བསྲེ་གི་ལཱ་དང་ཨ་ལན་ཅི་གི་ལཱ་འབད་ནི་ནང་ཕན་ཐོགས་ཏེ་ཡོདཔ་སྦེ་བཤད་ཅི། ཏེ་ནི་ཆུ་ཆུང་ཀུ་ཅིག་ཕར་ལུ་འདུག། དེ་ནང་བཞིན་ཆབ་ཆབ་ཏེ་ཆུ་ལུད་ཀྱིས་ཕྱག་འབད་བ་ཕྱག་འབད་ད་ཡི། ཏེ་དེ་དུས་དེ་ཤུལ་མ་འདི་ཏེ་གླང་པོ་ཆེ་ཐོན་སྦེ་པའིཔ་འདི་ཚུ་ག་ར་མེདཔ་བཏང་ཞིནམ་ལས་ཏེ་ཆུ་མེད་པར་བར་སྐབས་ཅིག་གནམ་མེད་ས་མེད་དཀའ་ངལ་ཐོན་ཡི་ལགས། ནཱ་སྒོ་ཁར་ཚུན་ཚོད་སྐྱེལ་གནང་ནི་འདི་གིས་ང་བཅས་ཏེ་འཐུང་ནི་དང་ཏེ་ཚོད་བསྲེ་ལྡུམ་ར་ལུ་གནམ་མེད་ས་མེད་ལ་ཕན་ཐོགས་ཡི་ཟེར་ཞུ་ནི་ལགས། ཆུ་ཨ་ཙི་རེ་ཐོན་པ་ཨ་ནི་ཡང་སྐམ་འགྱོ་ཟླ་བ་གཉིས་པ་གསུམ་པ་ལུ་མ་པ་ལས་མི་འོང་ལགས། ད་འབདན་འདི་ཏེ་ང་དང་རིན་པོ་ཆེ་བཀའ་དྲིན་གྱིས་གནམ་མེད་ས་མེད་སྐྱིད་ཏོང་ཏོ་ཡར་སོ་ཡི་ལགས། ཀོ་པི་ལོ་ཀེ་བ་ཨ་ཙི་རེ་བཙུགས་དོ། ཨ་ལན་ཅི་འདི་ཚུ་ཨ་ཙི་རེ་ལགས། ཧེ་མ་དང་ཕྱདཔ་ད་འདི་ཏེ་ད་ལོག་ད་གསུམ་ལྟ་བུ་ར་ཌའི་ཞུ་དོ་ལགས། བདེ་སྲུང་དང་ཏེ་འགྲོ་གཞུང་ཞབས་ཀྱི་ཡར་ལས་ང་བཅས་ལུ་འཛོམས་དཀའ་ངལ་སེལ་གནངམ་ད་ལུ་ད་ལྟོ་གི་འབདཝ་ད་ལུ་གཙང་དང་འཕྲོད་བསྟེན་སྦེ་ར་ཨ་ཙི་བརྟན་ཚུགས་པས་ལགས། ཧེ་མ་དང་ཕྱདཔ་ད་ལུ། ཏེ་དངུལ་ཀྲམ་ས་ཡ་3དེ་ཅིག་གནས་པའི་འཐུང་ཆུའི་ལས་འགུལ་འདི་གིས་པ་ཚ་གླིང་སྨད་དང་རྩ་དཀར་གླིང་གཡུས་ཚན་གྱི་ཁྱིམ་གུང་པ་46ལུ་ཕན་ཐོགས་བྱུང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཨེ་ཤི་ཡན་ཨིན་ཝེསི་ཊར་ཟེར་མི་མ་རྩ་གཞི་བཙུགས་འབད་མི་གིས་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དིབ་དཱ་ཧལ་འདི་ཨེ་ཤི་ཡ་ལུ་རྒྱལ་ཁབ་ཀྱི་རྒྱུ་ནོར་བདག་འཛིན་འཐབ་མི་བཀོད་ཁྱབ་དྲག་ཤོས་10གྱི་གྲལ་ཁར་བཙག་འཐུ་འབད་དེ་འབད་འདུག། ཏེ་ཨེ་ཤི་ཡན་ཨིན་ཝེསི་ཊར་ཟེར་མི་ཡུ་ཀེ་ལུ་ཡོད་པའི་ཧེ་མར་ཀེཊ་མི་ཌི་ཡ་ལས་སྡེ་གི་ཡན་ལག་ཅིག་ཨིནམ་ད་ལས་སྡེ་དེ་གིས་ལུང་ཕྱོགས་ནང་ལུ་མ་རྩ་གཞི་བཙུགས་དང་འབྲེལ་བའི་གི་གནད་དོན་ཚུ་གི་ཐོག་ལུ་སྙན་ཞུ་དེ་ཚུ་དཔེ་སྐྲུན་འབད་མི་སྦོམ་ཤོས་ཅིག་ཨིན་མས། ལས་སྡེ་དེ་གི་བཀོད་ཁྱབ་དྲག་ཤོས་10འདི་ཡང་ལུང་ཕྱོགས་ནང་ལུ་ད་རེས་ནངས་པ་རིག་གསར་གྱི་ཐོག་ལས་རྒྱལ་ཁམས་ཀྱི་རྒྱུ་ནོར་བདག་འཛིན་འཐབ་ནི་གི་ཐབས་ཤེས་དྲག་ཤོས་བཏོན་ཡོད་མི་ལུ་ངོས་འཛིན་འབད་ཡོདཔ་ཨིན་མས། ཨེ་ཤི་ཡན་ཨིན་ཝེསི་ཊར་ཟེར་མི་དུས་དེབ་འདི་ནང་ལུ་འབྲུག་མི་སེར་རྒྱུ་ནོར་གཞི་བཟུང་སྟེ་རྒྱལ་ཁབ་ཀྱི་རྒྱུ་ནོར་བདག་འཛིན་འཐབ་མི་དང་རྒྱལ་ཡོངས་ནང་གོང་འཕེལ་ལུ་གཙོ་བཏོན་མི་དཔེ་སྟོན་གྱི་ལས་སྡེ་ཅིག་ཨིནམ་སྦེ་བཀོད་ནུག། ད་རུང་དུས་དེབ་འདི་ནང་ལུ་བཀོད་ཁྱབ་གཙོ་འཛིན་འགོ་དཔོན་ཨུཇ་ཝལ་དིབ་དཱ་ཧལ་གྱིས་འབྲུག་མི་སེར་རྒྱུ་ནོར་གཞི་བཟུང་དང་ཡུ་ཨེསི་ཨེ་ལུ་ཡོད་མི་འབྲུག་གཞི་ཚོགས་དེ་ལས་མ་ས་ཅུ་སེཊ་འཕྲུལ་རིག་སྤེལ་ཁང་ཚུ་མཉམ་འབྲེལ་འབད་དེ་སྤྱི་ལོ་2022ལུ་རྒྱལ་ཁབ་ནང་སུ་པར་ཕེབ་ལེབ་གཞི་བཙུགས་འབད་དེ་ཡོད་མི་ལུ་བསྟོད་པ་རྐྱབ་ཡོད་པའི་སྐོར་བཀོད་དེ་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་སྐད་ཁྱབ་གཙོ་འཛིན་འགོ་དཔོན་དང་འཁྲིལ་བ་ཅིན་དེ་སྦེ་ངོས་འཛིན་འབད་མི་དེ་གིས་འབྲུག་རྒྱལ་ཁབ་འདི་རྒྱལ་སྤྱིའི་མ་རྩ་གཞི་བཙུགས་འབད་མི་ཚུ་དང་གཅིག་ཁར་འབྲེལ་བ་ཡོད་པའི་རྟགས་མཚན་སྟོན་དོ་ཡོདཔ་མ་ཚད་ཡིད་ཆེས་ཡོད་པའི་མ་རྩ་གཞི་བཙུགས་འབད་མི་ཚུ་ལུ་གོ་སྐབས་བྱིན་མི་རྒྱལ་ཁབ་ཅིག་ཨིནམ་སྦེ་ཡང་ངོས་འཛིན་འབད་བའི་རྟགས་མཚན་ཨིན་ཟེར་བཤད་ཅི། ད་རུང་དུས་དེབ་དེ་གིས་འབྲུག་མི་སེར་རྒྱུ་ནོར་གཞི་བཟུང་འདི་སྤྱི་ལོ་2023ལུ་སིང་ག་པོར་ལུ་ཡོད་པའི་བིད་ཊི་ཨའི་འཕྲུལ་རིག་སྡེ་ཚན་དང་གཅིག་ཁར་ཀྲིབ་ཊོ་བཟོ་ནི་ནང་མཉམ་འབྲེལ་འབད་ཡོད་མི་ལུ་ཡང་ངལ་རངས་ཡོདཔ་སྦེ་བཀོད་དེ་འདུག། Also, what is important for us going forward is DHI looks at འབྲུག་མི་སེར་རྒྱུ་ནོར་གཞི་བཟུང་གིས་ནུས་ཤུགས་དང་རང་བཞིན་ཐོན་སྐྱེད་ཉིན་རེ་དང་འཕྲུལ་གཏོ་བཟུམ་ཚུ་ནང་མ་རྩ་གཞི་བཙུགས་འབད་མི་ཚུ་གི་དོན་ལས་འཆར་གཞི་ཡོད། དེ་བཟུམ་སྦེ་ས་གཏེར་དང་རྡོ་གཏེར་དེ་ལས་འཕྲུལ་རིག་གི་འབྱུང་དངོས་དང་འཕྲུལ་རིག་གོང་འཕེལ་ནང་ལུ་ཡང་ལཱ་འགོ་བཙུགས་བརྩམས་པའི་བསྒང་ར་ཡོད། ཏེ་ད་ལྟོ་གི་ངོས་འཛིན་འདི་ཡང་བཀོད་ཁྱབ་ཚུ་གི་དྲི་བ་དྲིས་ལན་དང་དམིགས་བསལ་གྱིས་ཨེ་ཤི་ཡ་ཨིན་བེསི་ཊར་ཟེར་མི་དུས་དེབ་འདི་གིས་དབྱེ་ཞིབ་འབད་མི་ལུ་གཞི་བཞག་སྟེ་ཨིན་མས། That Asian investor looks at while making these kind of nominations and decisions. ཏེ་རྒྱལ་ཁབ་ཀྱི་རྒྱུ་དངོས་བདག་འཛིན་འཐབ་མི་བཀོད་ཁྱབ་དྲག་ཤོས་10གྱི་གྲས་ཁར་སའུ་དི་ཨ་ར་བི་ཡ་དང་བྷུ་རུ་ནའི། རྒྱ་ནག་དང་སིང་ག་པོར། ཨོསི་ཊྲེ་ལི་ཡ་དང་མ་ལེ་ཤི་ཡ། ནོར་ཝེ་དང་ཨིན་ཌོ་ནེ་ཤི་ཡ། དེ་ལས་སའུཐ་ཀོ་རི་ཡ་གི་བཀོད་ཁྱབ་ཚུ་ཡང་ཚུད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནམ་དགུན་ཕུན་ཚོགས་གླིང་གི་ཁྲོམ་འདི་ཚ་དྲོད་རན་ཏོག་ཏོ་སྦེ་ཡོད་མི་དང་ཚོང་འབྲེལ་འཐབ་ས་གི་ས་གོ་གཙོ་བོ་ཅིག་ཨིནམ་ད་རྒྱལ་ཁབ་ནང་འཁོད་ཀྱི་ས་གནས་ཐེམ་ཐད་ཁ་ལས་མི་ལེ་ཤ་ཅིག་ར་ཁྲོམ་འདི་ནང་ལུ་འོང་དོ་ཡོདཔ་ཨིན་མས། དེ་གིས་སྦེ་ཕུན་ཚོགས་གླིང་ཁྲོམ་སྡེ་གིས་ད་རེས་ཀྱི་གཟའ་སྤེནམ་དང་ཉིམ་ལུ་ཕྱི་རུ་བཟའ་ཚང་གི་སྤྲོ་སྟོན་ལས་རིམ་ཅིག་འགོ་འདྲེན་འཐབ་ནི་སྦེ་འདུག། ཏེ་ལས་རིམ་འདི་ཡང་སོ་ནམ་དང་འབྲེལ་བའི་གི་ལྟ་བཤལ་དང་ཆུ་ཁ་གི་སྤྲོ་སྟོན་ལས་རིམ་འདི་གིས་མི་ཚུ་གི་བར་ན་མཐུན་ལམ་དང་འབྲེལ་བའི་ཡར་དྲག་གཏང་ནི་དང་ཆུ་ཁ་རྫོང་ཁག་གི་རྒེད་འོག་11ནང་ལས་ཐོན་མི་བཟའ་འཐུང་གི་ཐོན་སྐྱེད་ཚུ་སྟོན་ནི་གི་དོན་ལུ་དམིགས་གཏད་བསྐྱེདཔ་ཨིན་མས། ཕུན་ཚོགས་གླིང་ཁྲོམ་སྡེ་དང་འཁྲིལ་བ་ཅིན་ཕུན་ཚོགས་གླིང་གི་ཁྲོམ་འདི་རྒྱ་གར་གྱི་ས་མཚམས་དང་གཅིག་ཁར་འབྲེལ་ཏེ་ཡོདཔ་ལས་ཚོང་འབྲེལ་གྱི་ཐད་ཁར་རྒྱ་གར་གྱི་ཚོང་པ་ཚུ་དང་གཅིག་ཁར་བསྡུ་འདྲེན་འབད་དགོཔ་ཡོདཔ་སྦེ་བཤད་ཅི། དེ་གིས་སྦེ་ཕུན་ཚོགས་གླིང་ཁྲོམ་སྡེ་དང་ལུང་ཕྱོགས་ཚོང་དང་བཟོ་གྲྭ་ཚོགས་སྡེ་དེ་ལས་སོ་ནམ་ཚོང་འབྲེལ་ཡིག་ཚང་གི་ཧོངས་ལས་ལས་རིམ་འདི་འགོ་བཙུགས་ནི་སྦེ་མཉམ་འབྲེལ་འབད་དོ་ཡོདཔ་ཨིན་མས། ང་བཅས་ཀྱིས་འདི་འགྲན་བསྡུར་འབདཝ་ད་ལུ་ང་བཅས་རྐྱངམ་ཅིག་མ་ད་ཉེ་འདབས་ཀྱི་ཁྲོམ་ཨིན་ལགས། འཇོལ་གོང་དང་གཅིག་ཁར་འབད་དགོ་པས། འབདཝ་ད་ལུ་མ་པ་ལས་སཱས་ཊེན་འབད་མི་ཚུགས་པས་ལགས། ཨ་ནི་འབདཝ་ད་ལུ་ང་བཅས་བལྟ་དགོ་མི་འདི་ར་ད་ལྟོ་ཧེ་མ་བཟུམ་སྦེ་ར་ལུག་འདི་གིས་སྦེ་ཆ་ཅིག་ནཱ་པ་ཙམ་འབད་ད་གེ་སླབ་མི་འདི་ལགས། ཊ་རའིབ་འབད་ད་གེ་སླབ་མི་འདི་FNO ལགས། ཏེ་ཕེ་མི་ལི་ནའིཊ་ཨའུཊ་སླབ་ད་ལུ་ང་བཅས་སྤྲོ་སྟོན་གྱི་ལས་རིམ་འབད་རུང་ག་ཅི་ར་འབད་རུང་ཨ་པ་ཨ་པ་སོ་སོ་སྦེ་འགྱོ་ནི། ཨའི་ཨའི་སོ་སོ་སྦེ་འགྱོ་མི། ཨ་ལུ་འདི་ཚུ་ཡང་ཅིན་ཁྱིམ་ནང་བཀོ་བཞག་ནི། ཡང་ཅིན་ཨ་ལུ་རྐྱངམ་ཅིག་བཏངམ་ད་ལུ་ཏེ་ཇ་ཆང་ནང་གནམ་མེད་ས་མེད་སི་ཊོང་སྦེ་ཕིལ་མི་འབད་ནི་མས་པ། ད་རུང་ལས་རིམ་འདི་གི་སྐབས་ལུ་ཕུན་ཚོགས་གླིང་ཟངས་མདོག་དཔལ་རི་དང་དེ་གི་ཉེ་འདབས་ལས་ཕར་ཆུ་ཁ་རྫོང་ནང་ལས་ཐོན་མི་ཐོན་སྐྱེད་ཚུ་འགྲེམས་སྟོན་འབད་ནི་དང་རང་ལུགས་ཀྱི་ལས་རིམ་ཚུ་ཕུལ་ནི་སྦེ་ཨིན་མས། ང་བཅས་ཀྱིས་འདི་ད་FNO གི་ནང་ལུ་ད་འགྲེམས་སྟོན་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱི་ཚོང་འདི་ང་བཅས་ར་གི་འབྲུག་རྒྱལ་ཁབ་ཀྱི་ནང་ལས་ཐོན་ཁུངས་ཡོད་མི་ཚུ་ཏེ་འགྲེམས་སྟོན་འབད་དགོཔ་འདི་ཁག་ཆེ་ཟེར་ཞུ་ནི་ཨིན། ཏེ་ད་ང་བཅས་ཀྱི་ནོར་མཱལ་རེསི་ཊོ་རེནཊ་ནང་ཐོབ་མི་གི་ཏེ་ད་བཞེས་སྒོ་བཟུམ་ཅིག་མེན་པར་འབད་ཞིནམ་ལས་ནོར་མཱལ་རེསི་ཊོ་རེནཊ་ནང་ལུ་ཆང་ཐོབ་མི་བཟུམ་མེན་པར་འབད་ཞིནམ་ལས་ཨ་ཙི་ཅིག་མ་འདྲཝ་ཅིག་སྦེ། དཔེར་ན་སྟོང་པ་ཨ་རག་ཏེ་ང་བཅས་ཀྱི་དང་ཕུ་འདི་ནང་ལུ་ཕི་སིལ་ག་དེ་སྦེ་ཡོད་ལགས། ཏེ་འཐུངམ་ད་ལུ་འཛོམས་འདི་གིས་ག་དེ་སྦེ་འཐུངམ་སྨོ། ཤེས་དོ་ག་དེ་སྦེ་འཐུངམ་སྨོ། ད་ཨ་ནི་ཚུ་ཨིན་ཟེར་ཞུ་ནི་ཨིན། ཏེ་འདི་ནང་ལུ་དམིགས་ཡུལ་ངོ་མ་ར་ང་བཅས་ར་རྒེད་འོག་ནང་ལས་ཐོན་མི་གི་སོ་ནམ་དང་སྒོ་ནོར་གྱི་ཐོན་ཁུངས་འདི་ཚུ་དེ་ལས་ང་བཅས་ར་གི་ལམ་ལུགས་མ་འདྲཝ་ཏེ་གཡུས་ཁ་གི་འབད་ཐངས་བཅའ་ཐངས་འདི་ཚུ་ང་བཅས་ནཱ་ཕུན་ཚོགས་གླིང་ལུ་སྦེ་ཏེ་ས་མཚམས་ཁ་ལུ་སྦེ་ཏེ་མགྱོནམ་འདི་ཚུ་ཕར་ཕྱི་ཁ་ལས་འོང་མི་མགྱོནམ་ཚུ་ལུ་སྟོན་ནི་གི་གོ་སྐབས་ཅིག་མེན་ན་འདི་འགོ་འདྲེན་འཐབ་འཐབཔ་ཨིན་ལགས། ཏེ་འགོ་དཔོན་ཚུ་གིས་ད་ལས་ཕར་ལས་རིམ་འདི་ཟླ་རིམ་གྱི་ལས་རིམ་ཅིག་སྦེ་འགོ་འདྲེན་འཐབ་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་སྒྲིག་འབདཝ་ཨིན། བང་ལ་དེཤ་ལུ་ཨོ་རི་ཡན་གྱི་གོལཕ་འགྲན་བསྡུར་ཐེངས་27པའི་ནང་ལུ་འབྲུག་པའི་གོལཕ་རྩེད་མི་བཞི་གིས་གྲལ་ཁར་གཏོགས་དོ་ཡོདཔ་ད་འགྲན་བསྡུར་འདི་ཡང་ད་རེས་ལས་རྩེད་ནི་འགོ་བཙུགས་ནུག། ཏེ་འགྲན་བསྡུར་འདི་ནང་ལུ་གྲལ་ཁར་གཏོགས་མི་འབྲུག་པའི་རྩེད་འགྲན་པ་ཚུ་ཡང་བདེ་ཆེན་ལྷུན་གྲུབ་དང་ཨོ་རྒྱན་རྡོ་རྗེ་དེ་ལས་ཕུརཔ་རིག་འཛིན་རྡོ་རྗེ་དང་མི་ལ་དཔལ་ལྡན་དཔལ་འབྱོར་དེ་བཟུམ་སྦེ་ཚེ་རིང་བསྟན་འཛིན་ཚུ་ཨིན་མས། འགྲན་བསྡུར་འདི་ནང་ལུ་རྒྱལ་ཁབ་བརྒྱད་ཀྱི་ནང་ལས་གོལཕ་རྩེད་མི་100གིས་གྲལ་ཁར་གཏོགས་པའི་བསྒང་ར་འདུག། ཏེ་འགྲན་བསྡུར་འདི་ཡང་གཟའ་ཉིམ་གི་ཚེ་མཇུག་བསྡུ་ནི་གི་ལས་རིམ་ཡོདཔ་ཨིན་མས། གནས་ཚུལ་ཞུ་ཚརཝ་ད་ཕྱེད་ཀ་རྒྱལ་ཆེན་ཚུ་ལོག་སྟེ་ར་ཚར་ཅིག་ཕུལ་གེ། ན་ཧིང་སྤྱི་ཟླ་7པ་ལས་9པ་ཚུན་དང་ཕྱདཔ་ད་སྤྱི་ཟླ་10པ་ལས་12པའི་ནང་རྒྱལ་ཁབ་ཀྱི་མི་མང་བུ་ལོན་འདི་དངུལ་ཀྲམ་ཐེར་འབུམ་7མ་ལངམ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱལ་ཁབ་ནང་ལུ་ཁག་འབག་གི་ལས་བྱེདཔ་ཚུ་གཏན་འཇགས་ཀྱི་གྲངས་སུ་བཙུགས་ནི་གི་དོན་ལས་ལྷན་རྒྱས་གཞུང་ཚོགས་ཡན་ལག་ཚོགས་ཆུང་ཅིག་གཞི་བཙུགས་འབད་ནུག། ཕུན་ཚོགས་གླིང་ཁྲོམ་སྡེ་གིས་མི་ཚུ་གི་བར་ན་མཐུན་ལམ་ཡར་དྲག་གཏང་ནི་དང་ས་གནས་ཀྱི་ཐོན་སྐྱེད་ཚོང་འབྲེལ་གྱི་དོན་ལས་ད་རེས་ཀྱི་གཟའ་སྤེནམ་དང་ཉིམ་ལུ་ཕྱི་རུ་བཟའ་ཚང་གི་སྤྲོ་སྟོན་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ནུབ་དང་བྱང་དེ་ལས་དབུས་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་ཕྱི་རུ་ཁམས་ལས་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ཡང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་ནུབ་དང་བྱང་ཁ་ཐུག་གི་ས་གནས་ལ་ལུ་ཅིག་ནང་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་12པའི་21ལྷག་པའི་ཤུལ་མམ་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་12པའི་22གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཚོང་ལཱ་གསརཔ་འགོ་བཙུགས་ནི་དང་རབ་གནས་འབད་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཨ་ལོའི་རྩེད་འགྲན་འབད་ནི་སྡོད་གནས་སྤོ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་འདི་ཚུ་ཕུལ་འོང་། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ཧཱ་རབ་སྡེ་གྲྭ་ཚང་ནང་དགེ་སློང་ནང་འཛུལ་ཞུགས་འབད་ནིའི་གོ་སྐབས་ཡོདཔ་ལས་ཨ་ལུའི་ཕམ་ཚུ་གིས་རང་སོའི་ཨ་ལུ་སྐྱེས་ལོ་10ལས་20ནང་འཁོད་པའི་མི་ཚུ་གི་དོན་ལུ་གོ་སྐབས་ལེན་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་1ལས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་དགེ་སློང་ནང་འཛུལ་ཞུགས་འབད་བའི་སྐབས་ལུ་དགེ་སློང་གི་ན་བཟའ་དང་ཞལ་ཆས་དང་ཞལ་རས་དེ་བཟུམ་སྦེ་གདན་དང་མལ་ཆ་ལ་སོགས་པའི་མཁོ་ཆེ་བའི་མཐུན་རྐྱེན་ཚུ་ག་ར་གྲྭ་ཚང་གི་ཧོངས་ལས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17650121ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོ་མཇུག་བསྡུ་ཁམས་ཅིག་ཁར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གཉིས་གཅིག་བསྡོམས་འབད་ཚར་བའི་ཤུལ་ལས་དུས་ཅི་སྤྱི་ཟླ་དང་པ་ལས་སི་ཨེསི་ཨའི་གི་སྐྱིན་འགྲུལ་གྱི་གནས་བསྡུ་ཚུ་འབྲུག་གོང་འཕེལ་དངུལ་ཁང་གི་སི་བེསི་སིས་ཊམ་ནང་ལུ་སྤོ་ཡོདཔ་བཞིན་དུ་སྤྱི་ཟླ་དང་པའི་སྤྱི་ཚེས་30ལས་རྒྱལ་ཁབ་ཀྱི་ས་གནས་ཁག་གི་འབྲུག་གོང་འཕེལ་དངུལ་ཁང་གི་འབྲེལ་གཏོགས་ཚུ་ནང་ལས་སི་ཨེསི་ཨའི་གི་སྐྱིན་ཚབ་ལེན་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སི་ཨེསི་ཨའི་ཚོང་མགྲོན་པ་ཡོངས་ཀྱིས་སྐྱིན་ཚབ་བཏབ་ནི་གི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་རྒེད་འོག་ས་ཁོངས་ཀྱི་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་རང་སོའི་སྐྱིན་ཚབ་ཚུ་འགྲུལ་འཕྲིན་རིམ་ལུགས་ཨི་པེ་གི་ཐོག་ལས་བཏབ་ཚུགས་ནི་དང་ཡང་ཅིན་ཕར་མརསི་ཨའུཊ་རིཆ་བེང་ཀིང་གི་སྐབས་རང་སོའི་ཉེ་འདབས་ཀྱི་རྒེད་འོག་ཚུ་ནང་ལུ་འགྱོ་ཞིནམ་ལས་བཏབ་རུང་བཏུབ་ཟེར་ཨིན་མས། ད་རུང་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་ལས་ཨ་དར་བིལ་ཨེནཌ་མི་སི་ལེ་ནི་ཡས་ཟེར་མི་གི་ཐོག་ལས་སྐྱིན་ཚབ་བཏབ་ནི་ཡོད་མི་དེ་ད་ལས་ཕར་ལག་ལེན་མི་འཐབ་ནི་ཨིནམ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་དེ་གི་ཐོག་ལས་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་14225 དང་15800 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་དང་རྒེད་འོག་ས་ཁོངས་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུས་སྦྲེལ་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་19ལས་འཐུས་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1780641དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་དབྱངས་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་Duty Free Shopping Bags བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་22322-167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོ་སྒྲིང་ཁྱིམ་ནང་ཨ་ལུ་མི་ནི་ཡམ་གྱི་ཅལ་རྐྱབ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་2232600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོག་དབང་བཙོང་ཡང་ན་ཡོངས་འབྲེལ་དབང་བཙོང་འདི་བརྡ་བརྒྱུད་ཀྱི་ཐོག་ལུ་བྱུང་བའི་དབང་བཙོང་ཅིག་ཨིན། འདི་ནང་ལུ་ཁྱོད་ར་དང་ཡང་ན་ཁྱོད་ཀྱི་ངོ་ཤེས་མི་ཚུ་གི་སྐོར་ལས་དམའ་ཕབ་རྐྱབ་ནི་དང་ཡང་ན་ངོ་ཚ་བཅུག་ནིའི་དོན་ལུ་མི་མང་བརྡ་བརྒྱུད་ནང་ལས་ཕར་བཙུགས་ནི། མི་མང་ལུ་མ་བདེན་པའི་བསམ་འཆར་བཤད་དེ་ཁྱོད་ངོ་ཚ་བཅུག་སྟེ་དམའ་ཕབ་རྐྱབ་ནི་ཚུ་ཨིན། ཁྱོད་དབང་བཙོང་འབད་ཡོད་པ་ཅིན་དབང་བཙོང་འབད་སའི་འཆར་སྒོ་ནང་ལས་ཕྱིར་ཐོན་སྦེ་འགྱོ་དགོ། བརྡ་འཕྲིན་དང་ཡང་ན་གློག་འཕྲིན་ཚུ་བསྡུ་བཞག་ཞིནམ་ལས་རྒྱུན་ཤོག་ཚུ་ལུ་སྟོན་དགོ། དབང་བཙོང་འབད་མི་ཚུ་ལུ་ལན་མ་རྐྱབ་པར་གློག་འཕྲིན་དང་ཡང་ན་བརྡ་འཕྲིན་ཚུ་བཀག་བཞག་དགོ། ཁྱོད་ར་གི་བློ་གཏད་ཚུགས་པའི་མི་ལུ་བསྟུན་གྲོས་རྐྱབ་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་འཕྲིན་ཨང་198དང་ཡང་ན་རྒྱལ་གཞུང་འབྲུག་གི་འགག་སྡེ་ནང་113། རྒྱལ་ཡོངས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ཡང་ན་ན་གཞོན་ལམ་སྟོན་ནང་1257ནང་བརྒྱུད་འཕྲིན་བཏང་གནང་། སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་གྱིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་ཕུན་ཚོགས་གླིང་ཞིང་སྒྲུབ་ཚོགས་པ་གི་འགོ་འདྲེན་ཐོག་ལོ་ལྟར་བདེ་ཆེན་ཞིང་སྒྲུབ་ཐེངས་དྲུག་པ་དེ་རང་ཟླ་དང་པའི་ཚེས་3ལས་10 སྤྱི་ཟླ་2པའི་སྤྱི་ཚེས་12ལས་19ཚུན་ཕུན་ཚོགས་གླིང་ཀབ་རེ་ཏ་ལུ་ཐར་པ་གླིང་གི་བླམ་མཁན་ཆེན་ཚེ་དབང་དབུ་བཞུགས་ཀྱི་ཐོག་ཚོགས་གནང་ནི་ཨིནམ་ལས་རྒྱ་འབྲུག་གི་ས་མཚམས་ནང་བཞུགས་མི་དད་ཅན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་བ་འབདཝ་ཨིན་མས། དེ་གི་སྐབས་ལུ་གསོལ་ཚོགས་དང་གསོལ་ཇ་རེ་དྲངས་ཏེ་ཡོད་མི་སྦྱིན་བདག་དང་གཞན་ཁ་གསལ་གྱི་དོན་ལུ་འགོ་འདྲེན་པ་དང་གཅིག་ཁར་17610637ནང་ལུ་འབྲེལ་བ་འཐབ་གནང་ཟེར་མས། ཡོངས་འབྲེལ་ཐོག་ལུ་ཉེན་སྲུང་ཡོད་པ་ཅིན་ཁྱིམ་ནང་སྡོད་རུང་ཉེན་སྲུང་ཡོདཔ་ཨིན། ཁྱོད་ར་ཡོངས་འབྲེལ་ལག་ལེན་འཐབ་ནི་ལྷབ་པའི་ནམ་དུས་ལུ་ཡོངས་འབྲེལ་ཐོག་གི་ཉེན་སྲུང་འདི་ཚུ་གནམ་མེད་ས་མེད་ཁག་ཆེ་དྲགས་ཨིན། ཡོངས་འབྲེལ་ཐོག་གི་ཉེན་ཁ་ལ་ལུ་ཅིག་བཤད་པ་ཅིན་མི་སྡེ་བརྡ་བརྒྱུད་དང་རྩེདམོ་རྩེ་ནི་དེ་ལས་བརྡ་འཕྲིན་བཏང་སའི་ས་གོ་ནང་ལས་ཕར་མི་ཚུ་གིས་འདོད་སྤྱོད་ཀྱི་དོན་ལུ་ཚ་གང་དོ་ཡོདཔ་ཨིན། འཆལ་སྤྱོད་དང་སྡང་སེམས་ཡང་ན་འཐབ་རྩོད་ཀྱི་རང་བཞིན་བཟུམ་གྱི་གནོད་པ་ཅན་གྱི་དོན་ཚན་ཚུ་ལུ་གོམས་གཤིས་ཚུདཔ་ཨིན། མཉམ་རོགས་དང་མི་ངོ་མ་ཤེསཔ་ཚུ་གིས་གློག་ཐོག་དབང་བཙོང་འབད་ནི་ཡོད། རང་གི་བརྡ་དོན་དང་འདོད་སྤྱོད་ཀྱི་པར་ཡང་ན་གློག་བརྙན་ཚུ་གཞན་ལུ་སྤེལ་ཏེ་དོགས་ས་འཚོལ་ནི་ཡོད། ཁྱོད་ཀྱིས་ཁྱོད་ར་ཉེན་སྲུང་ཡོདཔ་སྦེ་བཞག་དགོ། དེ་ཡང་ཁྱོད་ར་གི་བརྡ་དོན་འདི་སྒེར་དོན་སྦེ་བཞག་ནི། པར་དང་བརྡ་དོན་ཚུ་ཡོངས་འབྲེལ་ཐོག་ལུ་སྤེལ་བཏུབ་མི་བཏུབ་ཁྱོད་རའི་ཕམ་དང་རྒན་ཤོས་ཚུ་ལུ་བསྟུན་གྲོས་རྐྱབ་ནི། ཡོངས་འབྲེལ་ཐོག་ལུ་ཁྱོད་ར་གིས་མ་དགའ་མི་མཐོང་ནི། ཡང་ན་ཁྱོད་ཀྱིས་ངོ་མ་ཤེས་མི་གིས་ཁྱོད་སྟབས་མ་བདེཝ་བཟོ་ནི་དང་ཉེན་སྲུང་མེདཔ་བཟོ་ནིའི་བརྡ་འཕྲིན་ཚུ་བཏང་པ་ཅིན་དེ་འཕྲོ་ལས་ཁྱོད་རའི་ཕམ་དང་བློ་གཏད་ཀྱི་རྒན་ཤོས་ཚུ་ལུ་སླབ་དགོཔ་ཨིན། ཁྱོད་རའི་ངོ་མ་ཤེས་མི་མི་གིས་ཆ་རོགས་བཟོ་གེ་ཟེར་སླབ་ནི་ཚུ་ལུ་ཁ་བཟེད་ནི་མི་འོང་། ཡོངས་འབྲེལ་ཐོག་ལུ་ཡོད་མི་ག་ར་གིས་ཁོང་འདི་དང་འདི་ཨིན་ཟེར་སླབ་ཚད་ཅིག་མི་བདེན་ཟེར་ཧ་གོ་དགོ། གྲོགས་རམ་ལེན་ནིའི་དོན་ལས་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ཨམ་སྲུ་དང་ཨ་ལུའི་གྲོགས་རམ་བརྒྱུད་ལམ་10-98དང་རྒྱལ་གཞུང་འབྲུག་གི་འགག་སྡེ་ནང་113། ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353དང་ན་གཞོན་ལམ་སྟོན་ནང་ལུ་1257ཚུ་ནང་ལུ་བརྒྱུད་འཕྲིན་བཏང་གནང་། ལས་མི་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཅིཕ་ལེ་བར་ཨེཌ་མིནི་སི་ཊེ་ཊར་ལས་གནང་བ་མེད་པར་ཕྱི་རྒྱལ་ལས་རྒྱལ་ཁབ་ནང་ལུ་ལཱ་འབད་བར་འཁྱིད་འོང་མི་ཚུ་ལས་གཡོག་སྤྲོད་མི་ཚུ་གིས་བར་ན་སྤོ་སོར་འབད་ནི་དང་ལཱ་གི་ས་གནས་དེ་ལས་རང་རང་ས་གི་ལཱ་གཡོག་ཚུ་བསྒྱུར་བཅོས་ག་ནི་ཡང་འབད་མི་ཆོག་ཟེར་ཨིན་མས། ག་དེམ་ཅིག་སྦེ་ལཱ་འབད་ཆོག་པའི་ཆོག་ཐམ་ནང་ལུ་འཁོད་དེ་ཡོད་བཞིན་དུ་ལས་གཡོག་སྤྲོད་མི་ཚུ་གིས་བར་ན་དང་ས་གནས་ཚུ་ཕར་ཚུར་སོར་ནི་དེ་ལས་ཁོང་ར་གི་ལཱ་འགན་ཚུ་སོར་ས་མཐོང་པ་ཅིན་བྱ་ངན་འདི་ཉེས་ཁྲིམས་དབྱེ་རིམ་བཞི་པ་ནང་ཚུདཔ་ཨིན་ཟེར་ཨིན་མས། གལ་སྲིད་རྫོང་ཁག་ནང་འཁོད་གནས་སྐབས་ཅིག་གི་དོན་ལུ་ལས་མི་ཚུ་ཕར་ཚུར་བཏང་དགོ་པ་ཅིན་ལས་མི་ལས་ཁུངས་ལས་གནང་བ་དགོཔ་དང་དེ་བཟུམ་སྦེ་གཏན་འཇགས་སྦེ་ལས་གཡོག་སྤྲོད་མི་དང་ས་གནས་སོར་དགོ་པ་ཅིན་ལས་མི་ལས་ཁུངས་དང་ཕྱི་མི་ནང་སྤྱོད་ལས་ཁུངས་གཉིས་ཆ་ར་ལས་གནང་བ་ཚུ་དགོ་ཟེར་ཨིན་མས། གནས་སྐབས་ཡང་ན་གཏན་འཇགས་སྦེ་ར་ལས་མི་སོར་དགོ་པ་ཅིན་ཞུ་ཡིག་ཚུ་ཡོངས་འབྲེལ་ཐོག་https://blmis.gov.bt ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་233260 དང་ཡང་ན་གློག་འཕྲིན་ཁ་བྱང་dol@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནཱ་བུའི་འགྲུལ་འཛིན་འབྲེལ་སྒྲ་ཐོབ་ཆ་འདི་བཟོ་དོ་ཟེར་བའི་ཚ་གྱང་ཡོད་ག། ཚད་མེད་ཁེ་ཏོག་ཏོ་བློ་གཏད་ཚུགས་པའི་བློ་རིག་ཡོངས་འབྲེལ་འབྲེལ་སྒྲ་དང་མཐུན་འབྲེལ་འབད་ནིའི་རེ་བ་ཡོད་ག། ཡོད་པ་ཅིན་བློ་རིག་སླར་སྤྱོད་རྒྱུན་ལམ་Internet Leased Line ཟེར་མི་འདི་ནཱ་བུ་གི་དོན་ལུ་གདམ་ཁ་དྲག་ཤོས་ཅིག་ཨིན། བློ་རིག་སླར་སྤྱོད་རྒྱུན་ལམ་ཟེར་མི་འདི་ནཱ་བུའི་དགོས་མཁོ་དང་འཁྲིལ་འགྱོ་ཚད་འགྱུར་མེད་ཡོད་པའི་ཆེད་དུ་བསྔོ་བའི་བློ་རིག་ཡོངས་འབྲེལ་གྱི་མཐུན་ལམ་ཅིག་ཨིན། སླར་སྤྱོད་རྒྱུན་ལམ་ཞབས་ཏོག་འདི་ཚོང་འབྲེལ་དང་རང་གི་ཁྱིམ་ནང་གློག་ཐོག་ལཱ་འབད་བའི་སྐབས་བློ་རིག་ཡོངས་འབྲེལ་ཞབས་ཏོག་བཟུམ་སྦེ་འབྲེལ་སྒྲ་གི་ཚད་བཟོ་སྟེ་མེདཔ་ལས་དུས་ནམ་ར་འབད་རུང་གནས་སྡུད་ཕབ་ལེན་གྱི་ཞབས་ཏོག་ཚུ་རྒྱུན་ཆད་མེད་པར་ཡོད་པའི་ཁར་འབྲེལ་སྒྲ་བཟོ་ནི་ཟེརཝ་ཡང་མེདཔ་ཨིན། ད་རེས་འབྲུག་བརྒྱུད་འཕྲིན་ཚད་དང་བཀྲ་ཤིས་བརྒྱུད་འཕྲིན་ཚད་དེ་ལས་ས་གནས་ཡོངས་འབྲེལ་ཞབས་ཏོག་བྱིན་མི་ཚུ་གིས་བློ་རིག་སླར་སྤྱོད་རྒྱུན་ལམ་གྱི་ཞབས་ཏོག་ཚུ་གོང་ཚད་གཅིག་བ་གཅིག་ཁེཝ་སྦེ་བྱིན་པའི་བསྒང་ར་ཡོདཔ་ཨིན། ལྷག་པར་དུ་བློ་རིག་སླར་སྤྱོད་རྒྱུན་ལམ་འདི་ཁྲོམ་ཚོགས་དང་དེའི་མཐའ་འཁོར་ལུ་ཡོད་པའི་ས་གནས་ཆ་མཉམ་དང་གཞན་མཐུད་ཚུགས་པའི་ས་གནས་ཚུ་ལས་ཞབས་ཏོག་འདི་ཐོབ་ཚུགསཔ་ཨིན། འདི་གི་སྐོར་ལས་ཁ་གསལ་མཁྱེན་འདོད་ཡོད་པ་ཅིན་ཁྱོད་རའི་ས་གནས་ཁར་ཡོད་པའི་བརྒྱུད་འཕྲིན་དང་བློ་རིག་ཡོངས་འབྲེལ་གྱི་ཞབས་ཏོག་བྱིན་མི་ཚུ་དང་གཅིག་ཁར་འབྲེལ་བ་མཛད་གནང་། ཞབས་ཏོག་བྱིན་མི་ཚུ་དང་འཁྲིལ་ད་རིམ་བཞིན་དུ་བློ་རིག་རིན་གོང་འདི་ཚད་མ་འདྲཝ་སྦེ་ཡོདཔ་ཨིན། རིན་གོང་ཚུ་ག་དེ་སྦེ་ར་གནསཔ་ཨིན་ན་ཞབས་ཏོག་བྱིན་མི་ཁོང་ར་ཡོངས་འབྲེལ་འཆར་སྒོ་ལས་ཐོབ་ཚུགས། ད་ནཱ་བུ་ནེ་སྦེ་ར་མ་བཞུགས་པར་བློ་རིག་སླར་སྤྱོད་རྒྱུན་ལམ་འདི་ད་རིས་ར་ལེན་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་འབྱུང་བཞི་ནང་ལས་བྱ་སྒོ་ནང་ཚུན་གྱི་གློག་ཐག་ཀེ་ཝི་11འབད་མི་དེ་སྤྱི་ཟླ་2པའི་སྤྱི་ཚེས་3དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་6དང་སྐར་མ་30ཚུན་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེའི་སྐབས་ལུ་སྤམ་མཚོ་དང་མདོ་སྡེ་བྲག་བྱ་སྒོ་ནང་དེ་ལས་བདེ་ཆེན་ཆོས་གླིང་དགོན་པ་ཚུ་ནང་ལུ་གློག་མེ་གི་ཞབས་ཏོག་མི་འོང་ཟེར་མས། ཨིན་རུང་འབྲུག་གློག་མེ་ལས་འཛིན་གྱི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ཨིནམ་ད་སྟབས་མ་བདེཝ་འབྱུང་མི་དེ་ལུ་འབྲེལ་ཡོད་ཡོངས་ཀྱིས་བཟོད་པ་བཞེས་གནང་ཟེར་མས། ཁ་གསལ་གྱི་དོན་ལུ་1250ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་ཕྱིའི་གངས་རི་ཚུ་གིས་བསྐོར་ཏེ་ཡོད་པའི་ཁར་ ནཱ་ག་ནི་བ་མཛེས་པའི་སྔོ་སྨན་དང་ལྡན་པའི་ནགས་ཚལ་དང་སྤང་གཤོང་ཚུ་གིས་གང་སྟེ་ཡོདཔ་ལས་རང་བཞིན་ལྷུན་གྱིས་གྲུབ་པའི་གི་ཞིང་ཁམས་བཟུམ་ཅིག་སྦེ་མཐོངམ་ཨིན། རྒྱུ་མཚན་དེ་ལས་བརྟེན་ཏེ་ཤར་ཕྱོགས་ཧི་མ་ལ་ཡའི་ལུང་ཕྱོགས་ནང་ལུ་རྒྱལ་སྤྱིའི་སྐྱེ་ལྡན་སྣ་ཚོགས་ཅན་གྱི་རྒྱལ་ཁབ་ཅིག་སྦེ་ངོས་འཛིན་བྱུང་སྟེ་ཡོདཔ་ཨིན། དེ་ཚུ་ག་ར་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་དབུ་ཁྲིད་བཟང་པོའི་འོག་ལུ་རང་བཞིན་གནས་སྟངས་ཡུན་བརྟན་ཉམས་སྲུང་འབད་ནི་གི་དོན་ལས་སྲིད་བྱུས་དང་ཁྲིམས་ལུགས་བཟང་པོ་བརྩམས་གནང་སྟེ་ཡོད་པའི་བཀའ་དྲིན་ཁོ་ན་ལས་བརྟེན་ཏེ་ཨིན། དེ་གིས་མ་ཚད་མི་དབང་མཆོག་ཁོ་ར་གིས་དབུ་ཁྲིད་མཛད་དེ་རྒྱལ་ཁབ་ནང་ལུ་དུས་ནམ་ར་འབད་རུང་ནགས་ཚལ་གྱི་ཁྱབ་ཁོངས་འདི་བརྒྱ་ཆ་60་ལས་མ་ཉམས་པར་ཉམས་སྲུང་འབད་དགོ་པའི་སྐོར་ལས་དཔལ་ལྡན་འབྲུག་པའི་རྩ་ཁྲིམས་ཆེན་མོའི་ནང་ལུ་ཡང་བཀོད་གནང་སྟེ་སྦེ་ཡོདཔ་ཨིན། ནགས་ཚལ་གྱི་བརྒྱ་ཆ་ལས་ཆ་ཉུང་ཤོས་འདི་ཆ་60་ཨིན་ཅི་མིན་ཅི་བཞག་དགོ་པའི་རྩ་ཁྲིམས་ནང་བཙུགས་དགོ་མི་འདི་ནི་ང་བཅས་རྒྱལ་ཁབ་ཀྱི་སྲུང་སྐྱོབ་དང་མཐའ་དོན་ལས་བརྟེན་ཏེ་སྦེ་བཙུགས་བཞག་བཞགཔ་ཨིན། ཏེ་ཕྲང་སྟེ་ར་སླབ་དགོ་པས། ཏེ་ང་བཅས་ར་གི་མི་སེར་གྱི་ཁ་ཐུག་ལས་འདི་ཏེ་རང་བཞིན་གནས་སྟངས་ཟེར་སླབ་མས། ཏེ་མ་པ་རྩ་བ་ང་བཅས་མི་སེར་གྱི་ཁ་ཐུག་ལས་འདི་ཏེ་ཤིང་བཏོག་ནི་དང་ཏེ་ཤིང་བཏོག་སྟེ་སྦེ་བཙོང་ནི་འདི་ཏེ་གནམ་མེད་ས་མེད་ནི་ལུ་ར་དགའ། ཏེ་ནི་འབདཝ་ལས་བརྟེན་ཏེ་ལོག་ཤུལ་ལས་ང་བཅས་ར་གཞུང་ཚུ་གིས་ང་བཅས་ར་རྒྱལ་ཁབ་ཀྱི་འོང་འབབ་ཡར་སེང་ནི་གི་དོན་ལས་མི་སེར་སེམས་ལྷོད་ནི་གི་དོན་ལས་ཤིང་ལེ་ཤ་ཅིག་ར་བཏོག་སྟེ་སྦེ་བཙོང་བཅུག་འགྱོ་བཅུག་པ་ཅིན་ཏེ་ལྟ་མ་ང་བཅས་ར་རྒྱལ་ཁབ་ལུ་ཉེན་ཁ་སྦོམ་འོང་ནི་མས་མནོ་སྟེ་བཙུགས་བཞག་བཞགཔ་ཨིན། ཏེ་ནི་ང་འབད་བ་ཅིན་ཏེ་གནམ་མེད་ས་མེད་ཁག་ཆེ་ཟེར་མནོཝ་མས། ཏེ་འབྲུག་རྒྱལ་ཁབ་འདི་སྐྱེ་ལྡན་གནས་སྟངས་ཀྱིས་ཕྱུག་པའི་རིམ་ལུགས་འདི་ཡང་རི་གཟར་དྲགས་དང་ལུང་གཤོང་གི་བཀོད་པ་ཅིག་སྦེ་ཆགས་ཏེ་ཡོདཔ་ལས་སྔོ་སྨན་གྱི་རིགས་དང་སེམས་ཅན་སྣ་ཚོགས་འཁྱམ་སའི་གི་ཞིང་ཁམས་ཅིག་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་འདི་མཐའ་འཁོབ་ཀྱི་རྒྱལ་ཁབ་ཅིག་ཨིན་པའི་ཁར་སྐྱོན་དང་བྲལ་བའི་རང་བཞིན་གནས་སྟངས་དེ་ནང་སྔོ་སྨན་དང་འཛམ་གླིང་ནང་ལུ་དཀོན་པའི་རི་དྭགས་སེམས་ཅན་ཚུ་འཁྱམ་ས་དེ་ལས་གངས་རིའི་གུ་ལས་ག་ནི་བ་མཛེས་པའི་ཆུ་ཚུ་འབབ་པའི་མཐོང་སྣང་ཡ་མཚན་ཆེ་ཏོག་ཏོ་ཡོདཔ་ལས་ཕྱི་ལས་ལྟ་བཤལཔ་ཚུ་གྱངས་ཁ་མ་ཆོདཔ་ཅིག་འོང་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་མས། དེ་འབདཝ་ལས་བརྟེན་ཕྱིའི་ལྟ་བཤལཔ་ཚུ་གིས་ང་བཅས་རའི་འབྲུག་རྒྱལ་ཁབ་ཀྱི་མཛེས་པའི་མཐོང་སྣང་ཚུ་ལུ་བལྟ་སྟེ་རྒྱལ་ཁབ་ཀྱི་མཚན་འབྲུག་ཡུལ་ཟེར་གསོལ་མི་འདི་མིང་དང་དོན་མཐུན་པས་ཟེར་སླབ་དོ་ཡོདཔ་ཨིན། རང་བཞིན་གནས་སྟངས་ཀྱིས་བཀོད་པའི་འབྲུག་རྒྱལ་ཁབ་འདི་ལྟ་བཤལཔ་ཚུ་གི་དོན་ལས་རྐྱངམ་ཅིག་མེན་པར་འཛམ་གླིང་ནང་རང་བཞིན་གནས་སྟངས་ལུ་དགའ་མི་སྐྱ་སེར་ཕོ་མོ་ཡོངས་ཀྱི་དོན་ལས་ཡང་གོ་སྐབས་ཚུ་ཕུལ་དོ་ཡོདཔ་ཨིན། Yeah, Bhutan has good flora and fauna. So, and they are preserving it, and also the nature is very good, pretty, and the serene atmosphere is there, which we really love. The sky is blue. That's really amazing. In our country, we don't see blue sky at all, except in Himalayan region, not otherwise. Well, I agree with what people say. It's very beautiful. Environment is, I think it's protected in a good way that, you know, not that many people are coming and, you know, like beautiful mountains, beautiful rivers that are left the way they are in the natural state. And I think that's a good way, and I think that's how you should go about it, to preserve it. So I see that Bhutan really has beautiful, beautiful nature. When we arrive on the plane, it just, everything is really nice and clean, and we see the beautiful architecture. The first thing which came to my mind was I was hoping if I come again in 5 years or 10 years that it will stay the same, because you really have a special place here. ལྷག་པར་དུ་མི་དབང་མཆོག་གིས་རྒྱལ་ཁབ་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་དམིགས་ཏེ་དཔལ་འབྱོར་གོང་འཕེལ་ཡར་རྒྱས་གཏང་ནི་གི་སྲིད་བྱུས་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་གི་ཐོག་ལུ་བརྩམས་གནང་མི་དང་འབྲེལ་ཏེ་རང་བཞིན་གནས་སྟངས་ཡང་མར་ཉམས་མ་བཅུག་པར་ཉམས་སྲུང་འབད་ནི་གི་ཁྲིམས་ལུགས་བཟང་པོ་བརྩམས་གནང་མི་ལས་བརྟེན་མ་འོངས་བུ་གཞི་ཚུ་ལུ་ཡང་རང་བཞིན་ལས་བརྟེན་པའི་ཁེ་ཕན་དེ་ཐོབ་ཚུགས་ནི་མས་ཟེར་ཞུ་ནི། ད་ང་བཅས་འབྲུག་རྒྱལ་ཁབ་ནང་རང་བཞིན་གནས་སྟངས་དང་ཏེ་ནགས་ཚལ་གྱི་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་ཡོད་པས། ཏེ་ཕྱི་ཁ་གི་རྒྱལ་ཁབ་ལུ་ཡང་དཔེ་སྟོན་བཏུབ་སྦེ་ཏེ་ང་བཅས་ཀྱིས་འབད་མི་འདི་ཏེ་ག་ར་ད་རེས་ང་བཅས་ར་མནོ་བསམ་བཏང་བལྟ་བ་ཅིན་ཏེ་ག་ར་མི་དབང་འབྲུག་རྒྱལ་བཞི་པ་མི་དབང་མངའ་བདག་རྒྱལཔོ་ཏེ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་མཛད་མཛད་པའི་གི་མཛད་སྦྱོར་ཨིན་མས་ཟེར་ཞུ་ནི་ལགས། ཏེ་ཨིན་མི་འདི་ག་ཅི་སྨོ་ཟེར་བ་ཅིན་1974ལུ་ཏེ་ཁྲི་མངའ་གསོལཝ་ད་ལུ་ཁྲི་མངའ་གསོལ་བའི་གི་ཏེ་རྒྱལ་ཡོངས་གསུང་ཆོས་ནང་ལུ་ཏེ་ནཱ་གི་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་བརྒྱ་ཆ་60དུས་རྟག་བུ་ར་ཏེ་ནགས་ཚལ་གྱི་ཏེ་ནང་ལུ་བཞག་ནི་སྦེ་ནགས་ཚལ་སྦེ་བཞག་ནི་གི་ཏེ་དེའི་གསུང་བཤད་འདི་གནང་། དེ་ཞུ་ཞིནམ་ད་ཏེ་ང་བཅས་ཀྱི་ཏེ་རང་བཞིན་གནས་སྟངས་ཀྱི་བདག་འཛིན་སྲུང་སྐྱོབ་དང་ནགས་ཚལ་གྱི་ཏེ་བདག་འཛིན་སྲུང་སྐྱོབ་ཀྱི་ཏེ་སྲིད་བྱུས་ཡང་གནམ་མེད་ས་མེད་བརྩམས། ཏེ་དེ་ལས་ཁྲིམས་གཞུང་ཡང་གནམ་མེད་ས་མེད་བརྩམས། ཏེ་ཁྲིམས་ལུགས་དང་ཏེ་ཁྲིམས་དོན་འདི་ཚུ་ཡང་བརྩམས། ཏེ་དེ་དང་མཉམ་གཅིག་ཏེ་ལེགས་བཅོས་ཀྱི་ཏེ་ལས་རིམ་འདི་ཚུ་ཡང་ག་ར་བརྩམས་གནང་སྟེ་སྦེ་ཏེ་ད་རེས་ཚུན་ཚོད་བར་ན་ང་བཅས་གནམ་མེད་ས་མེད་ལེགས་ཤོམ་ཡོད། ད་ད་རེས་འབད་སྒང་ལས་ཏེ་ཁོ་ར་གིས་དབུ་གཙོས་ཏེ་བརྩམས་གནང་གནང་མི་གི་ང་བཅས་ཀྱི་ཏེ་རྩ་ཁྲིམས་ཆེན་པོ་འདི་ནང་ལུ་ཡང་ཏེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་དུས་ཨ་རྟག་ར་ཏེ་ང་བཅས་རའི་རྒྱལ་ཁབ་ཀྱི་ཏེ་བརྒྱ་ཆ་60འདི་ཏེ་ནགས་ཚལ་གྱིས་སྤུབས་ཏེ་བཞག་ནི་གི་ཏེ་སྲིད་བྱུས་བརྩམས་སྦེ་གནང་ཞིནམ་ལས་ཏེ་ང་བཅས་ཀྱི་ནང་ལུ་ད་རེས་ཕྱི་ཁ་ལས་བལྟ་རུང་ད་ནང་ན་ལས་ང་བཅས་ར་གིས་བལྟ་རུང་ད་ཏེ་ང་བཅས་ར་ནཱ་གནམ་མེད་ས་མེད་དགའ་ཏོག་ཏོ་སྐྱིད་ཏོང་ཏོ་གཙང་ཏོག་ཏོ་ང་བཅས་ར་སྡོད་ས་འདི་ཏེ་རང་བཞིན་གནས་སྟངས་འདི་ཧིང་སངས་ས་སྦེ་བཞག། ནགས་ཚལ་གྱི་སྲུང་སྐྱོབ་འདི་ལེགས་ཤོམ་སྦེ་འབད་ཞིནམ་ལས་ཏེ་ང་བཅས་ར་ཆ་ཁྱབ་ད་ག་ར་རོགས་ཕྱི་ཁའི་རྒྱལ་ཁབ་ཀྱིས་ཏེ་དཔེ་ལྟ་ས་ང་བཅས་རྒྱལ་ཁབ་ཆུང་ཀུ་ཅིག་མེན་རུང་དེ་ཨིན་པས་ཨིན་ཟེར་ནི། ཏེ་དེ་ཨིནམ་གིས་མི་དོ་ཏེ་ང་བཅས་ར་ཆ་ཁྱབ་ད་རྒྱལ་ཁབ་ཀྱི་ནང་ན་ལུ་ཏེ་ཨ་ནེམ་ཅིག་ཡོད་མི་གི་འདི་ཏེ་གཙོ་བོ་གཙོ་བོ་ར་ཏེ་མི་དབང་མངའ་བདག་རྒྱལཔོ་ཏེ་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གི་ཏེ་བཀའ་དྲིན་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་འབད་ནི་འདི་ང་བཅས་རའི་རྒྱལ་ཁབ་ནང་ལུ་འབད་དོ་བཟུམ་སྦེ་རྒྱལ་སྤྱིའི་རང་བཞིན་གནས་སྟངས་ཉམས་སྲུང་ནང་ལུ་ཡང་ཅོག་ར་འཐདཔ་སྦེ་འབད་དོ་ཡོདཔ་ཨིན། འབྲུག་རྒྱལ་ཁབ་ཀྱི་རང་བཞིན་གནས་སྟངས་ཉམས་སྲུང་གི་གནས་ཚད་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོདཔ་མ་ཚད། འཛམ་གླིང་རྒྱལ་ཁབ་ཚུ་གིས་འབྲུག་རྒྱལ་ཁབ་ལུ་བརྩི་མཐོང་དང་ཡིད་ཆེས་ཚུ་བསྐྱེདཔ་ཨིན་པས་ཟེར་ཞུ་ནི། ཏེ་འཛམ་གླིང་ཡོངས་ཀྱིས་ཏེ་ང་བཅས་རའི་འབྲུག་མངའ་བདག་རྒྱལཔོ་འདི་ཏེ་རང་བཞིན་གནས་སྟངས་ཀྱི་བདག་འཛིན་འབད་ནི་གི་ཏེ་གནམ་མེད་ས་མེད་ཁྱད་ཆོས་ཡོདཔ་སྦེ་ཏེ་དེ་གི་རྟགས་མ་ཡང་ཏེ་ཕུལ་ཏེ་ཡོད་ཟེར་ཞུ་ནི། དེ་ལས་དེ་ནང་ལུ་ཏེ་ང་བཅས་ར་ཏེ་སོ་ནམ་ལྷན་ཁག་འདི་གིས་ཏེ་ནགས་ཚལ་ལས་ཁུངས་ཀྱིས་ཏེ་འགོ་བཙུགས་པའི་གི་ང་བཅས་ར་ནཱ་མར་སོ་ནམ་སྒོ་ནོར་ག་ར་གི་ཏེ་རང་བཞིན་གནས་སྟངས་དང་ཏེ་ནགས་ཚལ་དང་མཉམ་གཅིག་འབྲེལ་བ་འབད་དགོ་པའི་གི་ལྷན་ཁག་ཅིག་འབད་ནི་འདི་གིས་ཏེ་དེ་ནང་ལུ་ང་བཅས་ཀྱིས་ཏེ་དེ་གི་སྲུང་སྐྱོབ་ཀྱི་ག་དེ་དྲག་དྲག་རྩ་འགེངས་འབད་འབད་ནི་འདི་གིས་ཏེ་ད་རེས་གནས་སྟངས་ཅིག་ལུ་ཏེ་བརྒྱ་ཆ་72ལྷགཔ་ཅིག་ཏེ་ང་བཅས་རའི་གི་ཏེ་འབྲུག་རྒྱལ་ཁབ་འདི་ནགས་ཚལ་གྱིས་ཏེ་ནེམ་སྦེ་རང་དབང་རང་བཞིན་སྦེ་ཡོད། ཏེ་སྲིད་བྱུས་ཀྱི་དཔེ་སླབ་པ་ཅིན་ད་ང་བཅས་ར་ནཱ་ནགས་ཚལ་གནམ་མེད་ས་མེད་སྤུབས་ཏེ་ཡོད། ཤིང་ཡང་གནམ་མེད་ས་མེད་འབོལ་དྲགས་སྦེ་ཡོད། ཏེ་ཡོད་རུང་ང་བཅས་ཀྱིས་ཏེ་ཤིང་གི་སྐྱ་ནམ་འདི་ཕྱིར་ཚོང་རྐྱབ་ནི་མེདཔ་སྦེ་ང་བཅས་ར་ནང་ན་དགོཔ་ཅིག་ལག་ལེན་འཐབ། ཏེ་ཕྱིར་ཚོང་མ་པ་ལས་རྐྱབ་ནི་མེདཔ་སྦེ་བཟོ། ཏེ་སྲིད་བྱུས་ཨ་ནི་བཟུམ་ལེགས་ཤོམ་འདི་ཚུ་ཏེ་གནམ་མེད་ས་མེད་ལག་ལེན་འཐབ་སྟེ་སྦེ་བཏོན་ཏེ་སྦེ་ཏེ་ད་ཚུན་ཚོད་བར་ན་ང་བཅས་ར་ནཱ་ཏེ་རང་བཞིན་གནས་སྟངས་འདི་དང་ནགས་ཚལ་སྲུང་སྐྱོབ་འདི་གནམ་མེད་ས་མེད་ལེགས་ཤོམ་སྦེ་འགྱོ་སྡོད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་མི་དབང་འབྲུག་རྒྱལ་བཞི་པ་མཆོག་གིས་རྒྱལ་སྤྱིའི་རང་བཞིན་གནས་སྟངས་སྲུང་སྐྱོབ་ཀྱི་ནང་ལས་ངོས་འཛིན་གྱི་རྟགས་མ་ཡང་བཞེས་ཡོདཔ་ཨིན། དེ་བཟུམ་སྦེ་འབྲུག་རྒྱལ་ཁབ་ཀྱིས་སྤྱི་ལོ་2005ལུ་རང་བཞིན་གནས་སྟངས་ཉམས་སྲུང་གི་གནས་ཚད་དེ་འཛམ་གླིང་ནང་ལུ་དྲག་ཤོས་ཅིག་ཨིན་པའི་ངོས་འཛིན་བྱུང་སྟེ་ཡོད་མི་ལས་བརྟེན། འཛམ་གླིང་སྤྱི་ཚོགས་ནང་ལས་རང་བཞིན་གནས་སྟངས་ཀྱི་ལས་རིམ་ནང་ལས་Championship of the Earth ཟེར་མི་གི་རྟགས་མ་ཡང་ཐོབ་སྟེ་ཡོདཔ་ཨིན། དེ་ལས་སྤྱི་ལོ་2006ལུ་མི་དབང་འབྲུག་རྒྱལ་བཞི་པ་མཆོག་གིས་ལོ་ངོ་བཅུ་ཕྲག་གསུམ་གྱི་རིང་ལུ་རང་བཞིན་གནས་སྟངས་ཉམས་སྲུང་ལེགས་ཤོམ་སྦེ་འབད་མི་ལས་བརྟེན་འབྲུག་རྒྱལ་ཁབ་ནང་ལུ་འཛམ་གླིང་ནང་རབས་ཆད་ནི་གི་ཉེན་ཁ་ཡོད་པའི་སེམས་ཅན་སྟག་དང་གཟིག་དེ་ལས་དོམ་ཚུ་འཁྱམས་ཏེ་ཡོད་ནི་དེ་གིས་འཛམ་གླིང་རི་དྭགས་སྲུང་སྐྱོབ་ཀྱི་ཇེ་པོལ་གེ་ཊི་ཟེར་མི་རྟགས་མ་ཡང་བཞེས་གནང་ཡོདཔ་ཨིན། ཏེ་རྟགས་མ་འདི་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་བསོད་ནམས་བདེ་ཆེན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། མི་དབང་མཆོག་གིས་དེ་སྦེ་རྟགས་མ་ཐོབ་མི་དེ་ཡང་མི་དབང་མཆོག་ཁོ་ར་རྐྱངམ་གཅིག་གིས་ཕྱག་ལཱ་གནང་མི་ལས་བརྟེན་ཏེ་མེན་པར་གཞུང་དང་མི་སེར་ག་ར་གིས་གཅིག་མཐུན་དང་གཅིག་སྒྲིལ་གྱི་ཐོག་ལས་ལཱ་འབད་མི་ལས་བརྟེན་ཏེ་ཨིན་ཟེར་གསུངས་གནང་ནུག། ཨ་ནི་རྟགས་མ་འདི་མི་ངོ་རྐྱང་གཅིག་ལུ་མེན་པར་འབྲུག་གཞུང་དང་འབྲུག་པའི་མི་སེར་ཚུ་ལུ་ཨིན། ག་ཅི་སྦེ་ཟེར་བ་ཅིན་ང་བཅས་རའི་མཐའ་འཁོར་ཉམས་སྲུང་འབད་ནི་ནང་ལུ་ག་ར་གིས་ལཱ་གཅིག་ཁར་འབད་མི་ལུ་བརྟེན་ཨིན། ང་བཅས་ཀྱིས་ད་རེས་རྒྱལ་ཁབ་ནང་གི་རང་བཞིན་གྱི་ཁེ་ཕན་ཚུ་ལུ་མ་བལྟ་བར་མཐའ་འཁོར་གྱི་མ་འོངས་ཡུན་བརྟན་ལུ་བལྟ་སྟེ་ཁྲིམས་ལུགས་ཚུ་ནང་ལུ་ཡང་ས་ཆ་ཡོངས་བསྡོམས་ལས་བརྒྱ་ཆ་60་དེ་ནགས་ཚལ་གྱི་ཁྱབ་སྟེ་སྦེ་བཞག་དགོཔ་སྦེ་བཀོད་དེ་ཡོད། ཏེ་མི་དབང་འབྲུག་རྒྱལ་བཞི་པ་མཆོག་རྒྱལ་སྤྱིའི་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་མི་དྲག་ཤོས་ཅིག་འབདཝ་ལས་སྤྱི་ལོ་2011་ལུ་མི་དབང་མཆོག་Earth Hall of Fame ཀིའོ་ཊོ་ནང་ལུ་ཡང་ངོ་སྤྲོད་གནང་སྟེ་ཡོདཔ་ཨིན་མས། དེ་ཁར་ལུ་མི་དབང་མཆོག་གིས་Hall of the Fame གི་རྟགས་མ་བཞེས་གནང་ཡོདཔ་ད་རྟགས་མ་དེ་ཡང་མི་དབང་མཆོག་གི་སྐུ་ཚབ་སྦེ་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་བཞེས་ཡོདཔ་ཨིན། དེ་ཁར་མི་དབང་རྒྱལ་པོའི་སྲསམོ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་རྟགས་མ་དེ་བཞེས་པའི་སྐབས་མི་དབང་མཆོག་གིས་གནང་མི་གསུང་འཕྲིན་དེ་ལྷག་སྟེ་སྦེ་ཕུལ་ནུག། མི་དབང་མངའ་བདག་རིན་པོ་ཆེ་མཆོག་གིས་རྟགས་མ་དེ་འབྲུག་རྒྱལ་ཁབ་དང་འབྲུག་པའི་མི་སེར་ཚུ་གིས་རང་བཞིན་གྱི་མཐའ་འཁོར་དང་གཅིག་ཁར་ལུ་མཐུན་ཏོག་ཏོ་སྦེ་སྡོད་ནི་ནང་བརྩོན་ཤུགས་བསྐྱེད་དེ་ཡོད་མི་ལུ་ངོས་འཛིན་བཟུམ་ཅིག་སྦེ་ཐུགས་བཞེད་གནང་དོ་ཟེར་གསུངས་ཡི། དེ་འབདཝ་ལས་མི་དབང་མཆོག་གིས་རྟགས་མ་དེ་རང་བཞིན་གནས་སྟངས་ཉམས་སྲུང་འབད་ནི་ལུ་རྒྱབ་སྐྱོར་དང་བརྩོན་ཤུགས་བསྐྱེད་མི་ཚུ་ལུ་གུས་བཏུད་བཟུམ་ཅིག་ཨིན་ཟེར་གསུངས་ཡི། ཏེ་མི་དབང་མངའ་བདག་རིན་པོ་ཆེ་ཁྲི་ཐོག་ལུ་བྱོན་པའི་སྐབས་དེ་ཏེ་དགུང་ལོ་ཡང་ཆུང་ཀུ་ཨིན་པས། ཏེ་འདི་གོ་ཏེ་འཛམ་བུ་གླིང་ནང་ལུ་ཏེ་youngest world leader ཟེར་ཏེ་ཨིན་པས། དགུང་ལོ་ཆུང་ཀུ་ཨིན་པས། ཨིན་དེ་འབད་དེ་འབད་རུང་རྒྱལ་ཁབ་ཀྱི་གོང་འཕེལ་གཏོང་ནི་གི་ག་དེམ་ཅིག་ཁག་ཆེཝ་ཨིན་ན། ཐུགས་ཚ་གྱང་ག་དེམ་ཅིག་ཡོདཔ་ཨིན་ན། ཏེ་འཛམ་བུ་གླིང་གི་ཏེ་ཁྲི་ཐོག་ལུ་བཞུགས་མི་ག་ཡང་གཞན་དང་མ་འདྲཝ་སྦེ་ཏེ་ཅོག་ར་འཐདཔ་སྦེ་ཏེ་མངའ་བདག་རིན་པོ་ཆེ་ལུ་ཐུགས་ཚ་གྱང་སྦོམ་སྦེ་བཞེས་ནུག་ཟེར། ད་དེ་འབདཝ་ད་འཛམ་བུ་གླིང་གི་ཁྲི་ཐོག་ལུ་བཞུགས་མི་གཞན་དང་མ་འདྲ་མི་གི་ང་བཅས་འབྲུག་རྒྱལ་ཁབ་ནང་གི་འདི་ག་ཅི་ཡོདཔ་སྨོ་ཟེར་བ་ཅིན་མངའ་བདག་རིན་པོ་ཆེ་དགུང་ལོ་ཆུང་ཀུ་སྦེ་བཞུགས་ཏེ་འབད་རུང་རྒྱལ་ཁབ་གོང་འཕེལ་གཏོང་ནི་གི་ཐུགས་ཚ་གྱང་། དེ་འབདཝ་ད་ལུ་གོང་འཕེལ་རྐྱངམ་ཅིག་མེན་པར་འབད་ཞིནམ་ད་ཞབས་ཀྱི་སྲིད་བྱུས་འདི་གོང་འཕེལ་གཏོངམ་ད་ལུ་ང་བཅས་ཀྱི་རང་བཞིན་གནས་སྟངས་འདི་མེདཔ་བཏང་མ་བཏུབ་མི་སྦེ་བདག་འཛིན་འབད་དགོ་ཟེར་མི་གི་ཐུགས་ཚ་གྱང་སྦོམ་འདུག་ཟེར་ཞུ་ནི་ཨིན། ཏེ་ཨ་ནི་སྦེ་རང་བཞིན་གནས་སྟངས་འདི་བདག་འཛིན་འབད་དགོ་པའི་ཐུགས་ཚ་གྱང་བཞེས་མི་འདི་འཛམ་བུ་གླིང་ནང་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། འཛམ་བུ་གླིང་ནང་ལུ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་Sustainable Development ཟེར། གོང་འཕེལ་གཏོངམ་ད་ལུ་རང་བཞིན་གནས་སྟངས་དང་བདག་འཛིན་འབད་ནི་དང་གོང་འཕེལ་གྱི་འདི་མཉམ་ཏོག་ཏོ་སྦེ་བཟོ་དགོ་ཟེར་མི་གི་ཞལ་འཛོམས་སྦོམ་འདི་2002་ཀྱི་འཛམ་བུ་གླིང་གི་ཞལ་འཛོམས་སྦོམ་འདི་མ་གནང་པས་ཞུ་ནི། འོ་འདི་ལུ་རྒྱལ་ཁབ་མང་ཤོས་ཀྱིས་རང་བཞིན་གནས་སྟངས་འདི་ག་དེམ་ཅིག་ཁག་ཆེཝ་ཨིན་ན་མནོ་བསམ་ར་མ་བཏང་པས་ཞུ་ནི་ཨིན། དེ་འབདཝ་ད་ལུ་ང་བཅས་རའི་ནང་ལུ་རྒྱལ་ཁབ་ཆུང་ཀུ་ཅིག་འབད་དེ་འབད་རུང་མི་དབང་མངའ་བདག་རིན་པོ་ཆེ་འབྲུག་རྒྱལ་བཞི་པ་གིས་འདི་གི་ལོ་ཁལ་ལྷགཔ་ཅིག་སྔོན་མ་ལས་ཏེ་གོང་འཕེལ་ཁག་ཆེ་དྲགས་ཨིན། དེ་འབདཝ་ད་རང་བཞིན་གནས་སྟངས་བདག་འབད་ནི་འདི་ཁག་ཆེ་དྲགས་ཨིན་ཟེར་འདི་གཉིས་ཆ་ར་དབྱེ་བ་མེདཔ་སྦེ་འདི་ལུ་ཏེ་འབད་དགོ་ཁག་ཆེ་དྲགས་སྦེ་བརྩི་དགོ་ཟེར་མི་འདི་དང་འདི་ཏེ་ཨ་ནི་སྦེ་ཐུགས་བཞེད་གནང་ཚུགས་མི་གི་འཛམ་བུ་གླིང་ནང་ལུ་ཏེ་ཝརལཌ་ལི་ཌར་གནམ་མེད་ས་མེད་མ་ཐོན་པས་ཟེར་ཞུ་ནི་ཨིན། ཨ་ནི་འབད་ནི་འདི་ཏེ་མངའ་བདག་རིན་པོ་ཆེ་གིས་ང་བཅས་ར་གི་ཏེ་ང་བཅས་ནམ་མཁའི་ནང་ལུ་འབད་དེ་འབད་རུང་ཏེ་དབུ་མའི་གི་ལམ་ཟེར་ང་བཅས་འབྲུག་རྒྱལ་ཁབ་འདི་གོང་འཕེལ་འགྱོ་དགོ་པ་ཅིན་གོང་འཕེལ་འབད་དགོ། དེ་ལས་ང་བཅས་ར་རྒྱལ་ཁབ་ཆུང་ཀུ་ཅིག་ཨིན། ཏེ་ཤར་ཁ་ཐུག་གི་ཉེན་ཁ་ཅན་གྱི་གངས་རི་གི་ནང་ལུ་ཆགས་ཆགས་པའི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་སྦེ་རང་བཞིན་གནས་སྟངས་འདི་ཏེ་བདག་འཛིན་འབད་ནི་འདི་གནམ་མེད་ས་མེད་ཁག་ཆེ་ཨིན་ཟེར། ཏེ་ཨིང་སྐད་ནང་འབད་བ་ཅིན་there is one sentence His Majesty declared that development should not be at the expense of environmental degradations. གོང་འཕེལ་གཏོང་དགོ། དེ་འབདཝ་ད་རང་བཞིན་གནས་སྟངས་འདི་བདག་འཛིན་འབད་དགོ། མེདཔ་བཏང་མ་བཏུབ་ཟེར་མི་འདི་ད་ཨ་ནི་འབད་ནུག་ཟེར་ཞུ་ནི་ཨིན། ད་རེས་འབྲུག་རྒྱལ་ཁབ་ནང་ལུ་རང་བཞིན་ཐོན་སྐྱེད་ཚུ་མང་ཤོས་ཅིག་ར་རྒྱལ་ཁབ་ནང་གི་ནགས་ཚལ་ནང་ལུ་ཡོདཔ་ཨིན། ཏེ་རང་བཞིན་ཐོན་སྐྱེད་ལས་བརྟེན་ཏེ་རྒྱལ་ཁབ་མཐའ་ཟུར་ནང་ལུ་སྡོད་མི་ཚུ་གིས་འཚོ་བ་དེ་ལས་བརྟེན་ཏེ་སྦེ་མི་ཚེ་སྐྱོང་དོ་ཡོདཔ་ཨིན། དེ་ཡང་མཐའ་ཟུར་གྱི་གཡུས་སྒོ་ནང་ལས་ཕར་སྡོད་མི་ རིག་རྩལ་མཁས་པ་ཚུ་གིས་ཚྭ་དང་ཤིང་བཟོ་ཚུ་ལས་བརྟེན་པའི་གི་ཐོན་སྐྱེད་ཚུ་གི་འོང་འབབ་བཟོ་སྟེ་སྦེ་ཡོད་ཟེར་ཞུ་ནི། དེ་མ་ཚད་འབྲུག་རྒྱལ་ཁབ་འདི་སྔོ་སྨན་གྱིས་གང་སྟེ་ཡོད་པའི་རྒྱལ་ཁབ་ཅིག་འབདཝ་ལས་རང་ལུགས་ཀྱི་སྨན་བཟོ་སྟེ་སྦེ་དངུལ་གྱི་འོང་འབབ་ཡང་བཟོ་ཚུགས་ཏེ་ཡོད་ཟེར་ཞུ་ནི། ཨིན་རུང་ད་རེས་ནངས་པ་ཡར་རྒྱས་ཀྱི་འགྱུར་བ་དང་བསྟུན་རང་བཞིན་གནས་སྟངས་ཉམས་སྲུང་འབད་ནི་ནང་ལུ་གདོང་ལེན་མང་རབས་ཅིག་ར་བྱུང་དོ་ཡོདཔ་ད། ཏེ་མ་པ་ང་བཅས་ནགས་ཚལ་བདག་འཛིན་འབད་ཚུགས་ཚུགསཔ་འདི་རྩ་འགེངས་ཏེ་འབད་དོ། ཏེ་འབད་དེ་ར་འབད་རུང་ཏེ་ད་རེས་ནངས་པ་དུས་དང་བསྟུནམ་ད་ལུ་ང་བཅས་ནགས་ཚལ་ཚུ་ཏེ་ལོ་གཅིག་བ་ལོ་གཅིག་ལྷག་སྟེ་སྦེ་མེདཔ་བཏང་སྦེ་འགྱོ་དོ། ཏེ་ཨ་ནི་འབདཝ་ལས་བརྟེན་ཏེ་ཨ་ནི་གི་སྟབས་བདེཝ་མ་བདེཝ་ཚུ་ཏེ་ཁྱེད་མི་སེར་ཚུ་གིས་ཧ་གོ་ནི་དང་ཤེས་ནི་འདི་ཁག་ཆེཝ་ལས་བརྟེན་ཏེ་ཁྱེད་ལུ་གནས་ཚུལ་དང་འདྲཝ་སྦེ་སླབ་དགོ་མི་འདི་ཨ་ནི་ལས་བརྟེན་ཏེ་སྦེ་ཨིན། དེ་ཡང་རྒྱལ་ཁབ་ནང་ལུ་བཟོ་གྲྭ་འཕྲུལ་ཁང་ལེ་ཤ་ཅིག་ར་གཞི་བཙུགས་འབད་དོ་ཡོད་མི་དང་མི་རློབས་ཀྱི་གྱངས་ཁ་ཡང་ཡར་སེང་འགྱོ་དོ་ཡོད་མི། དེ་བཟུམ་སྦེ་དཔལ་འབྱོར་གོང་འཕེལ་གྱི་ལཱ་མང་རབས་ཅིག་ར་འགོ་བཙུགས་མི་དེ་གིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་རིང་མི་ཉམས་གོང་འཕེལ་བཏང་སྟེ་ཡོད་མི་རང་བཞིན་གནས་སྟངས་དེ་ལུ་གནོད་པ་རྐྱབ་དོ་ཡོད་མི་ཚུ་ལས་བརྟེན་ཏེ་ཨིན། ཏེ་དེ་བཟུམ་མའི་དཀའ་ངལ་ཡོད་མི་ཚུ་ད་ལྟོ་ལས་ར་སེལ་ནི་གི་ཐབས་ལམ་ཚུ་མ་སྟོནམ་འདྲཝ་ཅིག་འབད་བ་ཅིན་ད་རེས་ཡོད་པའི་ག་ནི་བ་མཛེས་ཆ་ལྡན་པའི་རང་བཞིན་གནས་སྟངས་འདི་མགྱོགས་པ་ར་ཉམས་འགྱོ་ནི་གི་ཉེན་ཁ་འདུག་ཟེར་ཞུ་ནི། ང་བཅས་རྟ་ལམ་ཅིག་བསལ་ཏེ་འབད་རུང་ཤིང་དག་པ་ཅིག་བརྡབ་དགོ་པས། རྡོ་མཐོང་པ་ཅིན་བྱག་ཡོད་པ་ཅིན་སྤོ་དགོ་པས། ཨ་ནི་འབདཝ་ད་ལུ་གོང་འཕེལ་གྱི་ལཱ་ཟེར་མི་འདི་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། ད་རེས་ནངས་པ་འབད་འབད་དེ་ད་འཕྲུལ་འཁོར་ཡང་འདུག། གློག་མེ་གི་འཕྲུལ་འཁོར་སྦོམ། སྤུ་ན་རྫོང་ཆུ་ཝན་ལོ། སྤུ་ན་རྫོང་ཆུ་ཊུ་ལོ། མང་སྡེ་ཆུ་ལོ། ད་ཕར་ཁོ་ལོང་ཆུ་ཨིན་ལོ། ལེ་ཤ་ཅིག་ར་འགོ་བཙུགས་ཏེ། ད་འདི་ཚུ་གིས་རང་བཞིན་གནས་སྟངས་ལུ་རྩ་དོག་པོ་ལས་མི་གནོད་ཟེར་མི་སླབ་པ་ཅིན་ཏེ་འདི་མི་བདེན་ཟེར་ཞུ་ནི་སྦེ་ཨིན། ཤེས་ཤེས་ཨའི་བ་གཞུང་གིས་མཁྱེན། ཏེ་རང་བཞིན་གནས་སྟངས་ལུ་གནོདཔ་ཨིན་ཟེར། ད་འདི་འབདཝ་ད་ལུ་གནོད་སྐྱོན་ཡོད་མི་འདི་ག་དེམ་ཅིག་མར་ཕབ་རྐྱབ་ཚུགས། ཨ་ནི་ཏེ་འབད་འོང་མི་འདི་གནམ་མེད་ས་མེད་ད་གཞུང་གིས་ཐུགས་ཁར་བསྣམ་དགོ་ཟེར་ཞུ་ནི་སྦེ་ཨིན། ད་རེས་ཀྱི་གོང་འཕེལ་ལཱ་དང་ཚ་གྱང་འདི་ལོགམ་མེན་ཟེར་ཞུ་ནི་སྦེ་ཨིན། གཅིག་འདི་གློག་མེ་གི་ལས་ཁུངས་འདི། གཉིས་པ་ལུ་གནམ་མེད་ས་མེད་ཀྱི་ལམ། ཡུན་ཡུན་རིང་གནམ་འདི་ད་ཁོང་ག་ཡང་བ་གི་ལམ་དགོ་ཟེར་མས་པ། ཕི་ཌར་རོཌ་དགོ་ལོ། ཞིང་ལམ་དགོ་ལོ་ཟེར་དགོ་ལས། ཏེ་ལམ་ཟེར་དགོ་ལས་ག་ཅི་ར་འབད་འབདཝ་ལས་ཨེགསི་ཀེ་ཝེ་ཊར་ཡུཛ་འབད་དགོ་པས། ཤིང་ཡོད་ན་བརྡབ་དགོ། བྱག་ཡོད་ན་སྤོ་དགོ། ཨ་ནི་འབདཝ་ད་ལུ་རང་བཞིན་གནས་སྟངས་ལུ་གནོད་སྐྱོན་འདི་ག་དེ་ཅིག་མར་ཕབ་རྐྱབ་ཚུགས་ཚུགས་འདི་འབད་དགོ་པས་ཟེར་ཞུ་ནི་སྦེ་ཨིན། ད་དཔེར་ན་གཙང་ཆུ་ཕར་སྤུ་ན་གཙང་ཆུ་ཝན་ཊུ་ནང་འབདཝ་ད་ལུ་ད་རེས་ནངས་པ་ཨ་ནི་བྱ་མ་འདྲཝ་ཅིག་ཐོན་པས། བེལེཀ་ནེཀ་ཧེ་རོན་ཟེར་སླབ་མི་འདི། ད་ཏེ་འདི་ཁོང་གིས་ད་བྱ་འདི་ཡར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 ་འགྱོ་སོང་མས། ཏེ་མར་མར་རྡོ་རྗེ་སྐྱེས་ཡོད་ལས་མི་སྡོད་པས་ལགས། ད་ཨ་ནི་བཟུམ་སྦེ་རེར་སི་པི་ཤིས་ཚུ་བདག་འཛིན་འབད་དགོ་པས། ལྷན་ཁག་ཟེར་མ་ཟེར་མི་ལས་ཁུངས་ཟེར་མ་ཟེར་མི་དེ་ལས་ལས་འགུལ་གྱི་འགོ་དཔོན་ཚུ་གིས་འབད་དེ་འབད་རུང་ག་དེ་དྲག་དྲག་ཏེ་འདི་གནོད་སྐྱོན་འདི་ཨ་ཙི་མར་ཕབ་རྐྱབ་དགོ་པས་ཟེར། དེ་མ་ཚད་ད་ལྟོ་ཚུན་ཚོད་མི་དབང་མཆོག་གིས་ཁོ་རའི་སྐུ་སྲོག་ལས་ཡང་ལྷག་སྟེ་རང་བཞིན་གནས་སྟངས་ཉམས་སྲུང་མཛད་གནང་མི་གི་ཕྱག་ལཱ་འདི་འཕྲོ་བརླག་འགྱོ་ནི་ལུ་ཐེ་ཚོམ་ག་ནི་ཡང་མིན་འདུག་ཟེར་ཞུ་ནི། གོང་འཕེལ་གྱི་ལཱ་ཟེར་མི་འདི་ཏེ་རང་བཞིན་གནས་སྟངས་ལུ་གནོདཔ་མ་བཀལ་བ་ལུ་འབད་ར་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་འདི་འབདཝ་ད་ལུ་ཏེ་ད་གནོདཔ་མི་བཀལ་ཟེར་སླབ་སྟེ་སྦེ་གོང་འཕེལ་གྱི་ལཱ་རྩ་ལས་མ་འབད་བར་མི་བཏུབ་པས། མི་སེར་གྱི་སྐྱིད་སྡུག་བལྟ་དགོ་པས། རྒྱལ་ཁབ་གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་འབྲུག་རྒྱལ་བཞི་པ་གསུང་མི་འདི་Balanced Economic Development ཟེར་མི་འདི་ད་ཨ་ནི་སེམས་ཁར་བཞག་དགོ་པས་ཟེར་ཞུ་ནི་སྦེ་ཨིན། རི་ཡོ་གི་ཀོན་ཝེན་ཤཱན་ཟེར་ཅིག་ཏེ་ཚོགས་ནི་འདུག། འཛམ་གླིང་གི་ཨ་ནཱ་ལུ། ཨ་ནི་ཚོགསཔ་ད་ལུ་ཏེ་ང་བཅས་འབྲུག་རྒྱལ་ཁབ་འདི་ཏེ་འཛམ་གླིང་ནང་ཏེ་རྒྱལ་ཁབ་10གི་གྲལ་ཁར་ཏེ་སྲོག་ཆགས་སྣ་ཚོགས་ཀྱི་རིགས་གནམ་མེད་ས་མེད་ལེགས་ཤོམ་ཡོད་པའི་གི་ཏེ་ཨ་ནི་གྲལ་ཁར་ཚུད་དེ་སྦེ་ཏེ་ང་བཅས་ངོ་རྟགས་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ག་ར་ད་ང་བཅས་ར་འབྲུག་རྒྱལ་ཁབ་ཀྱི་མི་སེར་ག་ར་གིས་ཏེ་ང་བཅས་ར་ག་ར་གིས་ཏེ་བཀའ་དྲིན་འདི་བསམ་དགོཔ་འདི་ཏེ་མི་དབང་འབྲུག་རྒྱལ་བཞི་པ་མཆོག་དཔལ་འཇིགས་མེད་ཚེ་རིང་དབང་ཕྱུག་ལུ་བརྩམ་ནི་ཨིན་ཟེར་ཞུ་ནི་ལགས། འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་རང་བཞིན་གནས་སྟངས་ཉམས་སྲུང་འབད་ནི་གི་ནང་ལུ་གཙོ་བོ་སྟོན་མི་རྒྱལ་ཁབ་མཇུག་ཅིག་ཨིན་མས། དེ་བཟུམ་མའི་གི་འཛམ་གླིང་ནང་ལུ་རྒྱལ་རབས་དང་ལྡན་པའི་ཕྱག་ལཱ་གནང་ཚུགས་མི་འདི་དཔའ་མཛངས་ཅན་གྱི་གང་ཟག་གིས་མ་གཏོགས་གཞན་མི་ཕལ་པ་གིས་འབད་མི་ཚུགས་ནི་ཨིན་མས། ཨིན་རུང་ང་བཅས་རའི་དཔལ་ལྡན་འབྲུག་པའི་གཙུག་རྒྱན་དམ་པ་མ་འོངས་མངོན་གཟིགས་ཅན་གྱི་རྒྱལཔོ་དཔལ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གིས་ འཛམ་གླིང་གི་རྒྱལ་རབས་ནང་ལུ་ཡིད་ཆེས་རུང་བའི་ཕྱག་ལཱ་གནང་མི་འདི་ལུ་མཇལཝ་ད་བྱང་ཆུབ་སེམས་དཔའི་གི་སྤྲུལ་པ་དངོས་སུ་ཨིན་པས་ཟེར་ཞུ་ནི། ཏེ་ད་འབྲུག་རྒྱལ་བཞི་པ་གི་དགུང་ལོ་60་གི་ང་བཅས་དགའ་སྟོན་བརྩི་སྲུང་འབདཝ་ད་ལུ་ཏེ་འབྲུག་རྒྱལ་བཞི་པ་གིས་ཁྲི་ཐོག་ལུ་བཞུགས་པ་ལུ་རྒྱལ་ཁབ་ཀྱི་དོན་དག་ལས་མི་སེར་གྱི་སྐྱིད་སྡུག་དོན་དག་ལས་ཕྱག་ལཱ་ག་དེམ་ཅིག་མཛད་ཅི་གོ། ཏེ་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཞུ་ནི་གི་ཏེ་བཟུམ་སྦེ་ཞུཝ་ད་ལུ་ཏེ་གཞན་ཕྱག་མཇལ་ཕུལ་ནི་མིན་འདུག། ཏེ་ཕྱག་མཇལ་ཁག་ཆེ་ཤོས་འདི་ང་ད་ལྟོ་འབྲུག་མི་ཡོངས་ཀྱིས་ཁས་བླངས་འབག་སྟེ་སྦེ་ཏེ་མི་དབང་མངའ་བདག་རིན་པོ་ཆེ་གིས་ང་བཅས་རྒྱལ་ཁབ་ཀྱི་གོང་འཕེལ་དང་རང་བཞིན་གནས་སྟངས་བདག་འཛིན་འཐབ་ནི་གི་སྲིད་བྱུས་བརྩམས་གནང་མི་འདི་ང་བཅས་ག་ར་གིས་ཅི་ལྕོགས་གང་ལྕོགས་མཉམ་རུབ་ཀྱི་ཐོག་ལས་སྦེ་ཕྱག་ཞུ་ནི་ལྟ་ས་བཀལ་ནི་ཟེར་མི་ཅིག་ཁས་བླངས་འབག་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི། རྒྱུ་མཚན་དེ་ལས་བརྟེན་ཏེ་ང་བཅས་ར་འབྲུག་མི་ཆེ་འབྲིང་ཆུང་གསུམ་ག་ར་གིས་དད་དམ་ལྷད་མེད་དང་ལྷག་བསམ་རྣམ་དག་གི་སྒོ་ལས་བྱང་ཆུབ་སེམས་དཔའི་སྤྲུལ་པ་དཔལ་མི་དབང་འབྲུག་རྒྱལ་བཞི་པ་མཆོག་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་བསམ་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་ཞུན་དག་པ་བཞི་དང་ཝེབ་མཱས་ཊར་གཉིས་དེ་ལས་ཚོང་འབྲེལ་འགོ་དཔོན་གཉིས་ཀྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་མཁྱེན་རྩལ་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་སྤྱི་ཚེས་29གི་ནང་འཁོད་བཙུགས་གནང་ཟེར་ཞུ་ནི། གནས་ཚུལ་ཞུན་དག་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་2ལུ་འགོ་འདྲེན་འཐབ་ནི་དང་ཝེབ་མཱས་ཊར་གྱི་དོན་ལུ་ཨིན་པ་ཅིན་སྤྱི་ཟླ་3པའི་སྤྱི་ཚེས་3ལུ་འགོ་འདྲེན་འཐབ་ནི། དེ་བཟུམ་སྦེ་ར་ཚོང་འབྲེལ་འགོ་དཔོན་གྱི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་3པའི་སྤྱི་ཚེས་9ལུ་འགོ་འདྲེན་འཐབ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཨི་ལེག་ཊོ་ནིཀསི་གིས་གསལ་བསྒྲགས་འབད་མི་ནང་སྤྱི་ཟླ་དང་པའི་སྤྱི་ཚེས་24ལས་S24སི་རིསི་འགྲུལ་འཕྲིན་ཚུ་ཉོ་ནི་ཐུགས་འདོད་ཡོད་མི་ཚུ་གི་དོན་ལུ་འགྲུལ་འཕྲིན་འདི་བདག་བཟུང་འབད་ནིའི་གོ་སྐབས་འདི་འགོ་བཙུགས་ཡོདཔ་ཨིན་མས། སྤྱི་ཟླ་དང་པའི་སྤྱི་ཚེས་24ལས་31ཚུན་ཚོང་མགྲོན་པ་ཚུ་གིས་གོང་འཁོད་འགྲུལ་འཕྲིན་ཚུ་བདག་བཟུང་འབད་བ་ཅིན་ཀེཤ་བེཀ་དངུལ་ཀྲམ་5000ཐོབ་ཚུགས་ཟེར་ཨིན་མས། དེའི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་དང་བཀྲ་ཤིས་འགྲུལ་འཕྲིན་འབྲུག་བརྒྱུད་འཕྲིན་དེ་ལས་གཞན་གནང་བ་ཡོད་པའི་ཚོང་ཁང་ཚུ་ནང་ལུ་དངུལ་ཀྲམ་10000རེ་སྔོན་སྤྲོད་འབད་ཐོག་ལས་འགྲུལ་འཕྲིན་འདི་བདག་བཟུང་འབད་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་བཀྲ་ཤིས་ཨི་ལེག་ཊོ་ནིཀསི་གི་ཕེསི་བུཀ་པེཇ་དང་ཨིནསི་ཊ་གརམ་སེམ་སུང་བྷུ་ཊཱན་ནང་ལུ་གཟིགས་ནི་དང་ཡང་ཅིན་77812900ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་གནས་ཚུལ་བསྡུ་ལེན་པ་དྲུག་དང་རྒྱང་བསྒྲགས་རེ་ཌིའོའི་དོན་ལུ་རྫོང་ཁ་ལས་རིམ་བཟོ་མི་ཡང་ན་གསལ་བཤད་པ་གསུམ། ཚང་ལའི་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། ལྷོ་མཚམས་ལས་རིམ་བཟོ་མི་ཡང་ན་གསལ་བཤད་པ་གཉིས། རྒྱང་མཐོང་གཉིས་པའི་ནང་རྫོང་ཁ་ལས་རིམ་བཟོ་མི་གཉིས་དང་ཨིང་སྐད་ལས་རིམ་བཟོ་མི་བཞི་གི་ས་སྟོང་ཡོད་ཟེར་ཞུ་ནི་ཨིན། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་གི་ཡིག་ཆ་ཚུ་དང་སྦྲགས་ཏེ་མི་སྟོབས་སྡེ་ཚན་ནང་ལུ་སྤྱི་ཟླ་2པའི་གི་སྤྱི་ཚེས་9གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། གནས་ཚུལ་བསྡུ་ལེན་པ་དང་རྒྱང་མཐོང་གཉིས་པའི་ནང་ཨིང་སྐད་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་2པའི་གི་སྤྱི་ཚེས་17ལུ་འགོ་འདྲེན་འཐབ་ནི་དང་རེ་ཌིའོའི་རྫོང་ཁ་ལས་རིམ་བཟོ་མི་དང་རྒྱང་མཐོང་གཉིས་པའི་རྫོང་ཁ་ལས་རིམ་བཟོ་མི་ཚུ་གི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཚེས་18ལུ་འགོ་འདྲེན་འཐབ་ནི་ཨིནམ་ད་དེ་བཟུམ་སྦེ་ར་ལྷོ་མཚམས་དང་ཚང་ལའི་ལས་རིམ་བཟོ་མི་ཚུ་གི་དོན་ལུ་ཨིན་པ་ཅིན་ཡིག་ཐོག་ཆོས་རྒྱུགས་དེ་སྤྱི་ཚེས་24གི་དྲོ་པ་ཆུ་ཚོད་9ལུ་འགོ་འདྲེན་འཐབ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་མི་སྟོབས་སྡེ་ཚན་དང་གཅིག་ཁར་ཀླད་ཀོར་2322 60000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྒྱལ་ཁབ་ཀྱི་སྐུ་རིམ་དང་ཞི་བདེ་ལུ་དམིགས་ཏེ་སྤྱི་ཟླ་2པའི་སྤྱི་ཚེས་1ལས་5ཚུན་བོང་ཀོ་རྒེད་འོག་སྦས་ཡུལ་ཀུན་བཟང་བྱེ་མའི་ཆུ་གནས་ནང་ལུ་སྦེ་ཐར་པ་གླིང་གི་བླ་རབས་དགུ་པ་མཁན་ཆེན་ཚེ་དབང་བསོད་ནམས་ཀྱི་དབུ་བཞུགས་ཀྱི་ཐོག་ལོ་ལྟར་བདེ་ཆེན་ཞིང་སྒྲུབ་དང་བར་དོའི་ཐོས་གྲོལ་གྱི་ཁྲིད་གནང་ནི་ཟེར་མས། ཁ་གསལ་གྱི་དོན་ལུ་17241995དང་1770226གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་4ལས་བོདྷ་ག་ཡ་ལུ་སྦེ་གསོ་བའི་སྐྱིད་སྡུག་གི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་རའི་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་འབྱོན་མི་ཚུ་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2024 སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་9199317296་3དང་སྨན་བྱིན་མི་དང་གཅིག་ཁར་91952324358དང་དེ་ལས་སྨན་གཡོགམ་དང་གཅིག་ཁར་919934469་23གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་མཁོ་ཆས་དང་དེའི་ཡན་ལག་ཅ་ཆས་ཚུ་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་02-322600དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཧཱ་རབ་སྡེ་གྲྭ་ཚང་ནང་དགེ་སློང་ནང་འཛུལ་ཞུགས་འབད་ནིའི་གོ་སྐབས་ཡོདཔ་ལས་ཨ་ལུའི་ཕམ་ཚུ་གིས་རང་སོའི་ཨ་ལུ་སྐྱེས་ལོ་10ལས་20ནང་འཁོད་འབད་མི་ཚུ་གི་དོན་ལུ་གོ་སྐབས་ལེན་གནང་ཟེར་ཨིན་མས། དང་འདོད་ཡོད་མི་ཚུ་གིས་རང་ཟླ་དང་པའི་ཚེས་1ལས་15གི་ནང་འཁོད་ཐོ་བཀོད་འབད་གནང་ཟེར་ཨིནམ་ད་དགེ་སློང་ནང་འཛུལ་ཞུགས་འབད་བའི་སྐབས་ལུ་དགེ་སློང་གི་ན་བཟའ་དང་ཞལ་ཆས་དང་ཞལ་རས་དེ་བཟུམ་སྦེ་གདན་དང་མལ་ཆ་ལ་སོགས་པའི་མཁོ་ཆེ་བའི་མཐུན་རྐྱེན་ཚུ་ག་ར་གྲྭ་ཚང་གི་ཧོངས་ལས་གནང་ནི་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་གི་དྲུང་ཆེན་དང་གཅིག་ཁར་17650121ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གོང་འཕེལ་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོ་མཇུག་བསྡུ་ཁམས་ཅིག་ཁར་འབྲུག་གོང་འཕེལ་དངུལ་ཁང་དང་རྒྱལ་ཡོངས་སི་ཨེསི་ཨའི་གོང་འཕེལ་དངུལ་ཁང་ཚད་འཛིན་གཉིས་གཅིག་བསྡོམས་འབད་ཚར་བའི་ཤུལ་ལས་དུས་ཅི་སྤྱི་ཟླ་དང་པ་ལས་སི་ཨེསི་ཨའི་གི་སྐྱིན་འགྲུལ་གྱི་གནས་བསྡུ་ཚུ་འབྲུག་གོང་འཕེལ་དངུལ་ཁང་གི་སི་བེསི་སིསི་ཊེམ་ནང་ལུ་སྤོ་ཡོདཔ་བཞིན་དུ་སྤྱི་ཟླ་དང་པའི་སྤྱི་ཚེས་30ལས་རྒྱལ་ཁབ་ཀྱི་ས་གནས་ཁག་གི་འབྲུག་གོང་འཕེལ་དངུལ་ཁང་གི་འབྲེལ་གཏོགས་ཚུ་ནང་ལས་སི་ཨེསི་ཨའི་གི་སྐྱིན་ཚབ་ལེན་ནི་འགོ་བཙུགས་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་སི་ཨེསི་ཨའི་ཚོང་འབྲེལ་པ་ཡོངས་ཀྱིས་སྐྱིན་ཚབ་བཏབ་ནི་གི་དོན་ལུ་རང་སོའི་ཉེ་འདབས་ཀྱི་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་ཚུ་དང་རྒེད་འོག་ས་ཁོངས་ཀྱི་ཡིག་ཚང་ཚུ་ནང་ལུ་བྱོན་གནང་ཟེར་ཨིན་མས། དེ་མ་ཚད་རང་སོའི་སྐྱིན་ཚབ་ཚུ་འགྲུལ་འཕྲིན་རིམ་ལུགས་ཨི་པེ་གི་ཐོག་ལས་བཏབ་ཚུགས་ནི་དང་ཡང་ཅིན་Farmers Outreach Banking གི་སྐབས་རང་སོའི་ཉེ་འདབས་ཀྱི་རྒེད་འོག་ཚུ་ནང་ལུ་འགྱོ་ཞིནམ་ལས་བཏབ་རུང་བཏུབ་ཟེར་ཨིན་མས། ད་རུང་ཡང་འབྲུག་གི་དངུལ་ཁང་དང་འབྲུག་རྒྱལ་ཡོངས་དངུལ་ཁང་ནང་ལས་Other Bill and Miscellaneous ཟེར་མི་གི་ཐོག་ལས་སྐྱིན་ཚབ་བཏབ་ནི་ཡོད་མི་དེ་ད་ལས་ཕར་ལག་ལེན་མི་འཐབ་ནི་ཨིནམ་ལས་འབྲེལ་ཡོད་ཚོང་འབྲེལ་པ་ཡོངས་ཀྱིས་རང་སོའི་སྐྱིན་ཚབ་ཚུ་དེ་གི་ཐོག་ལས་བཏབ་མ་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1425དང་158ནང་ལུ་འབྲེལ་བ་འཐབ་ནི་དང་ཡང་ཅིན་འབྲུག་གོང་འཕེལ་དངུལ་ཁང་གི་ཡན་ལག་ཡིག་ཚང་དང་རྒེད་འོག་ས་ཁོངས་ཀྱི་ཡིག་ཚང་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། གཡུས་སྦྲའི་ལྟ་བཤལ་ལས་སྡེ་གིས་གསལ་བསྒྲགས་འབད་མི་ནང་སྤྱི་ཟླ་2པའི་སྤྱི་ཚེས་19ལས་ཐུན་དངུལ་ཀྲམ་20000སྦེ་ཉིན་གྲངས་15གི་རིང་ལུ་རྒྱ་གར་གྱི་གནས་རྩ་ཅན་ཚུ་ནང་གནས་སྐོར་འཁྱིད་ནི་ཟེར་ཨིན་མས། ཐོ་བཀོད་དང་ཁ་གསལ་གྱི་དོན་ལུ་1786421དང་17150404ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་ཁྲལ་དབང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་Duty Free Shopping Bags བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་འཆར་སྒོ་www.bdfl.bt ནང་ལས་ཕབ་ལེན་འབད་ཚུགས་ཟེར་ཨིནམ་ད་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་12ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་2322167ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རེ་ཌིའོའི་སྒྲིང་ཁྱིམ་ནང་ཨ་ལུ་མི་ནི་ཡམ་གྱི་ལྕེ་རྐྱབ་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་2པའི་སྤྱི་ཚེས་13གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ཀླད་ཀོར་2326་00ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གློག་ཐོག་དབང་བཙོང་ཡང་ན་ཡོངས་འབྲེལ་དབང་བཙོང་འདི་བརྡ་བརྒྱུད་ཀྱི་ཐོག་ལུ་བྱུང་བའི་དབང་བཙོང་ཅིག་ཨིན། འདི་ནང་ལུ་ཁྱོད་ར་དང་ཡང་ན་ཁྱོད་ཀྱི་ངོ་ཤེས་མི་ཚུ་གི་སྐོར་ལས་དམའ་ཕབ་རྐྱབ་ནི་དང་ཡང་ན་ངོ་ཚ་བཅུག་ནིའི་དོན་ལུ་མི་མང་བརྡ་བརྒྱུད་ནང་ལས་ཕར་བཙུགས་ནི། མི་མང་ལུ་མ་བདེན་པའི་བསམ་འཆར་བཤད་དེ་ཁྱོད་ངོ་ཚ་བཅུག་སྟེ་དམའ་ཕབ་རྐྱབ་ནི་ཚུ་ཨིན། ཁྱོད་དབང་བཙོང་འབད་ཡོད་པ་ཅིན་དབང་བཙོང་འབད་སའི་འཆར་སྒོ་ནང་ལས་ཕྱིར་ཐོན་སྦེ་འགྱོ་དགོ། བརྡ་འཕྲིན་དང་ཡང་ན་གློག་འཕྲིན་ཚུ་བསྡུ་བཞག་ཞིནམ་ལས་རྒྱུན་ཤོག་ཚུ་ལུ་སྟོན་དགོ། དབང་བཙོང་འབད་མི་ཚུ་ལུ་ལན་མ་རྐྱབ་པར་གློག་འཕྲིན་དང་ཡང་ན་བརྡ་འཕྲིན་ཚུ་བཀག་བཞག་དགོ། ཁྱོད་ར་གི་བློ་གཏད་ཚུགས་པའི་མི་ལུ་བསྟུན་གྲོས་རྐྱབ་དགོ། གྲོགས་རམ་དང་རྒྱབ་སྐྱོར་ལེན་ནིའི་དོན་ལུ་རྒྱལ་ཡོངས་ཨམ་སྲུ་དང་ཨ་ལུའི་ལྷན་ཚོགས་ནང་བརྒྱུད་འཕྲིན་ཨང་10098དང་ཡང་ན་རྒྱལ་གཞུང་འབྲུག་གི་འགག་སྡེ་ནང་113། རྒྱལ་ཡོངས་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་ནང་17126353། ཡང་ན་ན་གཞོན་ལམ་སྟོན་ནང་1257ནང་བརྒྱུད་འཕྲིན་བཏང་གནང་། Kuzuzangpo, you're watching BBS News with Kezang Wangmo. Let's look at the headlines. The country's total public debt reaches almost 280 billion ngultrum as of December end last year. Cabinet subcommittee formed to study regularization of contract employees. And Phuentsholing gearing up for first of its kind family night out event. Now the details. The country's total public debt has increased by almost 7 billion ngultrum in the fourth quarter of last year as compared to the preceding quarter. According to the Finance Ministry's quarterly public debt situation report, the total public debt stands at almost 280 billion ngultrum as of 31st December. The majority of the total debt, which is 90%, constitutes external debt. Total public debt is the amount of money that the government has to pay back to creditors, which can include individuals, businesses, and other countries. It includes all forms of borrowing, such as bonds and loans, that the government has taken on to finance its operations and projects. The increase in the total debt was due to growth in both external and domestic debt. External debt increased by almost 5 billion ngultrum, while domestic debt increased by 2 billion ngultrum to a little over 28 billion ngultrum. The total external debt of over 250 billion ngultrum includes government debt of almost 230 billion ngultrum, borrowings made by public corporations of almost 13 billion ngultrum, and central bank debt of 10 billion ngultrum. According to the report, the figures for government debt include borrowings for budgetary activities, hydropower projects, and other loans. While hydropower debt of 167 billion ngultrum saw a slight decrease from the preceding third quarter, borrowings of 3 billion ngultrum by the central bank primarily contributed to the increase in external debt. The majority of the external debt is owed to the Government of India. The Indian rupee-denominated debt stands at over 160 billion ngultrum, which is almost 65% of the external debt. The rest of the external debt is owed in convertible currency, which is a little over a billion US dollars. The Asian Development Bank and the World Bank's International Development Association are the country's largest convertible currency creditors at 16% and 15% respectively as of the end of last year. As for debt repayment, the report estimates almost 15 billion ngultrum of principal amount and interest will be paid in the 2023-2024 financial year. As for the domestic debt of 28 billion ngultrum, over 22 billion ngultrum are government bonds, which have a maturity between 3 to 12 years. The remaining 6 billion ngultrum is treasury bills. According to the report, despite the elevated levels of total public debt, the overall debt risk is deemed manageable since a significant portion of external debt is for hydropower projects. The current debt to GDP ratio is at 103.2%. Sherab Dorji, BBS News. Six inmates reportedly attempted an escape by digging a tunnel under a bed in their hostel at the Chamgang Central Jail in the capital. According to the police, the incident took place on the 14th of January and was discovered the following day. The inmates, aged between 30 and 50, dug a 2-meter-long tunnel. Sources say that police informers, who are inmates, tipped off the authorities about the incident. The case is under investigation. According to the Penal Code of Bhutan, the offence of escape from lawful custody shall be a misdemeanor in addition to the remaining sentences which the defendant is undergoing. A cabinet subcommittee has been formed following the executive order by the Prime Minister to study regularization of contract employees. The committee has members from the Royal Civil Service Commission, Health Ministry, Finance Ministry, Education and Skills Development Ministry, and the Ministry of Industry, Commerce and Employment. As of today, there are about 5,000 individuals on contract in the civil service, of which over 4,200 are on consolidated contract and the remaining on regular contract. The subcommittee's report should be submitted to the government in a month's time. After the Desuung National Service Water Project provided the residents of Phuentsholing in Tsirang with a new water supply, the residents have been enjoying reliable access to drinking water. Additionally, the water supply has assisted farmers in increasing vegetable production. Phuentsholing Main and Tsakaling villages were connected to a new water supply in 2022. Now, taps that were dry for over a decade flow continuously. Residents say that they have been able to maintain hygiene and cleanliness, and there is an abundant supply of water even for feeding cattle. Residents also said that they can channel the excess water into their fields, which has helped them grow more vegetables and cash crops such as cardamom. In the past, we had to rely on private water supplies from a stream. The one that the government provided dried up. Flash floods and elephants destroyed our water source and pipes. After that, we faced a severe drinking water shortage. The new water supply has benefited us a lot. We have drinking water and we can also water our vegetable gardens. We are grateful to His Majesty the King for initiating the water supply project. Now we can reside peacefully here. In the past, even temporary water supplies dried up during winter. Now we can also grow vegetables and cardamom with the excess water. Compared to the previous water supply, the new one has benefited us a lot. We are grateful to His Majesty the King and the Desuung National Service Water Project. We can also keep ourselves clean. The drinking water project, which benefits 46 households in Phuentsholing Main and Tsakaling villages, was completed with a budget of about 3 million ngultrum. For Pema Tshewang in Tsirang, Devika Pradhan for BBS News. Druk Holding and Investments, DHI's Chief Executive Officer Ujjwal Deep Dahal has been selected among the top 10 sovereign wealth fund executives in Asia by the Asian Investor. Asian Investor is a part of the UK-based publishing group Haymarket Media. It is the leading publication dedicated to Asia's investment industry with a particular focus on asset owners. It has identified 10 outstanding executives implementing best practices and innovative thinking across sovereign wealth funds operating in the region. The publication has praised DHI as an exemplary catalytic wealth fund that aims to protect wealth and promote national development. The publication stated that CEO Ujjwal Deep Dahal has been instrumental in collaborating DHI with Bhutan Foundation USA and Massachusetts Institute of Technology to set up a super fab lab in the country in 2022. The fabrication laboratory is the fourth of its kind in the world, equipped with technology in research and prototyping. According to the CEO, the recognition is significant as it means that the country is communicating with the international investors and is open to credible investors. Asian Investor being one of the very credible platforms, what is more important is the message that DHI, as the investment arm of the royal government, we are open for investments in strategic areas that we work in. And this is a message to all the credible investors in India, in the region, globally, that we look forward to partner and take investments forward in strategic areas, as I mentioned. The publication also acclaimed the DHI for the strategic crypto mining partnership it forged with Singapore-based Bitdeer Technologies Group last year. Also, what is important for us going forward is DHI looks at five different areas of investments, which is in the area of energy and resources. And importantly, as much as we are very interested to take forward hydro, we are also interested to look at geothermal, solar, and batteries. I think those are important aspects of the energy. The other four areas we are working on is on, you know, mines and minerals, digital assets, in the area of technology, building an innovation ecosystem, and also in the areas of digital assets. So these were some of the works that we have been propagating, and probably from the market research, as it's from the executive interviews through consultants, and especially the market data that Asian Investor looks at while making these kind of nominations and decisions. The Asian Investor's top 10 sovereign wealth fund executives in Asia also include executives from Saudi Arabia, Brunei, China, Singapore, Australia, Malaysia, Norway, Indonesia, and South Korea. This is Sonam Yuden for BBS News. In winter, Phuentsholing becomes a bustling city, attracting visitors from all over the country for shopping and leisure. Taking advantage of this opportunity, the Phuentsholing Thromde is organizing the Family Night Out event this Friday and Saturday. Themed Agri-Tourism and Chukha Diversity Fest, the event aims to foster social bonds and highlight the richness of the Chukha district's 11 gewogs. According to Thromde officials, Phuentsholing, unlike other towns, faces competition from the nearby Indian market. To stand out, the Thromde, the regional office of Bhutan Chamber of Commerce and Industry, and the Agricultural Marketing Facilitation Office are collaborating to organize the event. ང་བཅས་ཀྱིས་འདི་འགྲན་བསྡུར་འབདཝ་ད་ལུ་ང་བཅས་རྐྱངམ་ཅིག་མ་ད་ཉེ་འདབས་ཀྱི་ཁྲོམ་ཨིན་ལགས་མཇལ་དགོ། To compete with the market in Jaigaon is challenging for us, and sustaining can be difficult. Our strategy is to make Phuentsholing distinctive. That is why we are introducing Family Night Out, where families can stroll, enjoying quality time together. ད་ལུ་འདི་ཇ་ཆང་ནང་གནམ་མེད་ས་མེད་སི་ཊོང་སྦེ་ཕིལ་མི་འབད་ནི་མས་པ། With the road around Zangdopelri and adjoining areas closed to vehicles, the town will showcase products from 11 gewogs and provide diverse cultural experiences. ང་བཅས་ཀྱིས་འདི་ད་ཨེཕ་ཨེན་ཨོ་གི་ནང་ལུ་ད་འགྲེམས་སྟོན་འབདཝ་ད་ལུ་ ཏེ་འདི་ནང་ལུ་ང་བཅས་ཀྱི་ཚོང་འདི་ It will resemble a village within the city, with products and food showcased in a village-style presentation. Rather than the typical restaurant settling, we aim to provide a glimpse of authentic village life. ཏེ་འཐུངམ་ད་ལུ་འཛོམས་འདི་གིས་ག་དེ་སྦེ་འཐུངམ་སྨོ། བཤད་དོ་ག་དེ་སྦེ་འཐུངམ་སྨོ། ད་ཨ་ནི་ཚུ་ཨིན་ཞུ་ནི་སྦེ། ཏེ་འདི་ནང་ལུ་དམིགས་ཡུལ་ངོ་མ་ར་ང་བཅས་ར་རྒེད་འོག་ནང་ལས་ཐོན་མི་གི་ This will be an opportunity to exhibit the products from Chukha. Also, we can showcase our different culture and traditions to our friends from India. མགྱོནམ་ཚུ་ལུ་སྟོན་ནི་གི་གོ་སྐབས་ཅིག་མེན་ན་འདི་འགོ་འདྲེན་འཐབ་འཐབཔ་ཨིན་ལགས། The officials are planning to make Family Night Out a monthly event. For Kinley Dem in Phuentsholing, this is Singye Dema, BBS News. And in sports, five golfers are representing the country at the Orion 37th Bangladesh Amateur Golf Championship underway in Bangladesh. The tournament, which kicked off today, has 100 golfers from eight other countries, including Bangladesh, Nepal, Indonesia, Malaysia, South Korea, Sri Lanka and Australia. The four-day championship will end on Saturday. After the first two days, scores will be calculated to decide the players advancing to the championship's second half. And now, a recap of the headlines. The country's total public debt reaches almost 280 billion ngultrum as of December end last year. Cabinet subcommittee formed to study regularization of contract employees. And Phuentsholing gearing up for first of its kind family night out event. And in the weather forecast from the National Centre for Hydrology and Meteorology, owing to strong western disturbances expected over the Himalayan region, mostly cloudy weather with light rainfall and snowfall towards the evening and night hours is expected to continue during the next three days in the high altitude areas of northern, western, central and eastern parts of the country. Gusty wind is also likely over the northern parts of the country that could cause wind-associated damages. Isolated southern parts of the country can expect mostly cloudy weather with light rain. And this is all from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Bhutan Duty Free Limited invites sealed quotations from eligible Bhutanese suppliers for the supply of duty-free shopping bags. Bidding documents can be downloaded from their website www.bdfl.bt and it must be submitted within 12th of February 2024 before 12 noon, and it will be opened on the same day at 2:30 p.m. For details, please call 02-322-167 during business hours. The Bhutan Development Bank Limited informs its valued customers that subsequent to the amalgamation of the BDB and NCSIDBL towards the end of last year, 2023, the CSI loan data have now been migrated to BDB CBS system with effect from January 2024. With this, all BDB offices across the country have started receiving CSI loan repayment over the counters on the real-time basis from 30th of January 2024. All CSI loan clients are requested to take note of this change and advised to visit the nearest BDB branch offices and Gewog field offices to make their loan repayment. Alternatively, the CSI clients can also make the repayment using the BDB mobile app ePay or in the field by visiting the nearest Gewog during farmers' outreach banking. Furthermore, CSI clients are advised to refrain or not to repay the loan using other bill and miscellaneous through BOB and PNB, since this arrangement implemented during the existence of NCSI DBL will be now discontinued. For further information, please call their toll-free number 1425 or 1580 or visit the nearest branch and Gewog field offices. The Rabdey Dratshang in Haa announces the availability of vacant slots for the admission of monks. Therefore, interested individuals aged between 10 to 20 years are encouraged to register from 1st till 15th day of the first month of Bhutanese calendar. Newly admitted monks will be provided with all necessary items like clothing, plates, cups, and other bedding items by the Rabdey. For details, please call 17650121. The Bhutan Broadcasting Service is pleased to invite sealed quotations from eligible firms for the construction of aluminium partition wall for radio building. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 30th of February 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Druk Air Corporation Limited invites candidates who have submitted complete documents for the post of cabin attendant for the preliminary interview from 5th till 8th of February 2024 at Hotel Holiday Home, Janakha, near NIE Bridge in Paro at 9 AM. Please log on to www.drukair.com.bt for name and other important details. The Druk Air Corporation Limited will not be responsible if any candidates do not appear on the announced date and time, or if any candidates do not have the required documents as announced on their website. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours, or you may log on to www.bbs.bt. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer or dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://plmis.gov.bt. For more information, contact the department at 02332607 or via email at dol@moice.gov.bt. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02 602-322-600 during office hours. The Bhutan Power Corporation Limited notifies all its valued customers that the EST BPC in Thimphu will be taking power shutdown of 11 kV line from Jungzhina to Jagona on 3rd of February 2024 from 9 a.m. to 6:30 p.m. for relocation of 11 kV line at Jungzhina. In this regard, there will be no power supply at Dodeta, Pamtso, Jagona and Dechencholing Goemba. For further information, please call 1250. They regret for the inconvenience caused. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024 respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Are you ready to make headlines? Do you have the nose for news and a flair for storytelling? BBS is searching for reporters to join our dream team. Picture yourself in a cutting-edge news studio, delivering news to our viewers. Your stories will be heard, respected, and shared. Are you ready for the thrill of live broadcasting? Your charisma and in-depth reporting will captivate audiences and keep them coming back for more. Join our talented editing team, where you'll shape stories with cutting-edge technology, captivating viewers with every cut. At BBS, we believe in teamwork and empowering our reporters to chase the truth together. You will be surrounded by like-minded individuals passionate about making a difference. Growth opportunities and a work environment that encourages creativity and innovation. BBS is calling for the best and the brightest reporters to become part of our dream team. Don't miss this opportunity to take your career to new heights. སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། འབྲུག་ནང་འཁོད་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟོ་མི་ལགས། དེ་རུང་ད་མ་ལས་ལེ་ཤ་ཀོ་ཤ་ནི་དེ་རུང་བག་བག་ས་དེ་སྦེ། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་གཅིག་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། པ་ཞོ་ནི་འདི་ཡུདཔ་ཅིག་ཅིག་ཡང་16ཅིག་ཡོད། དེ་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འདུག་སྟེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. we take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gegle. We then follow our bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central parts of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབད་སྨོ་ལགས། ང་བཅས་ཀྱི་ཨ་ནི་ང་བཅས་ཕར་གའི་ཐང་སླབ་ཞིནམ་ལས་སྡོད་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་འབད་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། དེ་སྒང་འདི་ནཱ་མས་ལགས། གཡུས་ཨ་ཡར་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། དེ་ཡེ་ནས་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོ་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེས་དགོ་མས་ལགས་གའི་ཐང་ལགས། ཨ་མའི་མི་གི་འདི་ར་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་སྒང་ལས་ང་བཅས་ཨ་ལུ་སྒང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་ཟེར་བ་ཅིན་ཀེའུ་ཀོ་ཟ་ཡམ་ད་ལྟོ་ད་ཀེའུ་ཨ་ཀོ་ཟམ་སུ་པ། ང་བཅས་ར་ཙམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགས་ཐུག་ཀེའུ་ཀོ་ཨ་ནི་སྦེ་ར་ཟ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་ཟ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་ཟ་ནི་ཡོད་ལགས། ཀ་བ་སླབ་ཅིག་ཟ་ནི་ཡོད། ཨ་ནི་སྦེ་ར་ཟ་ཡི་ལགས། དེ་ལས་ཀེའུ་ཀོ་ཟ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། ད་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚའོ་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ཅིག་ཡང་16ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་ལགས། ཨ་ནི་རྣམ་པ་གསུམ་ཡོད། Cattle serve them as a store of wealth, collateral for credit, and an essential safety net during times of crisis. ད་ད་རིས་ནངས་པ་འབད་བ་ཅིན་ད་ཨ་ཙི་ཏེ་ནོར་རིགས་འདི་ཚུ་ལེགས་ཤོམ་མེད། ཏེ་ཉམས་སོང་ཚར་ཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཉམས་སོང་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་80དང་90དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ང་བཅས་ད་ལུད་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རིས་ཨ་དེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ་ཚོགས་པ་ལུ་སྙན་ཞུ་བཀོད་དེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཚུད་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས་ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་འཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགསཔ་བཟོ་མི་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་སྦྱར་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་དེམ་ཨ་ནི་ སོན་དགོ་མེད་པ། ཨ་ནི་དེ་སྦེ་ཡམ་ཤ་འདི་ཨ་ནི་གི་སྐམ་ཤ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུ་ལགས། འབྲུ་སྣ་དགུ་པོ་འདི་ཕུ་རུ་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ལྷོ་བ་ཅིན་བྱ་འབད་ནི་ཕྱགས་མ་འབད་ད་འབད་མི་ཚུགས་པ་ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་འདི་ཚུ་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ས་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་མཇུག་ད་ཞིང་ཆུ་བཞེས་མི་ཅིག་ཡོད་པས། ད་ལགས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་འདི་ཚུ་གནམ་དགུན་གྱི་ཅིག་མོ་བཏབ་ད་གེ་ས་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་འདི་ལེགས་པས་ལགས། གནམ་དགུན་གྱི་འདི་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ས་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་ཡུལ་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། ཆུ་ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུགས་གཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལུགས་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོ་པས་ན་ང་བཅས་མི་སེར་གྱིས་མི་ཤེས་པས་ལགས། ད་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་བསྐྱལ་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་འཐབ་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གིས་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཡོངས་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་པ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨ་ནི་འདི་དུས་ཅི་རེ་ཤི་ཅི་ཡོད་ལགས། དུས་ཅི་ལ་མི་སབ་ཏེ་གི་དེ་ར་འབད་རུང་ད་ཨ་ལུ་ཆོ་གུ་སེམས་པ་རེ་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙོ་ཀི་བ་རེ་བཙོ་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨ་ནི་གི་འདི་ནམ་སོ་སོ་འབད་ད་ཡོད་ལགས་ལཱ་འདི་རེ། དམ་ཆོས་འདི་དང་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་འདི་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. Wildlife destroying crops and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ཏེ་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་ བཟོ་དགོ་འདི་འབད་ཟེར་ཅི་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་འདི་ཐ་ན་ཕར་བཞག་ཏེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་ར་ཡོད་ཟེར་ཞུ་ནི་ལགས། འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་ཕམ་རྒན་སྦེ་སྦེ་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་འཇགས་སྡོད་མ་བཏུབ། ད་ཁྱིམ་གཅིག་དེ་ལས་མོ་ད་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་ནི་ང་ཏོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོར་ནུ་ང་གཡུས་ཆུ་ཕར་ད་སུ་ལ་བ་སོང་སྟེ་འབད་རུང་ཁྲོམ་ཁ་ལ་བ་ཏེ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་དགོ་པས་ལགས། གཞུང་གི་ཁེབ་ཅིག་སྦེ་ང་ལ་གཞུང་ལས་མི་ཅིག་འོངམ་ང་ལ་ཁེ་ཐུག་ལ་ཅིག་འཇུག་དེ་ལས་བཏབ་ཚུགས་པའི་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ནི། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་གཞིས་ཕར་ཞིག་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སི་ཅ་ག་ད་སྦེ་ལཱ་མ་ཐོབ། ད་ཅི་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ཡོད་ལགས་ཕྲན་བུ། ད་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཡོད་ལགས། ཁོ་གནས་ས་ཡོད་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནང་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས། ད་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་འདི་ར་རྐྱབ་དགོ་པས་པ་ཅིན་ཏེ་ང་ར་གིས་བཅའ་མར་གཏོགས་ཏེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནསམོ་རྒྱགས་སུ་དོན་ལུ་ཨ་ནི་ཚོདམ་བཟོ་ནི་ཡོད་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དམ་ཅིག་ལུ་ཁྱིམ་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོདཔ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཡོང་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཁྲེ་རེ་འཐག་ཨ་ནི་བཟུམ་སྦེ་ལགས་རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པོ་འདི་ནི་མེད་ལགས། གཡུས་ཁ་འོང་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་སྒྱེ་བཟུམ་བཙུགས་པ་གང་ལས་གླང་རྨོ་དགོ་ལགས། གླང་ཨ་ལུ་ཚུ་རྨོ་བཅུག། ཏེ་ད་ལོག་དེ་ལས་ཨ་ནི་སྦྱར་ར་སླབ་མི་འདི་བཏབ་ད་ཨ་ནི་ཏོག་སུ་གི་ཨ་ནི་ཧེ་དགོ་པ་ལགས། བོང་དོ་ཧིག་སྟེ་ཨ་ནི་ཙབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་གཡུས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ཨིན་ལགས། མ་ཤེས་ལགས། ད་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། དེ་ད་ཕྱི་ད་དེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མེན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་བདའ་སྡོད་དགོ་རིག་སྡོད་དགོ་པས། ཁྱིམ་སྒོ་བསྡམས་སྡོད་པར་བཀོ་བཞག་པས། བཙོང་ས་གི་ག་རི་ལམ་ཅིག་མེདཔ་ཨིན་ལགས། བུམ་པ་ཐེབས་ཏེ་ང་བཅས་ར་སོ་ནམ་གྱི་ལཱ་འབད་རང་གི་ལཱ་འབད་སོང་ཅིག་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. བཀའ་དྲིན་ཆེ། Bhutan Duty Free Limited invites sealed quotations from eligible Bhutanese suppliers for the supply of duty-free shopping bags. Bidding documents can be downloaded from their website www.bdfl.bt and it must be submitted within 12th of February 2024 before 12 noon, and it will be opened on the same day at 2:30 p.m. For details, please call 02322167 during business hours. The Bhutan Development Bank Limited informs its valued customers that subsequent to the amalgamation of the BDB and NCSIDBL towards the end of last year, 2023, the CSI loan data have now been migrated to BDB CBS system with effect from January 2024. With this, all BDB offices across the country have started receiving CSI loan repayment over the counters on the real-time basis from 30th of January 2024. All CSI loan clients are requested to take note of this change and advised to visit the nearest BDB branch offices and Gewog field offices to make their loan repayment. Alternatively, the CSI clients can also make the repayment using the BDB mobile app ePay or in the field by visiting the nearest Gewog during farmers' outreach banking. Furthermore, CSI clients are advised to refrain or not to repay the loan using other bill and miscellaneous through BOB and BNB, since this arrangement implemented during the existence of NCSIDBL will be now discontinued. For further information, please call their toll-free number 1425 or 1580 or visit the nearest branch and Gewog field offices. The Rabdey Dratshang in Haa announces the availability of vacant slots for the admission of monks. Therefore, interested individuals aged between 10 to 20 years are encouraged to register from 1st till 15th day of the first month of Bhutanese calendar. Newly admitted monks will be provided with all necessary items like clothing, plates, cups, and other bedding items by the Rabdey. For details, please call 17650121. The Bhutan Broadcasting Service is pleased to invite sealed quotations from eligible firms for the construction of aluminium partition wall for radio building. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 30th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Druk Air Corporation Limited invites candidates who have submitted complete documents for the post of cabin attendant for the preliminary interview from 5th till 8th of February 2024 at Hotel Holiday Home, Janakha, near NIE Bridge in Paro at 9 a.m. Please log on to www.drukair.com.bt for name and other important details. The Druk Air Corporation Limited will not be responsible if any candidates do not appear on the announced date and time, or if any candidates do not have the required documents as announced on their website. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer Drukgyal or Dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://plmis.gov.bt. For more information, contact the department at 02332607 or via email at dol@moice.gov.bt. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The Bhutan Power Corporation Limited notifies all its valued customers that the ESD BPC in Thimphu will be taking power shutdown of 11 kV line from Jungzhina to Jagona on 3rd of February 2024 from 9 a.m. to 6:30 p.m. for relocation of 11 kV line at Jungzhina. In this regard, there will be no power supply at Dodeta, Pamtso, Jagona and Dechencholing Goenpa. For further information, please call 1250. They regret for the inconvenience caused. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024 respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours. Kuzuzangpo, you're watching BBS News with Kezang Wangmo. Let's look at the headlines. The country's total public debt reaches almost 280 billion ngultrum as of December end last year. Cabinet subcommittee formed to study regularization of contract employees. And Phuentsholing gearing up for first of its kind family night out event. Now the details. The country's total public debt has increased by almost 7 billion ngultrum in the fourth quarter of last year as compared to the preceding quarter. According to the Finance Ministry's quarterly public debt situation report, the total public debt stands at almost 280 billion ngultrum as of 31st December. The majority of the total debt, which is 90%, constitutes external debt. Total public debt is the amount of money that the government has to pay back to creditors, which can include individuals, businesses, and other countries. It includes all forms of borrowing, such as bonds and loans, that the government has taken on to finance its operations and projects. The increase in the total debt was due to growth in both external and domestic debt. External debt increased by almost 5 billion ngultrum, while domestic debt increased by 2 billion ngultrum to a little over 28 billion ngultrum. The total external debt of over 250 billion ngultrum includes government debt of almost 230 billion ngultrum, borrowings made by public corporations of almost 13 billion ngultrum, and central bank debt of 10 billion ngultrum. According to the report, the figures for government debt include borrowings for budgetary activities, hydropower projects, and other loans. While hydropower debt of 167 billion ngultrum saw a slight decrease from the preceding third quarter, borrowings of 3 billion ngultrum by the central bank primarily contributed to the increase in external debt. The majority of the external debt is owed to the Government of India. The Indian rupee-denominated debt stands at over 160 billion ngultrum, which is almost 65% of the external debt. The rest of the external debt is owed in convertible currency, which is a little over a billion US dollars. The Asian Development Bank and the World Bank's International Development Association are the country's largest convertible currency creditors at 16% and 15% respectively as of the end of last year. As for debt repayment, the report estimates almost 15 billion ngultrum of principal amount and interest will be paid in the 2023-2024 financial year. As for the domestic debt of 28 billion ngultrum, over 22 billion ngultrum are government bonds, which have a maturity between 3 to 12 years. The remaining 6 billion ngultrum is treasury bills. According to the report, despite the elevated levels of total public debt, the overall debt risk is deemed manageable since a significant portion of external debt is for hydropower projects. The current debt to GDP ratio is at 103.2%. Sherab Dorji, BBS News. Six inmates reportedly attempted an escape by digging a tunnel under a bed in their hostel at the Chamgang Central Jail in the capital. According to the police, the incident took place on the 14th of January and was discovered the following day. The inmates, aged between 30 and 50, dug a 2-meter-long tunnel. Sources say that police informers, who are inmates, tipped off the authorities about the incident. The case is under investigation. According to the Penal Code of Bhutan, the offence of escape from lawful custody shall be a misdemeanor in addition to the remaining sentences which the defendant is undergoing. A cabinet subcommittee has been formed following the executive order by the Prime Minister to study regularization of contract employees. The committee has members from the Royal Civil Service Commission, Health Ministry, Finance Ministry, Education and Skills Development Ministry, and the Ministry of Industry, Commerce and Employment. As of today, there are about 5,000 individuals on contract in the civil service, of which over 4,200 are on consolidated contract and the remaining on regular contract. The subcommittee's report should be submitted to the government in a month's time. After the Desuung National Service Water Project provided the residents of Phuentsholing in Tsirang with a new water supply, the residents have been enjoying reliable access to drinking water. Additionally, the water supply has assisted farmers in increasing vegetable production. Phuentsholing Mey and Tsakaling villages were connected to a new water supply in 2022. Now, taps that were dry for over a decade flow continuously. Residents say that they have been able to maintain hygiene and cleanliness, and there is an abundant supply of water even for feeding cattle. Residents also said that they can channel the excess water into their fields, which has helped them grow more vegetables and cash crops such as cardamom. In the past, we had to rely on private water supplies from a stream. The one that the government provided dried up. Flash floods and elephants destroyed our water source and pipes. After that, we faced a severe drinking water shortage. The new water supply has benefited us a lot. We have drinking water and we can also water our vegetable gardens. གནམ་མེད་ས་མེད་ལ་ཕན་ཐོགས་ཡི་ཟེར་ཞུ་ནི་ལགས། ཆུ་ཨ་ཙི་རེ་ཐོན་པ་ཨ་ནི་ཡང་སྐམ་འགྱོ། We are grateful to His Majesty the King for initiating the water supply project. Now we can reside peacefully here. In the past, even temporary water supplies dried up during winter. Now we can also grow vegetables and cardamom with the excess water. ཨ་ལན་ཅི་འདི་ཚུ་ཨ་ཙི་རེ་ལགས། ཧེ་མ་དང་ཕྱདཔ་ད་འདི་ཏེ་ད། Compared to the previous water supply, the new one has benefited us a lot. We are grateful to His Majesty the King and the Desuung National Service Water Project. We can also keep ourselves clean. གཙང་དང་འཕྲོད་བསྟེན་སྦེ་ར་ཨ་ཙི་བསྟེན་ཚུགས་པས་ལགས་ཧེ་མ་དང་ཕྱདཔ་ད་ལུ། The drinking water project, which benefits 46 households in Patsaling May and Tsakaling villages, was completed with a budget of about 3 million ngultrum. For Pema Tshewang in Tsirang, Devika Pradhan for BBS News. Druk Holding and Investments, DHI's Chief Executive Officer Ujjwal Deep Dahal has been selected among the top 10 sovereign wealth fund executives in Asia by the Asian Investor. Asian Investor is a part of the UK-based publishing group Haymarket Media. It is the leading publication dedicated to Asia's investment industry with a particular focus on asset owners. It has identified 10 outstanding executives implementing best practices and innovative thinking across sovereign wealth funds operating in the region. The publication has praised DHI as an exemplary catalytic wealth fund that aims to protect wealth and promote national development. The publication stated that CEO Ujjwal Deep Dahal has been instrumental in collaborating DHI with Bhutan Foundation USA and Massachusetts Institute of Technology to set up a super fab lab in the country in 2022. The fabrication laboratory is the fourth of its kind in the world, equipped with technology in research and prototyping. According to the CEO, the recognition is significant as it means that the country is communicating with the international investors and is open to credible investors. Asian Investor being one of the very credible platforms, what is more important is the message that DHI, as the investment arm of the royal government, we are open for investments in strategic areas that we work in. And this is a message to all the credible investors in India, in the region, globally, that we look forward to partner and take investments forward in strategic areas, as I mentioned. The publication also acclaimed the DHI for the strategic crypto mining partnership it forged with Singapore-based Bitdeer Technologies Group last year. Also, what is important for us going forward is DHI looks at five different areas of investments, which is in the area of energy and resources. And importantly, as much as we are very interested to take forward hydro, we are also interested to look at geothermal, solar, and batteries. I think those are important aspects of the energy. The other four areas we are working on is on, you know, mines and minerals, digital assets, in the area of technology, building and innovation ecosystem, and also in the areas of digital assets. So these were some of the works that we have been propagating, and probably from the market research, as it's from the executive interviews through consultants, and especially the market data that Asian Investor looks at while making these kind of nominations and decisions. The Asian Investor's top 10 sovereign wealth fund executives in Asia also include executives from Saudi Arabia, Brunei, China, Singapore, Australia, Malaysia, Norway, Indonesia, and South Korea. This is Sonam Yuden for BBS News. In winter, Phuentsholing becomes a bustling city, attracting visitors from all over the country for shopping and leisure. Taking advantage of this opportunity, the Phuentsholing Thromde is organizing the Family Night Out event this Friday and Saturday. Themed Agri-Tourism and Chukha Diversity Fest, the event aims to foster social bonds and highlight the richness of the Chukha district's 11 gewogs. According to Thromde officials, Phuentsholing, unlike other towns, faces competition from the nearby Indian market. To stand out, the Thromde, the regional office of Bhutan Chamber of Commerce and Industry, and the Agricultural Marketing Facilitation Office are collaborating to organize the event. ང་བཅས་ཀྱིས་འདི་འགྲན་བསྡུར་འབདཝ་ད་ལུ་ང་བཅས་རྐྱངམ་ཅིག་མ་ད་ཉེ་འདབས་ཀྱི་ཁྲོམ་ཨིན་ལགས་འཇལ་དགོ། To compete with the market in Jaigaon is challenging for us and sustaining can be difficult. Our strategy is to make Phuentsholing distinctive. That is why we are introducing Family Night Out, where families can stroll, enjoying quality time together. ད་ལུ་འདི་ཇ་ཆང་ནང་གནམ་མེད་ས་མེད་སི་ཊོང་སྦེ་ཕིལ་མི་འབད་ནི་མས་པ། With the road around Zangdopelri and adjoining areas closed to vehicles, the town will showcase products from 11 gewogs and provide diverse cultural experiences. ང་བཅས་ཀྱིས་འདི་ད་ཨེཕ་ཨེན་ཨོ་གི་ནང་ལུ་ད་འགྲེམས་སྟོན་འབདཝ་ད་ལུ་ཏེ་འདི་ནང་ལུ་ང་བཅས་ཀྱི་ཚོང་འདི། It will resemble a village within the city, with products and food showcased in a village-style presentation. Rather than the typical restaurant settling, we aim to provide a glimpse of authentic village life. ཏེ་འཐུངམ་ད་ལུ་འཛོམས་འདི་གིས་ག་དེ་སྦེ་འཐུངམ་སྨོ། བཤད་དོ་ག་དེ་སྦེ་འཐུངམ་སྨོ། ད་ཨ་ནི་ཚུ་ཨིན་ཞུ་ནི་སྦེ། ཏེ་འདི་ནང་ལུ་དམིགས་ཡུལ་ངོ་མ་ག་ང་བཅས་ར་རྒེད་འོག་ནང་ལས་ཐོན་མི་གི་ This will be an opportunity to exhibit the products from Chukha. Also, we can showcase our different culture and traditions to our friends from India. མགྱོནམ་ཚུ་ལུ་སྟོན་ནི་གི་གོ་སྐབས་ཅིག་མས་མནོ་སྟེ་འགོ་འདྲེན་འཐབ་འཐབཔ་ཨིན་ལགས། The officials are planning to make Family Night Out a monthly event. For Kinley Dem in Phuentsholing, this is Singye Dema, BBS News. And in sports, five golfers are representing the country at the Orion 37th Bangladesh Amateur Golf Championship underway in Bangladesh. The tournament, which kicked off today, has 100 golfers from eight other countries, including Bangladesh, Nepal, Indonesia, Malaysia, South Korea, Sri Lanka and Australia. The four-day championship will end on Saturday. After the first two days, scores will be calculated to decide the players advancing to the championship's second half. And now, a recap of the headlines. The country's total public debt reaches almost 280 billion ngultrum as of December end last year. Cabinet subcommittee formed to study regularization of contract employees. And Phuentsholing gearing up for first of its kind family night out event. And in the weather forecast from the National Centre for Hydrology and Meteorology, owing to strong western disturbances expected over the Himalayan region, mostly cloudy weather with light rainfall and snowfall towards the evening and night hours is expected to continue during the next three days in the high altitude areas of northern, western, central and eastern parts of the country. Gusty wind is also likely over the northern parts of the country that could cause wind-associated damages. Isolated southern parts of the country can expect mostly cloudy weather with light rain. And this is all from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Thank you for watching. Goodbye. The Bhutan Duty Free Limited invites sealed quotations from eligible Bhutanese suppliers for the supply of duty-free shopping bags. Bidding documents can be downloaded from their website www.bdfl.bt, and it must be submitted within 12th of February 2024 before 12 noon, and it will be opened on the same day at 2:30 p.m. For details, please call 02-322-167 during business hours. The Bhutan Development Bank Limited informs its valued customers that subsequent to the amalgamation of the BDB and NCSIDBL towards the end of last year, 2023, the CSI loan data have now been migrated to BDB CBS system with effect from January 2024. With this, all BDB offices across the country have started receiving CSI loan repayment over the counters on the real-time basis from 30th of January 2024. All CSI loan clients are requested to take note of this change and advised to visit the nearest BDB branch offices and Gewog field offices to make their loan repayment. Alternatively, the CSI clients can also make the repayment using the BDB mobile app ePay or in the field by visiting the nearest Gewog during farmers' outreach banking. Furthermore, CSI clients are advised to refrain or not to repay the loan using other bill and miscellaneous through BOB and PNB, since this arrangement implemented during the existence of NCSI DBL will be now discontinued. For further information, please call their toll-free number 1425 or 1580 or visit the nearest branch and Gewog field offices. The Rabdey Dratshang in Haa announces the availability of vacant slots for the admission of monks. Therefore, interested individuals aged between 10 to 20 years are encouraged to register from 1st till 15th day of the first month of Bhutanese calendar. Newly admitted monks will be provided with all necessary items like clothing, plates, cups, and other bedding items by the Rabdey. For details, please call 17650121. The Bhutan Broadcasting Service is pleased to invite sealed quotations from eligible firms for the construction of aluminium partition wall for radio building. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 30th of February 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours or log on to www.bbs.bt. The Drukair Corporation Limited invites candidates who have submitted complete documents for the post of cabin attendant for the preliminary interview from 5th till 8th of February 2024 at Hotel Holiday Home, Janakha, near NIE Bridge in Paro at 9 AM. Please log on to www.drukair.com.bt for name and other important details. The Drukair Corporation Limited will not be responsible if any candidates do not appear on the announced date and time, or if any candidates do not have the required documents as announced on their website. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 AM, and it will be opened on the same day at 11 AM. For further clarification, please contact the procurement section at 02322600 during office hours, or you may log on to www.bbs.bt. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth-degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer or dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://plmis.gov.bt. For more information, contact the department at 02332607 or via email at dol@moice.gov.bt. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam Losam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02-322-600 during office hours. The Bhutan Power Corporation Limited notifies all its valued customers that the EST BPC in Thimphu will be taking power shutdown of 11 kV line from Jungzhina to Jagona on 3rd of February 2024 from 9 a.m. to 6:30 p.m. for relocation of 11 kV line at Jungzhina. In this regard, there will be no power supply at Dodeta, Pamso, Jagona and Dechencholing Goemba. For further information, please call 1250. They regret for the inconvenience caused. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02-322600 during office hours. Are you ready to make headlines? Do you have the nose for news and a flair for storytelling? BBS is searching for reporters to join our dream team. Picture yourself in a cutting-edge news studio, delivering news to our viewers. Your stories will be heard, respected, and shared. Are you ready for the thrill of live broadcasting? Your charisma and in-depth reporting will captivate audiences and keep them coming back for more. Join our talented editing team, where you'll shape stories with cutting-edge technology, captivating viewers with every cut. At BBS, we believe in teamwork and empowering our reporters to chase the truth together. You will be surrounded by like-minded individuals passionate about making a difference. Growth opportunities and a work environment that encourages creativity and innovation. BBS is calling for the best and the brightest reporters to become part of our dream team. Don't miss this opportunity to take your career to new heights. སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། འབྲུག་ནང་གུ་འདི་ག་ཅི་ར་བཏབ་རུང་ད་ང་བཅས་ནཱ་མི་ལེགས་བཟོ་མི་ལགས། དེ་རུང་ད་མ་ལས་ལེ་ཤ་ཀོ་ཤ་ནི་དེ་རུང་བག་བག་ཟ་དོ་པས། ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒན་གཉིས་སྦེ་རྐྱངམ་གཅིག་གིས་ཕམ་གིས་འབད་འབད་ཟ་སྦེ་སྡོད་དགོ་པས་ལགས། པ་བཞོ་ནི་འདི་ཡུདཔ་ཅིག་བཅད་ཡང་16བཅད་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འདུག་སྟེ། དེ་བར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། ཏེ་ཨིན་ཏེ་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བར་ན་མ་པ་ལས་འོང་མི་ལགས་ས་རེ་ལགས། Bhutan, like most developing countries, is faced with the ongoing trend of rural Bhutan migration, and most villages slowly vanish in plain sight. But today, we take you through deep valley, high mountains, and dense jungles to give you a glimpse of one of the never seen before villages. We take a peek into the traditional Bhutanese way of life, uninterrupted and unpolluted by modernization. Our journey starts from Thimphu to the small hillside institutional town of Gegle. We then follow our bypass Sinchulakha road that connects Pasakha and Lhamoizingkha. After ferrying down to the southern foothills from Gedu, our crew arrive on the bank of Raidak River and spend a night at Jimichu. There's no road hereafter. So we start to walk on foot all the way uphill through dense forest. After hours of walk, just before the nightfall, our production crew enters the beautiful village of Peyul Kinzang. Next morning, as the sun rises, our team resumes the journey through ancient trails, reaching us to Dukhaptochen. Dukhaptochen is a name given to a hilltop rock overlooking the beautiful village of Peyul Kinzang. After a short break, we walk further into a small village, a village that you would have never explored before. Gedupu is a small village on a hillock topographically situated to the south-central part of Chukha district. It's a pristine village with 14 households. We move around and talk to one of the elders, Am Dupchem. She describes to us how they settled in this secluded place. གཞིས་འདི་ཧེ་ལ་ཆགས་འདུག་པ་ལགས། ད་ང་བཅས་འདི་ཤུལ་ལུ་འབདཝ་སྨོ་ལགས། ང་བཅས་ཀྱིས་ཨ་ནི་ང་བཅས་ཕར་གའི་ཐང་སླབ་ཞིནམ་ལས་སྡོད་མས་པ་ལགས་ཕར། ཨ་པ་གིས་འདི་རོགས་མས་ལགས། ཕར་ཨ་པ་བའི་ཀིན་ཟ་སོང་ག་སླབ་སྟེ་སླབ་འདུག་ལགས། མར་སོངམ་སྤུན་ཆ་ག་ར་ནཱ་ཨིན་མས་ལགས། ཏེ་ང་འདི་ནཱ་མས་ལགས། ཡུལ་ཨ་ཡ་ལི་ཆུ་འདི་ནང་ལགས། སོ་ཀ་ལ་ཧ་སླབ་ཨིན་ལགས། ཏེ་ཡེ་ནཱ་འབད་བ་ཅིན་ཨ་ནི་ང་བཅས་སྐྱེས་ར་རྒྱ་ཁུ་ནང་སྐྱེས་དགོ་ཨིན་ལགས། ད་ཨ་ནི་རྩྭ་གི་འདི་ནི་ག་ཕོ་གི་མེད་ལགས། ཨ་ནི་རྩྭ་གི་འདི་རོགས་ཕར་ལས་སྐྱེ་དགོ་མས་ལགས་གའི་ཐང་ལགས། ཨ་མའི་མི་གི་འདི་ར་བཟོ་བཟོ་བ་ཅིན་འདི་མི་གི་འདི་ཡར་ལས་ཨིན་མས་ལགས། པ་ཀ་ཀ་ལས། དེ་ལས་ཡར་པ་ཀ་ཀ་ལས་མར་གཞིས་སྤོ་ཡར་སྤོ་འོང་། དེ་ལས་ཡར་ལས་མར་ད་ཁོང་ར་གཞིས་སྤོ་ཡི་སྤོ་ཡི་སྤོ་ཡི་ནཱ་ལྷོད་པ་ང་ལས་ང་བཅས་ཨ་ལུ་ང་ལས་ག་ཏེ་སོང་ཟེར་མི་འདུག་ལགས། དེ་ལས་ད་ནཱ་ར་སྡོད་པས་ལགས། Elders here show us their kind generosity and leave us feeling gratified. These natives have made their customary lives into habits and adopted it for generations. ཀེའུ་དང་སུ་ཟེར་བ་ཅིན་ཀེའུ་ཀུ་ཟ་ཡམ་ད་ལྟོ་ད་ཀེའུ་ཨ་ཀུ་ཟམ་སུ་པ། ང་བཅས་ར་ལྕམ་ཅིག་ར་འབད་བ་ཅིན་འདི་ལྟོ་ད་རེས་འབད་མི་འདི་ལོག་སབ་ཚུགས་ཚུགས་མཐུ། ཀེའུ་ཀུ་ཨ་ནི་སྦེ་ར་བཟའ་མས་ལགས། ང་བཅས་ཀྱི་སྐབས་ལུ་ང་བཅས་ཀྱིས་ཡང་བཟའ་ཡི་ལགས། ཨ་ནི་སྦེ་ལྷུམ་པ་སླབ་སྟེ་ཅིག་བཟའ་ནི་ཡོད་ལགས། ཀ་བ་སླབ་ཅིག་བཟའ་ནི་ཡོད། ཨ་ནི་སྦེ་ར་བཟའ་ཡི་ལགས། དེ་ལས་ཀེའུ་ཀུ་བཟའ། The villagers have preserved its unique identity, culture, and distinct ways of life amidst the lush beauty of nature. The inhabitants are pastoralists who have originally migrated from Bongo village. Their life still associated to special relationships among human, animals, and nature. བཟའ་ནི་འཐུང་ནི་ཅིག་མ་ལངམ་ཁོང་ལུ་བཟའ། དེ་ལས་མི་འཆམ་མཐུན་མི་གི་ངོ་ཤེསཔ་ཅིག་བཟོ་ཚུགས་པས་ལགས། ད་ཟེར་ཨ་ཧམ་རེ་རེ་གཉིས་གཉིས་ཆུང་ཀུ་རེ་ཡོད་པའི་སྒང་ལས་ཨ་ཙི་ད་ནུ་འདི་གནམ་མེད་ས་མེད་ང་བཅས་ར་ཕམ་བ་ལྷག་པ་ར་སྡོད་པས་ལགས། ཚུ་འདི་ད་ནུ་ཡོད་ལགས། ཨ་ཙི་ཙི་ཨ་མ་ཡོད་ལགས། Communities in Gelephu keep herds of cattle. They regularly move from one place to another in search of fresh pastures for their herds. པ་བཞོ་ནི་འདི་ཡུདཔ་ཅིག་ཅིག་ཡང་16ཅིག་ཡོད། འདི་འབདཝ་ད་ཨོམ་ཐོན་ནི་མིན་འདུག་ལགས། ག་ཅི་བྱིན་མ་ཚུགས་པར་འབད་དེ། རེ་རེ་གིས་ཨོམ་ཨ་ནི་དེམ་པ་ར་གང་ག་བ་ཐོན་ནི་མེད་ལགས། ཆུང་ཀུ་ར་ཆུང་ཀུ་ར་ཡོད་ནི་འདི་ཡོད་ལགས། Am Drupchem is a skilled cattle manager. She recognizes the kinds of cattle breeds she owns. ཨ་ནི་འདི་རྒྱ་ཚ་ཨིན་ལགས། ཨ་ནི་འདི་ཡང་ངོམ་ལགས། རྒྱ་ཚ་དང་རྒྱ་ཚམ་རྣམ་གཅིག་ཨིན་ལགས། དེ་ལས་མང་ཤོས་ར་པུ་ར་ཁྲ་བམ་ཨིན་ལགས། ཁྲ་བམ། ཁྲ་བམ། དེ་ལས་ཁྲ་བམ་ཨ་ནི་དུདཔ་ཅིག་ཡོད་ལགས། དོ་རུང་ཨ་ནི་ཁོང་ལུ་དུདཔ་ཐོནམ་མས་པ་ལགས། ཨ་ནི་རྣམ་པ་གསུམ་ཡོད་ལགས། Cattle serve them as a store of wealth, collateral for credit, and an essential safety net during times of crisis. ད་ད་རིས་ནངས་པ་འབད་བ་ཅིན་ད་ཨ་ཙི་ཏེ་ནོར་རིགས་འདི་ཚུ་ལེགས་ཤོམ་མེད། ཏེ་ཉམས་གསོ་ཚར་གཅིག་སྦེ་འགྱོ་དོ་ལགས། མ་པ་ད་ལྟོ་འདི་ཏེ་ཉམས་གསོ་ཟེར་འབད་རུང་ཡུདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་80དང་90དེ་སྦེ་ར་ནོར་ལུ་བརྟེན་ཏེ་གིས་སྦེ་ར་ང་བཅས་ད་ལུད་ཚད་ནོར་ལུ་བརྟེན་ཏེ་གིས་སྦེ་རྐྱབ་དོ། ཏེ་ད་རིས་ཨ་དེམ་ཅིག་ཁར་འབད་བ་ཅིན་གནམ་དགུན་གྱི་དུས་ཚོད་ཁར་ལུ་ཏེ་ད་ག་ར་ཏེ་ནོར་འདི་ཚུ་ད་གཡུས་ཁར་བསྐྱལ་ད་ལུད་རྐྱབ་པའི་གི་དུས་ཨིན་ཟེར་ཞུ་ནི་ལགས། ང་བཅས་རྒྱུ་ཆ་ཨ་ཙི་ཨ་ནི་སྦེ་ཡར་ད་སོང་པ་ཅིན་བ་མོ་ཅིག་ཞུ་དགོ་པས་སླབ་སྟེ་ར་ཡོད་ལགས། ནཱ་ཚོགས་པ་ལུ་ཞུ། ཚོགས་པ་ལས་སྙན་ཞུ་བཀལ་ཏེ་ཡར་རྫོང་ཁག་ནང་ཨ་ནི་སྦེ་རྒེད་འོག་ནང་འབད་དེ་འཆར་གཞི་ནང་འདི་ཚུད་པའི་ལོ་རྒྱུས་ཅིག་དགོ་ཤིག་ལགས། ཚུད་ལས་འདི་ཐོབ་ནི་གི་ཉེན་ཁ་ཨ་ནི་འོང་ལགས། ཐོབ། A young school dropout, Karma Phuntsho, has a different vision. He wanted to introduce hybrid Jersey cow in his village. According to him, the Jersey cow will have less abuse to the homesteading land. ག་དེམ་ཅིག་སྦེ་གཞུང་གིས་ཡར་ལས་མར་ད་ནི་ཇར་སི་གི་ནོར་སེམས་ཅན་འདི་ཚུ་ར་གནང་ཚུགས་པ་ཅིན་སྐྱོང་དང་འཐབ་ནི་ལུ་ཨ་ཙི་འཇམ་སུ་ཅིག་དང་ང་བཅས་ར་གི་ནི་གཡུས་ཁ་གི་ཐོན་ཁུངས་འདི་ཚུ་ཨ་ཙི་ཡར་རྒྱས་འགྱོ་ནི་མས་ཟེར་ཞུ་ནི་ལགས། ད་ཚེ་མ་འདི་ཚུ་ཏེ་ང་བཅས་ར་གཡུས་ཀྱི་གཡུས་ཁ་དེ་ལས་ཏེ་ནི་གཡུས་ཀྱི་གཡུས་འདི་ཡར་དྲག་འགྱོ་ནི་མས་ཟེར་ཞུ་ནི་ལགས། དེ་སྦེ་འབད་བ་ཅིན་འདི་ལགས། Together with livestock, they also practice cultivation. Varieties of cereal are grown here. འབྲུ་སྣ་དགུ་འདི་ག་ཅི་ར་བཏབ་རུང་ཏེ་ང་བཅས་ནཱ་མི་ལེགསཔ་བཟོ་མི་ལགས། ག་ཅི་ར་འབད་རུང་ལེགས་ཟེར་ཞུ་ནི་ལགས། གེ་ཛ་ཚུགས་ལགས། དེ་ལས་རྒྱ་ར་ཚུགས་ལགས། པད་ཁ་ཨ་ནི་ཚུ་ག་ར་ལེགས་ལགས། དེ་ལས་ནཱ་འབད་བ་ཅིན་སྐམ་ཇ་འབད་ལགས། སྐམ་ཇ་འབད་ལགས། ད་ཨ་ནི་སྐམ་ཇ་འདི་འབད་ཨ་ནི་སོན་འོང་མེད་པར་ཨ་ནི་དེ་སྦེ་ཡམ་སོ་སྟེ་ཨ་ནི་གི་སྐམ་ཇ་འདི་འབད་དོ་མས་ལགས། ད་རང་གིས་ལཱ་འབད་ཚུགས་པ་ཅིན་ཚམ་པད་ཁ་ཚུགས་ལགས། འབྲུ་སྣ་དགུ་པོ་འདི་པུ་ར་ར་ཚུགས་ལགས། རང་གིས་ལཱ་འབད་ཚུགས་པ་ཅིན། ཚོང་ནི་གི་ཚོང་དང་ལྷོ་བ་ཅིན་བྱ་འབད་ཨ་ནི་ཕྱགས་མ་འབད་ད་འབད་མི་ཚུགས་པས། ད་ཨ་ལུ་ག་ར་ཆོས་བཏང་མི་འབད། Summer is a prosperous time for them. Every inch of their land is used to grow crops and fodder plants. During winter season, maize plants still thrive in their garden. ད་ཨ་ནི་འདི་ད་དུས་ཅི་ང་བཅས་ར་གིས་ད་མོ་བཏབ་བཟུམ་ཅིག་སྦེ་ད་གེ་ཛ་ཅིག་ཧ་ལམ་བཙུགས་ཏེ་ཡོད་ལགས། ཏེ་ལ་ལུ་ཚོས་གཞི་ལྡུམ་ར་ནང་ལུ་སྦེ་བཙུགས་ཏེ་ཡོད། ཏེ་ལ་ལུ་ད་མཇུག་ད་ཞིང་ཆུ་གཞན་མི་ཅིག་ཡོད་པས། ད་ལས་ཨམ་ཅིག་ལགས། ད་ཨ་ནི་གིས་འབད་བ་ཅིན་ད་ཞིང་མེད་པར་ད་དུས་ཅི་གནམ་དགུན་གྱི་ཅིག་མོ་བཏབ་ད་གེ་ཟེར་སླབ་སྟེ་གིས་སྦེ་ད་བཙུགས་སྦེ་འབདཝ་ད་ནངས་པ་གནངས་ཚེ་གཟེབ་མ་ནང་གཟེབ་འདི་ག་དེ་སྦེ་ཡོད་ད་ནི་མས་ལགས། ཕྱི་ལས་བལྟཝ་ད་ད་ལེགས་པས་ལགས། གནམ་དགུན་གྱི་དེ་ལགས་བཏུབ་པས་ལགས། ཨ་ནི་འདི་ལགས། Maize, barley, buckwheat, and millet are important staple crops for these farmers. Grains of these staple crops are grounded into fine particles for consumption with the help of this traditional mill made of circular stones. ཏེ་ད་གེ་ཛ་འབད་རུང་འདྲ་ཏེ་གེ་རེ་འབད་རུང་འདྲ་ཏེ་རང་ཅིག་གིས་ཨ་ནི་རྡོ་གུ་རང་འཐག་གུ་ར་བཀལ་ཏེ་གིས་ཨིན་ལགས། This traditional way of grinding corns has been passed on to many consecutive generations of his family. It is being operated manually, pushing rocks in circular motion, taking long hours to complete. With an objective to reduce their time and to improve the quality of flour, the community put up a proposal to acquire a machine for them. ཏེ་ང་ནཱ་སྤྱི་འོག་གཉིས་ཀྱི་ཚོགས་པ་འབད་དོ་ལགས། ཏེ་ང་འཛོམས་འདུ་ཅིག་རྐྱབ་སྦེ་ཁོང་གསུངས་ཏེ་ལགས། ཏེ་མི་སེར་མཐའ་ཟུར་གྱི་གཡུས་ཅིག་མས། ཨ་ནེམ་ཅིག་དགོ་པས་ཟེར་ཚོགས་པ་ང་འབད་འོང་། ཁོང་ང་ལུ་བསྟུན་གྲོས་ཚུ་ང་གིས་སྦེ་ཡར་ཞུ། ཏེ་རྒེད་འོག་ནང་ཞུ། རྒེད་འོག་ཏུ་སྦེ་ཡར་བཏང་། ཏེ་ཐོབ་ཡང་ཐོབ་ཅི་ལགས། ཏེ་དེ་འབདཝ་ད་ཐོབ་ད་ལུ་ཏེ་འདི་ལཱ་འབད་བཏུབ་ཅིག་མེན་མས། ཆུ་འདི་གིས་ཏེ་ལཱ་འབད་མ་བཏུབ་ལགས། ཏེ་ལུགས་གཅིག་ལས་འབད་བ་ཅིན་མར་ཁུ་མནོ་བཏུབ་ཟེར་ལགས། ཏེ་ལུགས་གཅིག་ལས་འབད་བ་ཅིན་ཏེ་ད་ནི་ད་གློག་ཐག་འདི་གིས་སྦེ་ལཱ་འབད་བཏུབ་ཟེར། ཏེ་ད་ལྟོ་འདི་ཏེ་ད་གློག་ཐག་གིས་ལཱ་བཀོལ་ནི་མེད། ཏེ་མར་ཁུ་ཡང་མནོ་ནི་མེད། ཏེ་ད་ཆམ་ཆེམ་ཅིག་སྦེ་གོ་མེ་འགྱོ་མི་བཟུམ་ཅིག་སྦེ་ད་ལྟོ་འདི་སྦེ་ཡོད་ཟེར་ལགས། ཨ་ནི་འཕྲུལ་ཆས་འདི་ལགས། ཅ་ཆས་ག་ཅི་དགོ་པས་ན་ང་བཅས་མི་སེར་གྱིས་མི་ཤེས་པས་ལགས། ཏེ་ཡང་ཅ་ཆས་མ་ཚངམ་ཨིན་ན། ཡང་ཅིན་ག་ཅི་ཅིག་མ་བཏུབ་ཨིན་ན། ཡང་ཅིན་མེདཔ་ཤོར་ཤོརཝ་ཨིན་ན་ང་བཅས་ཀྱིས་མི་ཤེས་པས། ཡང་ཞིབ་དཔྱད་འོང་ནི་མིན་ནུག། ཡང་ཁོང་ར་གིས་ཅ་ལ་མ་ཚང་མི་འདི་ཚུ་བསྐྱལ་བར་འོང་ནི་མིན་ནུག། ཡང་གཡུས་ཁར་ལྷོད་ཅི་ག་ཟེར་སླབ་ནི་མིན་ནུག། ད་ར་མོ་ལགས་ཚར་ཅིག་ནཱ་བསྐྱལ་ཞིནམ་ལས། They received one, and people are excited as they now don't need to endure hardship in processing food grains. མི་སེར་གྱི་ཁ་ཐུག་ལས་ཏེ་དེ་འབདཝ་འབད་འཐབ་འདུག། ཏེ་གཡོག་བཀོལ་མ་བཏུབ། ཏེ་ནཱ་མ་པ་ནཱ་ཁྱིམ་བཟོ་ང་བཅས་མི་སེར་གྱིས་འབད་ཚུགསཔ་ཅིག་འདི་ཏེ་ཨོ་ཏོག་ཏོ་ར་བཟོ་སྟེ་ལགས། དེ་འབདཝ་ད་ལུ་ཏེ་ད་འདི་གིས་འཕྲུལ་ཆས་འདི་གིས་ལཱ་འབད་མ་བཏུབ་པར་དེ་སྦེ་ཡོད་ཟེར་ལགས། ད་ནི་མི་ཤིང་འདི་གཞུང་གིས་བཅོ་ཁ་རྐྱབ་གནང་ད་རྒེད་འོག་གིས་བཅོ་ཁ་རྐྱབ་གནང་ད་མ་བཏུབ་པའི་ཅ་ལ་འདི་ཚུ་ཉོ་བཙུགས་སྦྱིན་བདག་བཟུམ་ཅིག་འབད་བ་ཅིན་ང་བཅས་མི་སེར་འདི་ཚུ་གནམ་མེད་ས་མེད་སྐྱིད་སྡུག་སྦོམ་ཤོས་ཅིག་ཨ་ནི་ཨིན་ཟེར་ཞུ་ནི་ལགས། གཞུང་གིས་ཕར་ལས་མཁོ་སྒྲུབ་འབད་ཏེ་ནཱ་ང་བཅས་སྤྱི་འོག་ནང་ལུ་ཕན་པ་མེད། མི་སེར་ལུ་ཕན་པ་ཡོད་ཅིག་པ་ར་ཚར་ཅིག་ཞིབ་འཚོལ་མཛད་པ་ཅིན་འདི་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། Farmers in general play a vital role in providing the basics for all of our needs as well as in changing the agricultural landscape. Farmers are the one who protect the farm products from the time of sowing to the time it reaches the market. ད་མ་པ་ཨང་རྒས་འདི་64་འགྱོ་ཡི་ལགས། དུས་ཅི་ལགས་ནི་ས་ཏེ་གི། དེ་ར་འབད་རུང་ད་ཨ་ལུ་ཆོ་གུ་སེམས་པ་ར་ཡོད་ལགས། ད་ནི་ཚེམ་ཚེ་གི་ལཱ་རེ་འབད་ཨིས་ཀུ་སི་རེ་བཙོ་ཀི་བ་རེ་བཙོ་ས་ནང་གི་ལཱ་འདི་བཀོ་བཞག་ནི་མེད་ལགས། དེ་འདི་འབད་ར་འབད་དགོ་ལགས། ཨང་རྒས་འདི་ནམ་སོ་སོ་འབད་ད་ཡི་ལགས་ལཱ་འདི་རེ། དམ་ཆོས་འདི་ད་ཅིག་གི་ཚོད་བསྲེ་ཏེ་རྒྱ་ཆེཝ་སྦེ་ར་བཟོ་ཚུགས་ནི་མས་ལགས། ཚོད་བསྲེ་འདི་རྒྱ་ཆེ་ཏོག་ཏོ་ཅིག་སྦེ་བཟོ་ཚུགས་པ་ཅིན་ཏེ་དེ་ལས་བརྟེན་པའི་གི་ཏེ་བཙོང་འདི་གིས་སྦེ་འོང་འབབ་བཟོ་ཚུགས་ནི་མས་ལགས། Farmers often face challenges. wildlife destroying crops, and bad weather conditions are some pertinent dangers that require quick thinking and creative solutions. ད་ཨ་ནི་སྦེ་འབདཝ་ད་ལུ་འཐུང་ཆུ་མེད་པའི་གི་དཀའ་ངལ་དེ་གནམ་མེད་ས་མེད་ཏེ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ད་དཔེ་སྦེ་ཞུ་རུང་ཅིག་འབད་བ་ཅིན་ད་ང་བཅས་ར་གི་ད་ཚོད་བསྲེ་ལྡུམ་ར་ནང་ལས་ཏེ་ད་བཟོ་དགོ་དེ་འབད་ཟེར་ཅི་རུང་ད་འཐུང་ཆུ་མེད་པའི་གི་དཀའ་ངལ་ཡོད་ལགས། ད་ཚོད་བསྲེ་ལྡུམ་ར་དེ་ཐ་ན་ཕར་བཞག་སྟེ་ད་མི་ར་འཐུང་ནི་གི་གནམ་དགུན་འདི་དཀའ་ངལ་སྦོམ་སྦེ་ར་ཡོད་ཟེར་ཞུ་ནི་ལགས་འཐུང་ཆུ་གི་འདི་ལགས། Though the community encounters lots of problems in farming, they work hard to make their life worth living. Out-migration amongst the young laborers has become a new issue in Gelephu village. It has caused social problems, leaving only the elderly to take care of farming. ད་རེས་ནངས་པ་འདི་ཨ་ནི་ཁྱིམ་གཅིག་ནང་ལུ་ད་ཕམ་རྒན་རྒས་གཉིས་སྦེ་རྐྱངམ་གཅིག་ཕམ་གིས་འབད་འབད་བཟའ་སྦེ་སྡོད་དགོ་པས་ལགས། ཨ་པ་གིས་འདི་མ་པ་རང་ཅིག་སྡོད་མ་བཏུབ། ད་ཁྱིམ་གཅིག་དེ་ལས་མོ་དེ་ཁྱིམ་འདི་ཨ་ནི་སྦེ་སྲུང་སྡོད་ནི་ཟེར་སླབ་པས་ལགས། Those elderly who continue to live here are of course secure and happy. They live with respect for each other's choice, and many believe in preserving their legacy of farming. དགའ་བས་ད་གཡུས་ཁ་འདི་ང་ཚོ་ང་རའི་གཡུས་ཁ་ར་དགའ་ཡ། ག་ཏེ་ག་ན་སོ་རུང་ང་གཡུས་ཆུ་ཕར་ད་ཚུར་ལས་ཕར་སོང་སྟེ་འབད་རུང་ཁྲོམ་ཁ་ལས་ཕར་ཏེ་རེ་སོང་སྟེ་འབད་རུང་ལྷོད་ལྷོད་མི་ཚུགས་པ་མ་ག། སྐྱེ་ས་ནཱ་སྦེ་སྦོམ་ས་ནཱ་འབད་ནི་དེ་གིས་ལགས། ནཱ་ར་དགའ་ཡི་ལགས། ཨ་ནི་ཨ་པ་གིས་འདི་རུ་ཨ་ནི་ཁྲོམ་ཁ་འདི་མ་པ་ལས་མི་དགའ་ཟེར་སླབ་སྟེ་ཨ་ནི་སྡོད་མི་བཏུབ་ལགས། ཏེ་ང་བཅས་གཅིག་ཁར་ཨ་ནི་མི་དགའ་ཟེར་སླབ་སྡོད་མི་བཏུབ་ལགས། དེ་འབདཝ་ད་རང་གི་གཡུས་ཀྱི་གནམ་གཤིས་གནས་སྟངས་དང་དེ་ར་ནཱ་ར་ལོག་པ་ལགས། གཞུང་གི་ཁེབས་ཅིག་སྦེ་ང་ལ་གཞུང་ལས་མི་འགྱོ་མ་ག་ལ་ཁེ་ཐུག་ལ་ཅིག་འགྱོ། དེ་ལས་བཏབ་ཚུགས་པ་ལ་ཅིག་བཏབ། ཨ་ནི་སྦེ་ར་རང་གི་གཡུས་ཁ་ར་དགའ་ཡི་ལགས་ཏེ། Despite being a peaceful place to reside, rural-urban migration would lead to community disintegration in the long run. Some young children have already dropped out of school, and many more are contemplating the same, whether to stay back or to go in search of opportunities elsewhere. ཏི་རུ་འབད་བ་ཅིན་ཏི་རུ་གི་ཐོན་ཁུངས་འདི་ཨ་ཙི་ཙི་མེད། དེ་ལས་ཨ་ལུ་ཚུ་སི་ཀུལ་ནང་ལས་ཀ་ལ་ཤི་སམ་མཐར་འཁྱོལ་འོང་མཐར་འཁྱོལ་མ་ཚུགས། ཨ་ནི་འབད་ནི་དེ་གིས་དེ་ལས་ཏི་རུ་གི་དཀའ་ངལ་ཨ་ནི་སྦེ་ཕོག། ཁོང་ཆོས་བལྟ་མ་ཚུགས། ཨ་ནི་སྦེ་གཡུས་ཁར་ཨ་ནི་སྦེ་ལུས་མས་ལགས། ཁར་ཆ་བཏང་སྟེ་ད་ག་ལམ་ཅིག་ཤུལ་བལྟ་མ་ཚུགས། ཨ་ནི་གི་བུམོ་ཅིག་ལགས་ཏེ་ཁྱིམ་ནང་འབད་མི་མེད་ཀ་ལ་སི་ཏོ་ལམ་ཅིག་ཁྱིམ་ནང་བཏིང་བཞག་ཡི་ལགས། ཏེ་བུམོ་འདི་གིས་སླབ་མས། ད་ནམ་ཅིག་འབད་རུང་ཀ་ལ་སི་ཅ་ག་བཙུགས་རུང་ད་ཏེ་ཁྲོམ་ཁ་ལས་ཕར་ལྟོ་ཐོབ་མི་ཟེར་སླབ་སྟེ། ད་གཡུས་ཁར་སྡོད་པ་ཅིན་ད་རང་གི་ཞི་ཕ་ཞི་ཏེ་ཅོག་དང་རྐྱབ་ར་ད་ནམ་ཅིག་འབད་རུང་གཡུས་ཁར་ལོག་དགོ་པས་སླབ་སྟེ། བུ་ཚུ་ཅིག་ཙམ་ཅིག་ལུ་ད་ཀ་ལ་སི་ཅ་ག་ད་སྦེ་ལཱ་མ་ཐོབ། ད་ཅིག་འདི་ཡ་ནི་ཁོ་ར་ལཱ་ཁོ་ཆམ་ཆིམ་ཅིག་ཡོད་ལགས་ཐིམ་ཕུག། ད་བུ་ཚུ་ཨ་ནི་བུ་ཚུ་སྦོམ་ནི་ད་ལྟོ་ག་ཅི་མེད་ལགས། ཨ་ལུ་དྲུག་ཡོད་ལགས། ཁོ་གནས་ས་ཡོད་ལགས་ཕར་སོ་སོ། Things started to change when some educated youth returned to their native village to take up their ancestral occupation of farming. ཁྲོམ་ཁ་ལུ་ལཱ་གཡོག་འཚོལ་ཡི་ཟེར་དེ་སྦེ་ར་ཅང་འཆམ་སྡོད་ནི་དེ་ལས་ཏེ་གཡུས་ཁར་འོང་སྦེ་ཕམ་ལུ་ཆ་རོགས་འབད་བ་ཅིན་མི་དྲག་ག་ཟེར་མནོ་སྟེ་གིས་སྦེ་དེ་སྦེ་འོང་ཡི་ཟེར་ཞུ་ནི་ལགས། གཡུས་ཁ་ལུ་གནམ་མེད་ས་མེད་ར་དགའ་ཡི་ལགས། ག་ཅི་སྦེ་ཟེར་བ་ཅིན་ལགས་ང་བཅས་ར་གི་གཡུས་འདི་འབད་བ་ཅིན་ག་ར་གངས་རི་གིས་བསྐོར་སྦེ་ལགས། ཤིང་ནགས་ཚལ་ནང་འབད་རུང་ཏེ་ཁྲོམ་ཁ་འདི་འབད་བ་ཅིན་འདི་མི་དགའ་ཡི་ལགས། ཏེ་ནཱ་འབད་བ་ཅིན་མི་ཡང་གནམ་མེད་ས་མེད་མི་དགའ་ཏོག་ཏོ་སྦེ་སྡོད་མས་ལགས། ཏེ་གཡུས་འདི་མ་པ་ཏེ་བཀོ་བཞག་བཞགཔ་མེན་ལགས། ད་ང་བཅས་ལོ་རེ་བ་ནང་མ་པ་ལས་འོང་མི་ལགས་ས་རེ་ལགས། This integration of young labor force into agricultural sector is a positive change to the village. Parents happily encourage the young farmers to continue their legacy of farming. ཆ་རོགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཨ་ནི་ནོར་སེམས་ཅན་བལྟ་ནི་ལས་འགོ་བཙུགས་ད་ལས་རྩྭ་རིགས་བཟའ་ནི་ག་ཅི་གོ་ཏེ་འཛོམས་འདི་ར་རྐྱབ་དགོ་པས་པ་ཅིན་ཏེ་ང་ར་གིས་བཅའ་མར་གཏོགས་ཏེ་གིས་སྦེ་ག་དེ་དྲག་དྲག་ཆ་རོགས་འབད་དོ་ཟེར་ཞུ་ནི་ལགས། དྲོ་པ་འདི་ནོར་འདི་ཚུ་བཏང་ནོར་གྱི་ཆ་རོགས་འབད། དེ་ལས་ཉིནམ་འདི་ཨིས་ཀུས་ཀྱི་ཨ་ནི་ཤཝ་འདི་ཚུ་བཟོ་གནམ་བྱཱར་ཚུ་དོན་ལུ་ཨ་ནི་ཚོདམ་བཟོ་ནི་ཡོད་ལགས། ད་ཆ་ཁྲོམ་ཁར་སྡོདཔ་ད་ཁྲོམ་ཁར་དང་པ་ཅིག་ལུ་ཁྱིམ་མི་གནས་ལ་སྦོམ་མས། ད་ལན་ད་ཨ་ནི་ཉོ་ནི་བཅའ་ནི་ག་ར་སྦོམ་མས། རང་ཁྱི་ཀོ་ཏོ་བུང་ཡོད་པ་ཅིན་རང་གི་ས་ཟེར་ཨ་ཙི་ཙི་ཡོད་པ་ལགས། རང་དེ་གུ་ལཱ་འབད་དེ་ནང་ལས་ལྟོ་དུ་བཟའ་ཡོང་དགོཔ་བཅའ་དགོཔ་ག་ཅི་མེད། ཨ་དེམ་ཅིག་སྦེ་ར་བཟའ་ད་སླབ་སྟེ་ར་སླབ་དོ་ལགས་ཨ་ལུ་ཚུ་གུ། ཤིང་རེ་འཐུ། ཏེ་ནོར་གྱི་ཨ་ནི་རྩྭ་འདི་ཚུ་འཐུ། དེ་ལས་ཁྲེ་རེ་འཐག་ཨ་ནི་བཟུམ་སྦེ་སྡོད་པས་ལགས། རྩི་རེ་ལཱ་འབད་འབད། Rural-urban migration among young laborers is a question that our bureaucrats should urgently articulate and answer. If we want our rural communities to thrive and make it more attractive to the youth, then we must change the way we think about farming and rural communities. དེ་འབདཝ་ད་ང་བཅས་གཡུས་ཁ་གི་ད་ཨ་ནི་ཨ་ལུ་བཀྲ་མ་ཤིསཔ་འབད་ནི་ཐབས་ཐོབ་པོ་འདི་ནི་མེད་ལགས། གཡུས་ཁ་འོང་གཡུས་ཁ་གི་ལཱ་ར་འབད། གླང་ད་ཨ་ནི་ད་རེས་ཨ་ནི་ནཱ་ཕར་སྒྱེ་བཟུམ་བཙུགས་པ་གང་ལས་གླང་རྨོ་དགོ་ལགས། གླང་ཨ་ལུ་ཚུ་རྨོ་བཅུག། ཏེ་ད་ལོག་དེ་ལས་ཨ་ནི་སྦྱར་ར་སླབ་མི་འདི་བཏབ་ད་ཨ་ནི་ཏོག་སུ་གི་ཨ་ནི་ཧེ་དགོ་པ་ལགས། བོང་དོ་ཧེ་སྟེ་ཨ་ནི་སབ་ཅིག་བོང་དོ་ཟེར་ཨ་ནི་ཚུ་འབད་ཡི་ལགས་ཨ་ལུ། ཨ་ལུ་སྦོ་ར་ལེགས་ཤོམ་ཡོད་ལགས་གཡུས་ཁ་གི། ཨ་ནི་བཀྲ་མ་ཤིསཔ་སྦེ་ཨ་ནི་སྦེ་འབད་མི་མེད་ལགས་ཨ་ནི་ང་བཅས་གཡུས་ཁ་གི། The farmers in Gelephu are deprived of road, irrigation, and market information. ས་ཆ་འདི་ཉུང་དྲགས་ཡོད། ལཱ་འབད་སའི་ས་གོ་འདི་མེད་པའི་སྒང་ལས་ན་གཞོན་ཚུ་གིས་གཡུས་ཁྲོམ་ཁར་འགྱོ་ནི་ར་ཚུགས་མས་པ་ལགས། ཨ་ཙི་གཡོག་ཅིག་ཚུ་ལེགས་ཤོམ་ཅིག་སྦེ་སྡོད་ནི་ཡོད་པ་ཅིན་འདི་དགའ་ཡོད་པ་ལགས། ཨ་ནི་འབད་ཞིནམ་ལས་ཨ་ནི་ན་གཞོན་འདི་ཚུ་གཡུས་ཁར་སྡོད་ནི་ལས་ཡར་ཁྲོམ་ཁར་སྡོད་ནི་འདི་དགའ་སོ་ཅིག་མས་ཟེར་ཞུ་ནི་ཨིན་ལགས། མ་ཤེས་ལགས། ད་འདི་ད་ག་རི་ལམ་ཅིག་མེད། ད་ལས་ཁོང་འབད་གེ་སླབ་པ་ང་བཅས་མི་རྒས་ཤོས་ཀྱི་བཟུམ་ཅིག་འབད་མི་ཚུགས་པས་ལགས་ཁོང་། དོན་དག་གཙོ་བོ་འདི་ར་ཏེ་མཐུན་རྐྱེན་མེད་པ་ལས་བརྟེན་ཏེ་ཨིན་མས་ལགས། དཔེར་ན་གཡུས་ཁར་སྡོད་དགོ་པ་ཅིན་འཐུང་ཆུ་དགོ་པས། འཐུང་ཆུ་འདི་ཏེ་ཨོ་ཏོག་ཏོ་ཅིག་མིན་འདུག། ཡང་ཅིན་འཁོར་ལམ་དགོ་པས། འཁོར་ལམ་མིན་འདུག། ད་དེ་ལས་ཏེ་བརྒྱུད་འཕྲིན་གྱི་ཞབས་ཏོག་འདི་ཚུ་དགོ་པས། ཨ་ནི་ཚུ་མེད་པ་ཅིན་ཏེ་ད་ན་གཞོན་ཨ་ལུ་འདི་ཚུ་གིས་ད་གཡུས་ཁར་སྡོད་པ་མི་བདེ་མས་ལགས། ཏེ་ད་ཕྱི་ད་ཏེ་ར་འགྱོ་མི་འདི་ཅིག་འདི་ཨ་ནི་མེན་ན་ཟེར་མནོཝ་མས་ལགས། Connectivity to change life is a dream for the residents of Gelephu. Ensuring good motorized road would stir their long-term investment decisions and improve overall economy of this community. སྣུམ་འཁོར་ལམ་འདི་ར་ནཱ་གཡུས་ཁ་ལུ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་གཡུས་ཁ་ལུ་གནམ་མེད་ས་མེད་ཡོད་ལགས་གོ་སྐབས་ཚོང་འབྲེལ་གྱི་འདི་ལགས། ཏེ་ཨེ་མ་གོ་ཏོམ་ཟེར་སླབ་མས་ལགས། ལྷོ་མཚམས་ལས་འབད་བ་ཅིན་ཌོ་ལོ་ཁོ་སན་ཟེར་སླབ་མས། དེ་ཚུ་གི་ཐོན་ཤུགས་ཡང་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ར་གི་ཚོད་བསྲེ་ལགས། ཚོད་བསྲེ་སག་དང་དེ་ལས་ཀ་ཀུར་དེ་ལས་བེ་ཁ་འདི་ཚུ་ཡང་གནམ་མེད་ས་མེད་ལེགས་ཟེར་ཞུ་ནི་ལགས། ཏེ་ད་རུང་ཐོན་ཤུགས་གནམ་མེད་ས་མེད་ཆེ་ཤོས་ཅིག་ར་ནཱ་ལུ་ག་ཅི་ཡོད་ཟེར་བ་ཅིན་ཨ་ལན་ཅི་འདི་ལགས། ལམ་མེད་གནམ་བྱཱར་སུ་འབད་རུང་ཨ་ལུ་གིས་ནཱ་ལྷོད་མི་ཚུགས། རང་ཕམ་འདི་ར་སོང་དགོ་པས། ཨིན་ཅི་མིན་ཅི་མ་ཨ་ལུ་ལས་མར་ཆུ་ཊི་བཏང་སྟེ་འབད་རུང་། ད་གནམ་མེད་ས་མེད་དཀའ་ངལ་སྦོམ་སྦེ་ནཱ་ལུ་ང་བཅས་ནཱ་ལུ་ད་ང་བཅས་ར་ད་སྦོམ་སྦེ་ཤ་ཁུ་ཤ་ནི་ཨ་ནི་སྦེ་ཚོད་ཚོད་དེ་ལྟོ་ནུ་ཐག་རིང་ནུ་ད་ནཱ་ཁོ་ནཱ་ས་ལས་ལོ་སོ་བཙུགས་ནི་སྦེ་ལོ་རྒྱལ་ས་བཙུགས་ནི་ལོ་ལ་ཐག་རིང་ས་ད་སྡོད་དགོ་རིགས་སྡོད་དགོ་པས། ཁྱིམ་སྒོ་བསྡམས་སྡོད་པར་བཀོ་བཞག་པས། བཙོང་ས་གི་ག་རི་ལམ་ཅིག་མེདཔ་ཨིན་ལགས། བུམ་པ་ཐེབས་ཏེ་ང་བཅས་ར་སོ་ནམ་གྱི་ལཱ་འབད་རང་གི་ལཱ་འབད་ཟེར་བ་ཅིན་ད་གཡུས་ཁ་ལུ་ཐོན་ལགས། The story of this remote village of Gelephu brings you the reality of our traditional communities who have strived to exist. While farming might not sound as appetizing, the truth is that the answer to many of our quests to a better life today reside in the fields of the rural parts of the country. བཀའ་དྲིན་ཆེ། Bhutan Duty Free Limited invites sealed quotations from eligible Bhutanese suppliers for the supply of duty-free shopping bags. Bidding documents can be downloaded from their website www.bdfl.bt and it must be submitted within 12th of February 2024 before 12 noon, and it will be opened on the same day at 2:30 p.m. For details, please call 02322167 during business hours. The Bhutan Development Bank Limited informs its valued customers that subsequent to the amalgamation of the BDB and NCSIDBL towards the end of last year, 2023, the CSI loan data have now been migrated to BDB CBS system with effect from January 2024. With this, all BDB offices across the country have started receiving CSI loan repayment over the counters on the real-time basis from 30th of January 2024. All CSI loan clients are requested to take note of this change and advised to visit the nearest BDB branch offices and Gewog field offices to make their loan repayment. Alternatively, the CSI clients can also make the repayment using the BDB mobile app ePay or in the field by visiting the nearest Gewog during farmers' outreach banking. Furthermore, CSI clients are advised to refrain or not to repay the loan using other bill and miscellaneous through BOB and BNB, since this arrangement implemented during the existence of NCSIDBL will be now discontinued. For further information, please call their toll-free number 1425 or 1580 or visit the nearest branch and Gewog field offices. The Rabdey Dratshang in Haa announces the availability of vacant slots for the admission of monks. Therefore, interested individuals aged between 10 to 20 years are encouraged to register from 1st till 15th day of the first month of Bhutanese calendar. Newly admitted monks will be provided with all necessary items like clothing, plates, cups, and other bedding items by the Rabdey. For details, please call 17650121. The Bhutan Broadcasting Service is pleased to invite sealed quotations from eligible firms for the construction of aluminium partition wall for radio building. The complete set of bidding documents can be purchased from the procurement section during working hours. The bids must be submitted to the procurement section, BBS head office in Thimphu within 30th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours or log on to www.bbs.bt. The Druk Air Corporation Limited invites candidates who have submitted complete documents for the post of cabin attendant for the preliminary interview from 5th till 8th of February 2024 at Hotel Holiday Home, Janakha, near NIE Bridge in Paro at 9 a.m. Please log on to www.drukair.com.bt for name and other important details. The Druk Air Corporation Limited will not be responsible if any candidates do not appear on the announced date and time, or if any candidates do not have the required documents as announced on their website. The Bhutan Broadcasting Service Corporation Limited would like to invite sealed quotations from eligible firms for the supply of studio equipment and its accessories. Tender documents must be submitted within 12th of February 2024 before 10:30 a.m., and it will be opened on the same day at 11 a.m. For further clarification, please contact the procurement section at 02322600 during office hours, or you may log on to www.bbs.bt. Impeccable, comfortable, flexible, making great shoes since 20 years. Redbird, an international brand offering superior quality and latest DIP technology for utmost flexibility. Sporty soles withstand long hours of standing as well as all kinds of sports activities. Perfect stitching, stowable construction with premium genuine leather. Insoles offer warmth with extra added comfort. Finished to last, wherever, whenever. The Department of Labour notifies the public to refrain from transferring foreign workers between employers and worksite or changing their occupations without the approval of the Chief Labour Administrator. Unauthorized change of employers, worksites or occupations varying from those specified in the work permits are considered fourth degree felony offence under sections 219 to 222 of the Labour and Employment Act 2007. Temporary transfers of foreign workers within one dzongkhag for short-term work require approval from the Department of Labour, while permanent changes to employer or Dzongkhag necessitate approval from both the Department of Labour and Department of Immigration. Online application for both the temporary or permanent transfers can be submitted at https://plmis.gov.bt. For more information, contact the department at 02332607 or via email at dol@moice.gov.bt. The Bhutan Broadcasting Service announces vacancies for the post of six reporters, three Dzongkha radio producers or anchors, two Tshangla radio producers or anchors, two Lhosam radio producers or anchors, two Dzongkha TV producers, and four English TV producers. Therefore, interested candidates are encouraged to submit your applications along with the relevant documents to the HR section within 9th of February 2024. The written test for the post of reporters and TV producers English will be conducted on 17th of February 2024, and for the post of radio producers or anchors Dzongkha and TV producers Dzongkha will be held on 18th of February 2024. Similarly, the written test for the post of radio producers or anchors Lhosam and Tshangla will be held on 24th of February 2024 at BBS head office, Chubachu in Thimphu. For details, please log on to www.bbs.bt or contact the HR section at 02322600 during office hours. The Bhutan Power Corporation Limited notifies all its valued customers that the ESD BPC in Thimphu will be taking power shutdown of 11 kV line from Jungzhina to Jagona on 3rd of February 2024 from 9 a.m. to 6:30 p.m. for relocation of 11 kV line at Jungzhina. In this regard, there will be no power supply at Dodeta, Pamtso, Jagona and Dechencholing Goenpa. For further information, please call 1250. They regret for the inconvenience caused. The Bhutan Broadcasting Service announces vacancies for the posts of four copy editors, two webmasters and two marketing officers. Therefore, interested candidates fulfilling the required eligibility criteria are encouraged to submit your application along with relevant documents to the HR section within 29th of February 2024. The written test for the post of copy editors and webmasters will be held on 2nd and 3rd of March 2024, respectively. The written test for the post of marketing officers will be held on 9th of March 2024. For further information and detailed terms of references, please log on to www.bbs.bt or contact the HR section at 02322600 during office hours.